ལགས་སོ། ད་ལས་རིམ་གཟིགས་གནང་མི་ཡོངས་ལུ་ཏེ་དང་པ་ར་བསོད་ནམས་སྟོབས་རྒྱས་ངེའི་ཁ་ཐུག་ལས་ག་ཅི་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཞུ་ནི་ལགས། ད་ད་རིས་ཀྱི་ང་བཅས་ཀྱི་ལས་རིམ་འདི་དོན་ཚན་ག་ཅི་གི་ཐོག་ལས་ཕུལ་ནི་སྨོ་ཟེར་བ་ཅིན་ཏེ་མ་གཞི་གིས་ཏེ་ཁྲེ་ཁྲེ་སྦེ་ར་ཏེ་ང་བཅས་རྒྱང་བསྒྲགས་ཀྱི་ཏེ་ཤེས་རིག་ལྷན་ཁག་དེ་བཟུམ་སྦེ་གི་འབྲེལ་ཡོད་ཀྱི་ཤེས་རིག་དང་འབྲེལ་བའི་གི་ཚོགས་སྡེ་ཚུ་ནང་ལུ་ཏེ་མཉམ་འབྲེལ་འབད་དེ་གིས་སྦེ་ཏེ་རྒྱལ་ཁབ་ནང་ལུ་ཤེས་རིག་འདི་ག་དེམ་ཅིག་ཁག་ཆེ་ཨིན་ན་གི་སྐོར་ལས་ལས་རིམ་འདི་ཏེ་ཕུལ་དང་ཕུལ་བཞིན་དུ་ར་ཡོད་ཞུ་ནི་ལགས། ཏེ་ཨིན་དེ་ར་འབད་རུང་ཏེ་འདས་པའི་གི་ལོ་དག་པ་ཅིག་གི་ནང་འཁོད་ལུ་ཏེ་ང་བཅས་ར་གི་མཁས་པ་ཚུ་གིས་འབད་རུང་འདྲ་སྔོ་ལྗང་གི་ཚུ་གིས་འབད་རུང་འདྲ་ལ་ལུ་སློབ་དཔོན་ཚུ་གི་ཁ་ཐུག་ལས་འབད་རུང་འདྲ་ཏེ་རྒྱལ་ཁབ་ནང་ལུ་ཤེས་རིག་གི་སྤུས་ཚད་འདི་མར་ཉམས་འགྱོ་བའི་གི་ཏེ་རྟགས་མཚན་ལེ་ཤ་ཅིག་ར་ཏེ་འདི་ནང་ལུ་ཏེ་མི་སྡེ་བརྡ་བརྒྱུད་དང་ཏེ་དེ་བཟུམ་སྦེ་གི་ཁྲོམ་ཁ་ནང་ལས་ཕར་ཏེ་གསུང་གྲོས་གནང་ས་དེ་སྦེ་མཇལ་འབདཝ་ད་ལུ་དེ་ཚུ་རྒྱུ་རྐྱེན་ག་ཅི་ལས་བརྟེན་ཏེ་ཨིན་ན་ཟེར་ཏེ། ཏེ་འདི་གི་ནང་ལས་ཏེ་དེ་ཚུ་སྟབས་བདེཝ་མ་བདེཝ་ཡོདཔ་གཟིགས་ཏེ་གིས་སྦེ་ཤེས་རིག་ལྷན་ཁག་གི་ཁ་ཐུག་ལས་དེ་ཅིག་འབདཝ་ད་ལུ་ཏེ་ང་བཅས་ར་གི་རྒྱལ་ཁབ་ཀྱི་ཏེ་སློབ་གྲྭ་གི་སློབ་ཕྲུག་ཚུ་གི་ཏེ་ཤེས་རིག་གི་སྤུས་ཚད་བརྟག་དཔྱད་འབད་ནི་གི་དོན་ལུ་སྤུས་ཚད་འདི་ཟེར་མི་གི་ལམ་ལུགས་འདི་འགོ་བཙུགས་འབདཝ་ད་ལུ་ཏེ་དེ་ལས་འདི་གི་སྙན་ཞུ་དང་ཏེ་རྒྱབ་སྣོན་ཚུ་འཁྲིལ་ཏེ་ར་འབད་རུང་ཏེ་རྒྱལ་ཁབ་ནང་ལུ་ཏེ་ཤེས་རིག་གི་སྤུས་ཚད་འདི་གནམ་མེད་ས་མེད་སྐྱོ་དྲགས་ཡོདཔ་བཟུམ་སྦེ་གི་ཏེ་དེ་སྦེ་གི་ང་བཅས་ཀྱིས་གནས་ཚུལ་འདི་ཚུ་ཡང་མཇལ་ཡི། ཏེ་དེ་བཟུམ་སྦེ་གི་རྒྱང་མཐོང་དང་རྒྱང་བསྒྲགས་གསར་ཤོག་ཚུ་ཡང་དེ་སྦེ་ར་བཀོད་དེ་སྦེ་འདུག་ཞུ་ནི་ལགས། ཏེ་དེ་བཟུམ་སྦེ་ར་ཏེ་ཅིག་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ད་ཤེས་རིག་གི་སྤུས་ཚད་ཟེརཝ་ད་ལུ་དེ་ཚུ་གོ་དོན་འདི་ག་དེ་སྦེ་ལེན་ནི་ཨིན་ན་ཟེར་མི་འདི་འབྲི་ནི་དང་སླབ་ནི་འདི་ལུ་ཨིན་ན་ཡང་ན་ཆོས་རྒྱུགས་ཀྱི་གྲུབ་འབྲས་འདི་ལུ་རག་ལས་ནི་ཨིན་ན་དེ་ཚུ་ཡང་དབྱེ་བ་ཕྱེ་དགོཔ་འདི་དུས་ཚོད་མ་རན་ག་ཟེར་མི་འདི་ར་སྤུས་ཚད་འདི་གི་ལོ་རྒྱུས་ཐོན་འབདཝ་ད་ལུ་ཨ་ནི་འབདཝ་ད་ལུ་འདི་གི་སྐོར་ལས་ཏེ་ང་བཅས་ཀྱིས་ཏེ་ད་རེས་གྲོས་བསྡུར་འབད་དེ་གིས་ཕུལ་འབདཝ་ད་ལུ་ཏེ་ད་རེས་ནཱ་ང་བཅས་ཀྱིས་ཞུ་བ་འབད་བཞིན་དུ་ཤེས་རིག་བློན་པོ་ནཱ་བྱོན་ཏེ་གིས་སྦེ་ཞུ་ནི་ལགས། ད་དེ་བཟུམ་སྦེ་ར་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་ཡང་ཏེ་འདི་ནང་ལུ་ཤེས་རིག་འདི་ག་དེམ་ཅིག་ཁག་ཆེ་ཨིན་ན་མཁྱེན་ཏེ་གིས་སྦེ་ཏེ་འདི་ནང་ལུ་རྒྱལ་ཁབ་ནང་ལུ་ཤེས་རིག་གི་ལམ་ལུགས་ནང་ལུ་ཡང་སྟབས་བདེཝ་མ་བདེཝ་འདི་ཏེ་ལེ་ཤ་ཅིག་ར་འདུག་ཟེར་དེ་སྦེ་མཇལ་ཏེ་གིས་སྦེ་ཏེ་ཁོང་གི་ཁ་ཐུག་ལས་འདི་ཚུ་ཏེ་ཞིབ་དཔྱད་དང་ཞིབ་འཇུག་ཚུ་མཛད་འབདཝ་ད་ལུ་ཏེ་འདི་ནང་ལུ་ཚོགས་ཁང་ནང་ལུ་ཡང་གསུང་གྲོས་གནང་སྟེ་གིས་སྦེ་ལྷན་ཁག་ལུ་ཏེ་འདི་ནང་ལུ་རྒྱབ་སྣོན་འདི་ཚུ་ཕུལ་ཏེ་ཡོདཔ་ད་ལུ་འདི་རྒྱུ་རྐྱེན་ག་ཅི་ལས་བརྟེན་ཏེ་ཨིན་ན་ཟེར་བ་གི་ཏེ་ད་རེས་ཀྱི་གནས་སྟངས་འདི་ག་དེ་སྦེ་ཡོདཔ་ཨིན་ན་ཟེར་ཏེ་འདི་ནང་ང་བཅས་ར་མི་མང་ལུ་ཞུ་གནང་ནི་གི་དོན་ལས་ཏེ་རྒྱལ་ཡོངས་ཚོགས་སྡེ་གི་ཁྱད་ལྡན་གྱི་འཐུས་མི་ཕུན་ཚོགས་རབ་བརྟན་ནཱ་བྱོན་ཏེ་གིས་སྦེ་ཞུ་ནི་ལགས། དེ་ལས་ཅིག་ཁག་ཆེ་ཤོས་ཅིག་ལགས། ད་ང་བཅས་ར་གི་རྒྱལ་འཛིན་གཙུག་ལག་སློབ་སྡེ་ཟེརཝ་ད་ལུ་ད་སློབ་གྲྭ་ནང་བཞུགས་མི་གི་སློབ་དཔོན་དང་སློབ་ཕྲུག་ཚུ་གིས་ག་དེ་སྦེ་མཁྱེན་དོ་ག་དེ་མ་ཤེས། སྤྱིར་བཏང་གི་ང་བཅས་ར་གི་རྫོང་ཁག་ནང་ལས་ཕར་འགྱོ་རྒེད་འོག་ནང་ལས་ཕར་འགྱོཝ་ད་ལུ་ཁོང་གིས་ཏེ་ཕྱག་ལཱ་དང་ཆ་རྐྱེན་དེ་ཅིག་མེདཔ་བཟུམ་ཅིག་སྦེ་ཕྱག་ལཱ་ཡང་ག་ཅི་ཡང་གནང་དོ་མེདཔ་བཟུམ་ཅིག་སྦེ་དེ་སྦེ་འབདཝ་ད་ལུ་ཤེས་རིག་ལྷན་ཁག་དང་རྒྱལ་འཛིན་གཙུག་ལག་སློབ་སྡེ་བར་ན་འབྲེལ་བ་ག་དེ་སྦེ་ཡོད་ག་ཟེར། དེ་བཟུམ་སྦེ་གི་ཏེ་གཞན་མི་གི་ཤེས་རིག་དང་འབྲེལ་བའི་ཚོགས་སྡེ་ཚུ་ཡང་འབྲེལ་བ་ག་དེ་སྦེ་ཡོད་ག་ཟེར། དེ་ལོགས་ཅིག་ཁ་ལས་ཏེ་ང་བཅས་ར་གི་ཚོགས་སྡེ་མངམ་འབདཝ་ད་ལུ་ལོགས་ཅིག་ཁ་ལས་དབང་ཚད་ཅིག་བཟུང་ཕྱག་ལཱ་ཅིག་གནང་ཤེས་རིག་ལྷན་ཁག་གི་དབང་ཚད་ཅིག་ཕྱག་ལཱ་ཅིག་གནང་འབདཝ་ད་ལུ་དེ་ནང་ཡང་སྟབས་བདེ་མ་བདེཝ་དེ་ལས་ཐོནམ་མེན་ན་ཟེར། ཏེ་དེའི་སྐོར་ལས་ཏེ་ནཱ་ཞུ་བ་འབད་བཞིན་དུ་ཏེ་ག་ཅི་འདུག་གེ་ཟེར་བ་ཅིན་རྒྱལ་འཛིན་གཙུག་ལག་སློབ་སྡེ་ནང་ལས་ཏེ་གཙོ་འཛིན་སྦོམ་དབོན་རབ་རྡོ་རྗེ་ནཱ་བྱོན་ནི་སྦེ་ཞུ་ནི་ལགས། ད་མཇུག་ར་ཏེ་ང་བཅས་ར་གི་སློབ་གྲྭ་ཚུ་ནང་ལུ་ཕྱག་ལཱ་གནང་མི་ཚུ་ཡང་ཁག་ཆེ་ལགས། ཁོང་གིས་ཐུགས་ཆ་བསྐྱེད་ནི་འདི་ཡང་ཨ་ནི་འབདཝ་ད་ཏེ་ད་རེས་ཉིནམ་སློབ་གྲྭ་གི་ནང་ལས་ཏེ་ཨེ་ཌུ་ཀེ་ཤཱན་ཨེཌ་ཝའི་ཛར་ཟེར་མི་ཏེ་ཤེས་རིག་གི་དེད་དཔོན་ཁྱད་དཔོན་ཟེར་རུང་ཨིན་མས། ཏེ་བདེ་ཆེན་སྒྲོལ་དཀར་ནཱ་བྱོན་ནི་སྦེ་ཞུ་ནི་ལགས། ཏེ་ནཱ་ཞིབ་ཆ་ར་གིས་ཏེ་ང་བཅས་ཞུ་བ་འབད་བཞིན་བྱོན་གནང་དོ་བཀའ་དྲིན་ཆེ་ཞུ་ནི་ལགས། ཏེ་དེ་བཟུམ་སྦེ་ཅིག་ད་རེས་ང་བཅས་ནཱ་ལུ་ཏེ་སློབ་དཔོན་སློབ་དབུ་འཛིན་དང་ཏེ་དབུ་འཛིན་དེ་བཟུམ་སྦེ་གི་སློབ་ཕྲུག་མང་རབས་ཅིག་ནཱ་བྱོན་ནི་གི་སྦེ་ཏེ་ཐད་ཀར་དུ་ཞུ་དགོ་པས་ལགས། ད་རྒྱབ་ཁ་ལས་གསུང་ནི་བཅར་ནི་མངམ་མས་ལགས། ཏེ་གདོང་ཁར་ཐད་རི་བ་རི་གསུང་གནང་ཞུ་གནང་ཟེརཝ་ད་ཏེ་ག་ར་གིས་ཤེས་ནི་མིན་འདུག། ཨ་ནི་འབདཝ་ད་ཤེས་རིག་བློན་པོ་ནཱ་ཞུ་སྟེ་ར་འབད་རུང་ཐུགས་ལུ་དོགས་པ་ཡོད་ཐད་རི་བ་རི་ཞུ་ནི་བཅར་ནི་ཡོད་པ་ཅིན་ཏེ་དེ་སྦེ་ཞུ་གནང་འབད་བ་ཅིན་དེའི་གོང་འཕེལ་དང་ལེགས་བཅོས་འབད་ནི་ར་ཕན་ཐོགས་ནི་མ་གཏོགས་ཏེ་མི་ངོ་རང་ཅག་ཅག་ལུ་ད་ལྷན་ཁག་གིས་ཨ་ནི་སྦེ་འབད་ནི་སྦེ་འགོ་དཔོན་ཚུ་གིས་ང་ཨ་ནི་བཟུམ་འབད་ནི་མས་ཏེ་ངེ་གི་ངོ་བཅང་གི་དེ་ནང་ལུ་ཐོ་ཕོག་ནི་མས་ཟེར་བའི་གི་ཐུགས་བཞེད་གནང་སྟེ་འབད་བ་ཅིན་ཏེ་ང་བཅས་གོམ་པ་མདུན་དུ་སྤོ་ནི་འདི་ཨ་ཙི་དེ་ནང་ལུ་བར་ཆད་རྐྱབ་ནི་མས་ཟེར་བའི་གི་ཏེ་ཚོར་སྣང་འདི་ག་ར་ནང་འདུག། ཨ་ནི་འབདཝ་ད་ལུ་ཐད་ཀར་དུ་ག་ར་གིས་གསུང་གནང་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་ལས་རིམ་འདི་ནང་ལུ་འགོ་བཙུགས་གེ་ཞུ་ནི་ལགས། ད་བློན་པོ་ད་དང་པ་དང་པ་ར་ད་ཤེས་རིག་ལྷན་ཁག་ནང་ལས་ད་ཧ་ལམ་བློན་པོ་སྦེ་ཕྱག་ཞུ་སྟེ་གི་སྦེ་གནམ་མེད་ས་མེད་ཆ་རྐྱེན་བཞེས་ཏེ་གི་སྦེ་གནམ་མེད་ས་མེད་མ་འགྱོ་བའི་གི་ནམ་དེ་ལས་ར་ད་དེ་ནང་ལུ་ཤེས་རིག་ལྷན་ཁག་ནང་ལུ་སྟབས་མ་བདེཝ་འདུག། སྤུས་ཚད་འདི་ཁག་ཆེ་མནོ་སྟེ་འབདཝ་ད་ལུ་སྤུས་ཚད་འདི་གི་ལམ་ལུགས་རྒྱལ་སྤྱི་གི་གནས་ཚད་དང་འཁྲིལ་སྦེ་གཞི་བཙུགས་འབད་དགོ་པའི་དམིགས་ཡུལ་ག་ཅི་ཨིན་ན་འདི་གིས་ཏེ་ནཱ་ལག་ལེན་འཐབ་འབདཝ་ད་ལུ་གྲུབ་འབྲས་ཚུ་ག་དེ་སྦེ་ཐོན་ག་ཟེར་ད་ཨ་ནི་འདི་གནམ་མེད་ས་མེད་ཁག་ཆེ་ལགས། དང་པ་ར་ ཤེས་རིག་འདི་ད་ང་བཅས་ག་ར་གི་ཏེ་ཐུགས་ཀྱི་ཚ་གྱང་ངོ་མ་ཅིག་འདི་ཏེ་ཤེས་རིག་ཨིན་མས་ཟེར་ཞུ་ནི། ཏེ་ཚ་གྱང་ཡང་བཞེས་དགོ་ཟེར་ཞུ་ནི་ལགས། ང་བཅས་རྒྱལ་ཁབ་ཀྱི་མ་འོངས་པ་གི་གཞི་འགྱམ་འདི་ཏེ་ཤེས་རིག་ཨིན་ཟེར་ཞུ་ནི། ད་འདི་ཚ་གྱང་ཡོད་པ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཆ་མཉམ་གྱིས་ཏེ་འདི་གསུང་གྲོས་རྩོད་བསྡུར་གྲོས་བསྡུར་ལེ་ཤ་ཅིག་བྱུང་དོ་ཟེར་ཞུ་ནི་ལགས། ད་འདི་ནང་ལུ་ང་བཅས་རྒྱལ་ཁབ་ནང་ལུ་ཤེས་རིག་གི་སྤུས་ཚད་ཀྱི་གནས་ཚད་ག་ཅི་བཟུམ་ཅིག་གུ་ལྷོད་དེ་ཡོདཔ་ཨིན་ན་ཏེ་ང་བཅས་ཀྱིས་ཏན་ཏན་སྦེ་ཏེ་ག་ར་གིས་ད་ལྟོ་རྩོད་བསྡུར་འབདཝ་ད་ལུ་ཏན་ཏན་སྦེ་སླབ་མི་ཤེས་པས་ཟེར་ཞུ་ནི་ལགས། ཏེ་ལ་ལུ་གིས་འབད་བ་ཅིན་ཏེ་རང་རང་སོ་གི་མཐོང་སྣང་ནང་ལུ་ཏེ་ཤེས་རིག་གི་སྤུས་ཚད་འདི་ཏེ་ཡར་དྲག་འགྱོཝ་ཨིནམ་སྦེ་ཏེ་བཤད་སླབ་ཨིན་མས་ཟེར་ཞུ་ནི། ཏེ་ལ་ལུ་གིས་འབད་བ་ཅིན་ཏེ་ད་ལྟོ་ཁྱོད་ར་གིས་ཏེ་ནཱ་ཞུ་དོ་བཟུམ་སྦེ་ར་ཨིན་མས། ཏེ་ང་བཅས་ཀྱི་ཤེས་རིག་འདི་ཏེ་མར་འབབ་འགྱོ་དོ་ཟེར་ཉམས་འགྱོ་དོ་ཟེར། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཤེས་རིག་ལྷན་ཁག་གི་ཧོངས་ལས་ད་ང་བཅས་ག་ར་གིས་ཡིད་ཆེས་འདྲོངས་མི་གི་ང་བཅས་ག་ར་གིས་ཆ་བཞག་ཚུགས་པའི་གི་ཏེ་ཤེས་རིག་གི་ཏེ་གནས་ཚད་དབྱེ་ཞིབ་འབད་ནི་གི་དོན་དག་ལས་ཏེ་པི་ཛ་ཟེར་མི་ནང་ལུ་ཏེ་ང་བཅས་བཅའ་མར་གཏོགས་དོ་ཟེར་ཞུ་ནི་ལགས། ཏེ་པི་ཛ་ཟེར་མི་འདི་ རྒྱལ་སྤྱི་གི་ཏེ་འཛམ་བུ་གླིང་རྒྱལ་ཁབ་རོགས་འཐུས་མི་མ་ཧེ་ཟེརཝ་ཅིག་གི་ནང་ལུ་ཏེ་ཨ་ལུ་བུ་ཚུ་ལོ་15གི་ནང་ལུ་ཏེ་ཁོང་ཆོས་རྒྱུགས་ཅིག་རྐྱབ་སྟེ་གི་སྦེ་ཏེ་ཆོས་རྒྱུགས་ཀྱི་གྲུབ་འབྲས་གུ་ཏེ་གནས་ཏེ་གི་སྦེ་ད་འདི་རང་རང་སོ་གི་རྒྱལ་ཁབ་ནང་ལུ་ཏེ་ཤེས་རིག་གི་གནས་ཚད་ཤེས་རིག་གི་སྤུས་ཚད་འདི་ཏེ་ག་དེམ་ཅིག་གུ་ཡོདཔ་ཨིན་ན་ཏེ་འདི་ཧ་ལམ་ཅིག་ཏན་ཏན་སྦེ་ཏེ་སླབ་ཚུགས་པའི་གི་ཏེ་འདི་ལམ་ལུགས་ཅིག་ཨིན་མས་ཟེར་ཞུ་ནི་ལགས། ཏེ་འདི་ང་བཅས་རྒྱལ་ཁབ་ནང་ལུ་ཡང་ཏེ་ང་བཅས་ཤེས་རིག་ལྷན་ཁག་གིས་ཏེ་འདི་ནང་ལུ་བཅའ་མར་གཏོགས་དགོཔ་འདི་ཏེ་གནམ་མེད་ས་མེད་ཁག་ཆེཝ་སྦེ་མཐོང་ཡི་ཟེར་ཞུ་ནི། ཏེ་ད་ལྟོ་ཚུན་ཚོད་ང་བཅས་ར་གི་དུམ་གྲ་རེ་དབྱེ་ཞིབ་དང་བརྟག་ཞིབ་འབད་ནི་འདི་ཡོད། ཏེ་འདི་གིས་ང་བཅས་ར་གི་རྒྱལ་ཁབ་ཀྱི་ནང་འཁོད་ནང་ལུ་རྫོང་ཁག་དང་རྫོང་ཁག་གི་སྦུག་ན་ལུ་སློབ་གྲྭ་དང་སློབ་གྲྭ་གི་སྦུག་ན་ལུ་དུས་ཅི་དང་ན་ཧིང་གི་སྦུག་ན་ལུ་ཏེ་ཤེས་རིག་འདི་ག་དེ་སྦེ་འགྱོཝ་ཨིན་ན་ཏེ་བརྡ་མཚོན་རྟགས་མཚན་ཧ་ལམ་ཅིག་ང་བཅས་ཀྱིས་ཧ་གོ་ཡི་ཟེར་ཞུ་ནི་ལགས། ཨིནམ་ད་ལུ་ཏེ་ད་རེས་རྒྱལ་ཁབ་གཅིག་གྱུར་འགྱོཝ་ཨིན་ཟེར་ཞུ་ནི། གོ་ལོ་བ་ལའི་ཟེ་ཤཱན་འགྱོཝ་ད་ལུ་ཏེ་ད་ཤེས་རིག་གི་ཏེ་གནས་སྟངས་ར་མ་འདྲཝ་ཅིག་སྦེ་ཏེ་འགྱོཝ་ཨིན་མས་ཟེར་ཞུ་ནི་ལགས། ད་འདི་འཛམ་བུ་གླིང་ནང་ལུ་ཏེ་ང་བཅས་ར་གི་ཤེས་རིག་གི་གནས་ཚད་འདི་ཏེ་ག་ཅི་བཟུམ་ཅིག་གུ་ལྷོད་དེ་ཡོདཔ་ཨིན་ན་ཏེ་ཨ་ནི་ཡང་ང་བཅས་ཀྱིས་ཤེས་དགོཔ་འདི་གནམ་མེད་ས་མེད་ཏེ་ཁག་ཆེ། ཏེ་ཨ་ནི་འབདཝ་ལས་བརྟེན་ཏེ་གི་སྦེ་ཏེ་ད་རེས་ང་བཅས་ཀྱིས་པི་ཟ་ཌི་གི་ནང་ལུ་ཏེ་བཅའ་མར་གཏོགས་དགོ་མི་འདི་ཏེ་འདི་ཨིན་ཟེར་ཞུ་ནི། ལགས། ད་བློན་པོ་ད་འཕྲོ་མཐུད་དེ་ར་ཅིག་ལགས། འགོ་བཙུགས་ལུ་མེད་པའི་གི་ཏེ་འདི་ནང་ལུ་སློབ་གྲྭ་གི་སློབ་དཔོན་འདི་ཚུ་ལུ་ཡང་འདི་ནང་ལུ་ཉམས་མྱོང་དང་འདི་ཚུ་ག་དེ་སྦེ་འདི་ག་སློབ་ཕྲུག་འདི་ཚུ་གིས་འདི་ནང་ལུ་ཏེ་པི་ཟ་ཌི་ཟེར་མི་འདི་ག་དེ་སྦེ་ཧ་གོ་ག་མ་ཤེས་པར་འབད་བ་ཏེ་འདི་ནང་ལུ་ལག་ལེན་འཐབ་སྟེ་གི་སྦེ་ཆོས་རྒྱུགས་ཀྱི་མོ་བཏབ་པའི་ཐོག་ཆོས་རྒྱུགས་བཀོདཔ་ད་ལུ་འདི་ནང་ཡང་ཏེ་ཨ་ཙི་གྲུབ་འབྲས་འདི་ཡང་ངོས་ལེན་འབད་ཚུགས་ནི་མས་ག་ཟེར་མི་ཅིག་ལགས། ད་མ་པ་ང་བཅས་སློབ་ཕྲུག་བུ་ཚུ་ཚུ་ཆོས་རྒྱུགས་བཀོད་དེ་གི་སྦེ་ལོ་མང་རབས་ཅིག་ཡར་སོ་ཡི་ཟེར་ཞུ་ནི་ལགས། ཏེ་ཉམས་མྱོང་མེདཔ་འདི་མེན། ཏེ་ལོ་གཅིག་ནང་ལུ་ཡོདཔ་ཅིག་ཆོས་རྒྱུགས་ར་ཏེ་ཚར་ཏེ་རང་རང་སོ་གི་སློབ་ཁང་ནང་གི་ཆོས་རྒྱུགས་ཚུ་རྩིས་འབད་བ་ཅིན་འདི་ཏེ་ཡོདཔ་ཅིག་ཏེ་50 60དེ་ཅིག་ཡང་ཏེ་ཉམས་མྱོང་དེ་སྦེ་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གི་སྦེ་ལོགས་ཅིག་ཁ་ལས་བལྟ་བ་ཅིན་ཆོས་རྒྱུགས་རྐྱབ་ནི་འདི་ཏེ་གསརཔ་རྩ་དང་སྤུ་ལས་མེན་ཟེར་ཞུ་ནི། ཏེ་ད་རེས་ང་བཅས་ཀྱིས་པི་ཟ་འདི་འགོ་བཙུགསཔ་ད་ལུ་ཏེ་འདི་གནམ་མེད་ས་མེད་མ་འདྲཝ་སྦོམ་ཅིག་འདི་མེན། ཏེ་འདི་ཆོས་རྒྱུགས་བཟུམ་སྦེ་གཞན་མི་ཆོས་རྒྱུགས་བཟུམ་སྦེ་ར་ཏེ་ཨིན་ཟེར་ཞུ་ནི་ལགས། ཏེ་ཨ་ནི་ང་བཅས་ཀྱིས་མོ་བཏབ་སྦེ་ཏེ་ཚར་གཉིས་ང་བཅས་ཀྱིས་ཏེ་སློབ་གྲྭ་ཁ་ལས་ཕར་ཏེ་ཚར་གཉིས་མོ་བཏབ་སྦེ་འབད་ཡི། ཏེ་མོ་བཏབ་སྦེ་འབདཝ་ད་ལུ་གྲུབ་འབྲས་ང་བཅས་ལུ་བྱུང་ཡི་ཟེར་ཞུ་ནི་ལགས། ཏེ་གྲུབ་འབྲས་བྱུངམ་ད་ལུ་ཏེ་དུམ་གྲ་ཅིག་ཏེ་ཕྲང་སྟེ་ར་ཞུ་དགོ་པས། ང་ར་འདི་ཏེ་ཚ་གྱང་ཏེ་ལང་ཡི་ཟེར་ཞུ་ནི་ལགས། ཏེ་གྲུབ་འབྲས་བལྟཝ་ད་ལུ་ཏེ་གྲུབ་འབྲས་གནས་ཚད་གནས་རིམ་ལེ་ཝེལ་གཅིག་ལས་ཏེ་དྲུག་ཚུན་ཚོད་མས། དྲུག་འདི་གནམ་མེད་ས་མེད་ལེགས་ཤོམ་ཨིན་མས། ཏེ་གཅིག་འདི་གནམ་མེད་ས་མེད་སྐྱོ་དྲགས་འདི་ཨིན་མས། ཏེ་ང་བཅས་སློབ་ཕྲུག་མང་ཤོས་ཅིག་གིས་ཏེ་པི་ཟ་ཌི་གི་ཏེ་མོ་བཏབ་ཀྱི་ཆོས་རྒྱུགས་ནང་ལུ་ཏེ་གནས་རིམ་དང་པ་ནང་ལུ་ཏེ་སྐྱོ་དྲགས་ཡོད་པའི་གི་ཏེ་རྟགས་མཚན་དེ་སྦེ་བྱུང་ཡི་ཟེར་ཞུ་ནི། ཏེ་འདི་དང་པ་འབདཝ་ད་ལུ་ད་ལྟོ་མོ་བཏབ་སྦེ་ཨིན། ངོ་མ་འདི་ཏེ་ང་བཅས་དབྱིན་ཟླ་11པ་ནང་ལུ་འབད་ནི་ཨིན་ཟེར་ཞུ་ནི། ཏེ་འདི་ཚ་གྱང་ལང་ཡི་ཟེར་དགོ་མི་འདི་ཏེ་གཙོ་བོ་ར་པི་ཟ་ཌི་གི་ཏེ་རྒྱལ་སྤྱི་གི་འཛམ་བུ་གླིང་ནང་ལུ་དུས་རབས་21པ་ནང་ལུ་ཏེ་ང་བཅས་ཨ་ལུ་བུ་ཚུ་ཚུ་སློབ་གྲྭ་གི་ཐོག་ལས་ཤེས་ཡོན་གྱི་ཐོག་ལས་གྲ་སྒྲིག་ག་དེ་སྦེ་འབདཝ་ཨིན་ན་ཏེ་འདི་གི་རྟགས་མཚན་བརྡ་མཚོན་དེ་ལས་ང་བཅས་ཀྱིས་མཐོང་ཚུགས་ནི་མས་ཟེར་ཞུ་ནི། ཏེ་ད་ལྟོ་གི་ཏེ་གྲུབ་འབྲས་གཉིས་གུ་མཇལ་བལྟཝ་ད་ལུ་ཏེ་ང་བཅས་ཕྱག་ལཱ་གནང་དགོཔ་ཚ་གྱང་འབག་དགོཔ་ཏེ་གནས་སྟངས་དེ་སྦེ་མཐོངམ་མས་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་མ་གཞི་གི་ད་མ་ང་ནཱ་སློབ་དཔོན་ཚུ་འབད་རུང་སློབ་ཕྲུག་ཚུ་འབད་རུང་ང་གིས་ནཱ་ལས་ད་གོ་སྐབས་ཕུལ་འོང་ནི་ཨ་ནི་སྐབས་ལུ་ཏེ་གསུང་གནང་ནི་གི་རེ་བ་ཡོད་ལགས། ད་འདི་ག་ཅི་སྨོ་ཟེར་བ་ཅིན་ད་གྲུབ་འབྲས་འདི་སྐྱོ་དྲགས་ཅིག་ཨིན་པས་ལེགས་ཤོམ་མིན་འདུག་ཟེར་བའི་སྒང་ལས་མཐའ་མཇུག་ཁ་ལུ་འགན་ཁུར་འདི་ག་ལས་ཕོགཔ་ཨིན་ན་ག་ར་གིས་མཁྱེན། སློབ་དཔོན་མེན་སྨོ་ལགས། ད་སློབ་དཔོན་ཚུ་གིས་གནས་ཚད་ར་ལེགས་ཤོམ་མེད་ན་སྤུས་ཚད་ར་ལེགས་ཤོམ་མེདཔ་ཨིན་ན་ཡང་ན་སློབ་ཕྲུག་ཚུ་གིས་ཏེ་འདི་ནང་ལུ་རིག་རྩལ་ར་མེདཔ་ཨིན་ན་ལྷབ་སྦྱང་གི་འབད་ནི་གི་དེ་ཚུ་ཡང་ཏེ་ད་མ་གསུང་གནང་མ་ཅིག་བཀའ་དྲིན་ཆེ་ནི་སྦེ་ཞུ་ནི་ལགས། ད་ཅིག་ད་ཁ་ཏིང་གི་འཐུས་མི་ལུ་ལགས། ད་ཁ་ཏིང་གི་འཐུས་མི་ད་ཧེ་མ་ད་ཞིབ་འཚོལ་ལྟེ་བ་ཨིན་ན་ཞུ། ཏེ་ད་རེས་ད་ཁ་ཏིང་གི་འཐུས་མི་སྦེ་ཏེ་འདི་ནང་ལུ་ཕྱག་ལཱ་གནང་འབདཝ་ད་ལུ་ནཱ་བུ་གིས་ད་དང་ཞག་གི་ཏེ་ཚོགས་ཁང་ནང་ལུ་ཏེ་དང་ལེན་གྱི་སྙན་ཞུ་ནང་ལུ་འབདཝ་ད་ལུ་ཤེས་རིག་དང་འབྲེལ་བའི་གི་སྲིད་བྱུས་ཧབ་ནང་ལུ་འཇམ་ལྡན་ཧ་ལམ་ཏེ་16 17དེ་ཅིག་དེ་སྦེ་ཕུལ་ཚར་ལུ་དེ་སྦེ་ད་ང་བཅས་ཀྱིས་མཇལ། ཨིན་དེ་ར་འབད་རུང་འདི་ནང་མང་ཤོས་ཅིག་ཞབས་ཏོག་དང་མཐུན་རྐྱེན་འདི་ཚུ་སྤྲོད་དགོ་པས། ཏེ་ཐད་རི་བ་རི་ཏེ་ང་ཡང་ཐད་ཀར་དུ་ཞུ་གེ་ལགས། སློབ་དཔོན་འདི་ཚུ་ལུ་མ་ལ་ལམ་སྦེ་དངུལ་ཕོགས་དང་འདི་ནང་ལུ་ཏེ་གི་ཐད་ལུ་ག་ཅི་ལུ་སེམས་ཤུགས་ཀྱི་ཐད་ལུ་ཁྱིམ་འདི་ཚུ་བྱིན་དགོ་ལགས། འདི་སྦྱིན་པ་གིས་རྐྱངམ་ཅིག་གིས་ཤེས་རིག་སྤུས་ཚད་འདི་ཡར་དྲག་བཏང་ཚུགས་ག་ཟེར་ལགས། ཏེ་འདི་མེན་དེ་བ་ལྷག་པའི་གི་འདི་ཏེ་ཕྱག་ལཱ་གནང་དགོཔ་ཅིག་མིན་འདུག་ག་སྲིད་བྱུས་ལམ་ལུགས་ཅིག་ཟེར་མི་ཅིག་ལགས། ད་རེས་ནཱ་ཤེས་རིག་གི་ནང་ལུ་ཏེ་མཁས་མཆོག་དེ་ལས་འདི་ནང་ལུ་ལོ་མང་རབས་ཅིག་ཕྱག་ཞུ་མི་གི་སྦུག་ལུ་ཏེ་ང་ར་ཨ་ཙི་ཙི་ཡང་ཟ་སུ་ཅིག་ཨིན་པས། ཏེ་ཨིན་དེ་འབད་ས་ཅིག་རུང་ཏེ་མི་རྗེ་ཤེས་རིག་བློན་པོ་གིས་སྦེ་ཏེ་ཁོ་ར་གི་ཐུགས་ཀྱི་ཚ་ཞང་བཞེས་ཏེ་གིས་སྦེ་ད་རེས་ཨ་ནི་བཟུམ་ཅིག་གྲོས་འཛོམས་ཁོ་ར་གི་ཏེ་ཐུགས་འཆར་ལས་བྱུང་། ཏེ་འདི་དང་འབྲེལ་ཏེ་གིས་སྦེ་ ཏེ་ནཱ་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱིས་ཏེ་ཡང་བསྐྱར་དུ་གོ་སྐབས་གནང་མི་འདི་ལུ་ཏེ་ཧིང་དྭངས་མའི་དཀྱིལ་ལས་བཀའ་དྲིན་ཆེ་ཟེར་ཞུ་ནི་ཨིན་པས་ལགས། ཏེ་ང་བཅས་ཀྱིས་གཞུང་ལུ་ཏེ་གྲོས་འཆར་འདི་ཕུལཝ་ད་ལུ་འདི་ནང་ལུ་ཏེ་ང་བཅས་ཀྱིས་ཧ་ལམ་དབྱེ་བ་འབད་བ་ཅིན་ཏེ་ཁལ་གཅིག་གཅིག་དེ་ཅིག་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འདི་ང་བཅས་ཀྱིས་དབྱེ་བ་འདི་ཁག་བཞི་ལུ་སྦེ་འབད་དོ་ལུ་དང་པ་དང་པ་འདི་གཅིག་འདི་ང་བཅས་ར་གི་སློབ་དཔོན་གྱི་གྲུབ་འབྲས་དང་སྤུས་ཚད་ག་དེ་སྦེ་ཡར་རྒྱས་གཏང་ནི་གི་ནང་ལུ་ཏེ་འདི་ནང་ལུ་ང་བཅས་ཀྱིས་ཁྱད་དུ་ཡོད་ཟེར་ཞུ་ནི། ཏེ་གཉིས་པ་ཟེརཝ་ད་ལུ་ཏེ་ང་བཅས་ར་ཤེས་རིག་གི་ཡོན་ཏན་ལུ་ཁག་ཆེ་མི་ཆེ་འདི་ང་བཅས་ར་ཤེས་རིག་གི་རྩ་གཞུང་འདི་ཨིན་པས། འདི་ནང་ལུ་ཏེ་གཞུང་ལུ་ང་བཅས་ཀྱིས་གྲོས་འདེབས་སྦེ་ཕུལ་ཏེ་ཡོད། གསུམ་པ་ཟེརཝ་ད་ལུ་ང་བཅས་ར་གི་ཏེ་མཇུག་མཐའ་མཇུག་ལུ་ལྷོདཔ་ད་ལུ་ང་བཅས་ར་གི་ཤེས་རིག་འདི་ཡར་འགྱོཝ་ཨིན་ན་མར་འགྱོཝ་ཨིན་ན་འདི་གཙོ་བོ་ར་ང་བཅས་ར་ཨ་ལུ་བུ་ཚུ་གི་ཏེ་རྒྱུད་ལུ་ཆོས་ཡོན་ཏན་འདི་ག་དེ་སྦེ་ཐོབ་ཨིན་ན་ཨ་ནི་གི་དབྱེ་ཞིབ་འབད་ཐངས་ཀྱི་ལམ་ལུགས་ནང་ག་དེ་སྦེ་ཡོདཔ་ཨིན་ན་ཨ་ནི་ལུ་ཡང་ང་བཅས་ཀྱིས་གྲོས་འདེབས་ཕུལ་ཏེ་ཡོད། ཏེ་མཇུག་མཇུག་ར་སྲིད་བྱུས་སློབ་དཔོན་ག་ཅི་མ་ཚད་འགོ་ཁྲིད་ལེགས་ཤོམ་ཡོད་དེ་འབད་རུང་ཡང་ང་བཅས་ཀྱི་མ་རྩ་བགོ་བཀྲམ་གྱི་ཐད་ཁར་ལུ་ལྷོདཔ་ད་ལུ་འདི་ང་བཅས་ར་གི་ཆ་ཚང་སྦེ་མེདཔ་འདྲཝ་ཅིག་འབད་བ་ཅིན་ཏེ་དེ་ཡང་ཤེས་རིག་ལུ་ཐོ་ཕོག་ནི་མས་ཟེར་ཏེ་འདི་ནང་ལུ་ང་བཅས་ཀྱིས་ཏེ་གྲོས་འདེབས་ཁག་བཞི་དབྱེ་སྟེ་གི་སྦེ་འདི་ནང་ལུ་ཧ་ལམ་ཁལ་གཅིག་གཅིག་གི་ནང་ལུ་ཚུད་དེ་ཡོད་ཟེར་ཞུ་ནི། ཏེ་ད་ལྟོ་ནཱ་ལས་གསུངམ་ད་ལུ་ཏེ་ང་བཅས་ཀྱི་ཅ་ཆས་དང་ཏེ་འདི་ནང་ལུ་ཏེ་སློབ་དཔོན་ལུ་ཁག་ཆེ་བའི་གི་ཏེ་དངུལ་ཕོགས་འདི་ཚུ་འདི་ལོས་ཀྱང་ཨིན་དེ་འབད་ས་ཅིག་རུང་ནི་བ་ཡང་ལྷག་སྟེ་གི་སྦེ་ང་བཅས་ཀྱིས་དམ་ཅིག་ཟེརཝ་ད་ལུ་ཏེ་སྲིད་བྱུས་འདི་ད་རེས་ང་བཅས་རྒྱལ་ཡོངས་ཀྱི་ཤེས་རིག་གི་སྲིད་བྱུས་འདི་ཏེ་གནམ་ལོ་2014ལས་ཏེ་ནཱ་བུ་གིས་ག་ར་གིས་མཁྱེན། ཏེ་ཟིན་བྲིས་ནང་ར་ལུས་ཏེ་ཡོད་པས། ཏེ་ཨ་ནི་འབདཝ་ལས་བརྟེན་ཏེ་གི་སྦེ་ཏེ་ཤེས་རིག་ལྷན་ཁག་ནང་ལུ་ཏེ་གནམ་མེད་ས་མེད་ཕྱག་ལཱ་མ་ཧེང་ཙོགས་ཅིག་མཛད་དེ་གི་སྦེ་འབདཝ་ད་ལུ་ཏེ་མཐར་ཐུག་ལུ་ཕུགས་ལུ་བརྟན་པའི་གི་སྲིད་བྱུས་ཀྱི་ཨམ་ཅིག་ང་བཅས་ཀྱིས་ལེགས་ཤོམ་སྦེ་ཕྱག་ཞུ་སྒྲུབ་མ་ཚུགས་པ་ཅིན་ཏེ་དེ་གི་ཤུལ་ལས་མ་འོངས་པ་ལུ་ཐོ་ཅིག་མི་ཕོག་ག་ཟེར་མནོ་སྟེ་གི་སྦེ་ཏེ་རྒྱལ་ཡོངས་ཤེས་རིག་གི་སྲིད་བྱུས་ཨམ་འདི་ར་ཏེ་མགྱོགས་སུ་ཅིག་སྦེ་ཏེ་ལྷན་རྒྱས་གཞུང་ཚོགས་ལས་ཏེ་གྲོས་འཆར་གནང་དགོ་པའི་གི་ཏེ་ཞུ་བ་ཡང་ང་བཅས་ཀྱིས་ཕུལ་ཏེ་ཡོད་ཟེར་ཞུ་ནི་སྦེ་ཨིན། ཏེ་གཅིག་འདི་སློབ་དཔོན་གྱི་ཐད་ཁར་ལུ་ལྷོདཔ་ད་ལུ་ག་ར་གིས་མཁྱེན་ས་ཨིན། ད་ལྟོ་ཚུན་ཚོད་ང་བཅས་ཀྱིས་ས་གནས་ནང་འགྱོ་སྟེ་གི་སྦེ་སློབ་དཔོན་འདི་ཚུ་དང་བཅས་པ་གྲོས་བསྟུན་འབད་དེ་འབདཝ་ད་ལུ་ང་བཅས་ག་ར་གནམ་མེད་ས་མེད་ཏེ་ཕྱག་ལཱ་མང་སྟེ་གི་སྦེ་ཡོད། ཨ་ལུ་འདི་ཚུ་ལུ་སྤུས་ཚད་དང་ལྡན་པའི་གི་ཆོས་ཡོན་ཏན་འདི་སྤྲོད་མི་ཚུགས་པས། ཁོང་གི་སློབ་སྦྱོང་འདི་ཚུ་གི་ཏེ་ཁྱིམ་ལཱ་འདི་ཚུ་ང་བཅས་ཀྱིས་ལེགས་ཤོམ་སྦེ་དབྱེ་ཞིབ་འབད་མི་ཚུགས་པས་ཟེར་མི་འདི་ད་མང་ཤོས་ཀྱིས་དེ་སྦེ་གསུངམ་ཨིན་པས། ཐད་རི་བ་རི་སྦེ་དཀར་པོའི་གུ་ལུ་གནག་པོའི་གུ་ལུ་དཀརཔོ་བཀལ་ཏེ་སྦེ་ག་དེ་སྦེ་ཨིན་ན་ཟེར་བ་ཅིན་ཏེ་འདི་སྟོན་ས་ཅིག་མིན་འདུག། དེ་ལས་ང་བཅས་ཀྱི་རྒྱལ་ཡོངས་ཚོགས་སྡེ་གི་ཏེ་ང་བཅས་ཀྱི་ཤེས་རིག་གི་ཏེ་འདི་ནང་ལུ་ཚོགས་ཆུང་གིས་སྦེ་ཏེ་ང་བཅས་ཀྱིས་ཞིབ་དཔྱད་ཅིག་འབད་དེ་གི་སྦེ་བལྟཝ་ད་ལུ་ཏེ་ད་ག་ར་གིས་མཁྱེན། བདུན་ཕྲག་གཅིག་ནང་ལུ་ང་བཅས་ཀྱི་སློབ་དཔོན་འདི་ཚུ་གིས་ཕྱག་ལཱ་ག་དེ་སྦེ་མཛདཔ་སྨོ་ཟེར་བ་ཅིན་ང་བཅས་ཀྱིས་ཆུ་ཚོད་ལུ་ཕབ་འདྲཝ་ཅིག་འབད་བ་ཅིན་ཆུ་ཚོད་འདི་58ཨ་ནེམ་ཅིག་ཕྱག་ལཱ་གནང་མས་ཟེར་ཞུ་ནི་སྦེ། བདུན་ཕྲག་གཅིག་གི་ནང་ལུ། ཨ་ནི་ནང་ལས་ང་བཅས་ཀྱིས་ཧ་གོ་ཚུགས་པས། ང་བཅས་ཀྱི་སློབ་དཔོན་འདི་ཚུ་གིས་ཕྱག་ལཱ་ག་དེམ་ཅིག་གནངམ་ཨིན་ན། ཏེ་ཨ་ནི་སྦེ་འབདཝ་ད་ང་བཅས་ཀྱི་གཞུང་གཡོག་དང་གཅིག་ཁར་ལུ་གབ་བསྡུར་འབད་དེ་གི་སྦེ་བལྟཝ་འདྲཝ་ཅིག་འབད་བ་ཅིན་ང་བཅས་སློབ་དཔོན་འདི་ཚུ་གིས་ལོ་གཅིག་གི་ནང་ལུ་ཉིན་གྲངས་ནང་ལུ་ཕབ་འདྲཝ་ཅིག་འབད་བ་ཅིན་ཉིན་གྲངས་55ཨ་ནེམ་ཅིག་ལཱ་ཕྱག་ལཱ་ཐེབས་མཛད་མས་ཟེར་ཞུ་ནི་སྦེ། ཏེ་ཨ་ནི་འདི་ཚུ་ག་ར་ང་བཅས་ཀྱིས་ཏེ་ཐུགས་ཁར་བཞག་ཞིནམ་ལས་སྦེ་ཏེ་ད་ཨ་ནི་འདི་ཕབ་པ་ཅིན་ག་དེ་སྦེ་ཕབ་ནི་ཨིན་ན། འདི་ནང་ལུ་ང་བཅས་ཀྱིས་གྲོས་འདེབས་ཅིག་ཞུ་འདྲཝ་ཅིག་འབད་བ་ཅིན་ད་ལྟོ་ང་བཅས་ཀྱི་སློབ་དཔོན་འདི་ཚུ་མར་སློབ་ཁང་ནང་ལུ་ག་དེ་སྦེ་སྨོ་ཟེར་བ་ཅིན་དང་པ་ཕར་ལུ་སློབ་སྟོན་གྱི་ཆོས་ཚན་འདི་ཚུ་གི་ཐོག་ལས་ཆོས་ཡོན་ཏན་སྤེལ་དགོ་པས་ཟེར། དེ་ལས་ཆོས་ཡོན་ཏན་འདི་སྟོན་ཚར་བའི་གི་སྐབས་ལས་དེ་ལས་འདི་ནང་ལུ་ང་བཅས་ར་གི་ཀོ་ཀ་རི་ཀུ་ལར་ཨེག་ཊི་བི་ཊིསི་ཨ་ནི་ནང་ལུ་ཏེ་རྫོགས་ནི་མེདཔ་ཅིག་སློབ་དཔོན་འདི་ཚུ་བཅའ་མར་གཏོགས་དགོ་པས། ཨ་ནི་གིས་སྦེ་ཏེ་དུས་ཡུན་གནམ་མེད་ས་མེད་རྫོགས་མས་མནོ་སྟེ་གི་སྦེ་ད་ང་བཅས་ཀྱིས་ད་རྩེད་རིགས་ནང་ཨིན་པ་ཅིན་རྩེད་རིགས་ཀྱི་ཐོབ་ཐང་དང་འབྲེལ་ཏེ་གི་སྦེ་སློབ་དཔོན་རྩེད་རིགས་འདི་བཙུགས་དགོ་པས་ཟེར། དེ་དང་བསྟུན་པའི་གི་ཨ་ལུ་གཅེས་སྐྱོང་གི་ནང་ལུ་སློབ་དཔོན་འདི་ཚུ་ཁོང་ར་ཕར་དོ་རུང་དུས་ཚོད་མ་ཟ་བར་འབད་ཞིནམ་ལས་སྦེ་ཏེ་ཤེས་རིག་གི་སྲིད་བྱུས་དང་འཁྲིལ་ཏེ་གི་སྦེ་ཐོབ་ཐང་ཡོདཔ་འདྲཝ་ཅིག་འབད་བ་ཅིན་ཨ་ལུ་གཅེས་སྐྱོང་གི་སློབ་དཔོན་སོ་སོ་སྦེ་ར་ཕར་བགོ་བཀྲམ་འབད་དགོ་པས་ཟེར། དེ་དང་གཅིག་ཁར་ལུ་ཏེ་ཨ་ལུ་མངམ་ད་ལུ་ཀའུན་སི་ལར་འདི་ཁག་ཆེཝ་འདྲཝ་ཅིག་འབད་བ་ཅིན་ཏེ་ཕར་སློབ་དཔོན་ཀའུན་སི་ལར་སོ་སོ་སྦེ་ར་སློབ་གྲྭ་ནང་ལུ་བཙུགས་དགོ་པས་ཟེར། ཨ་ནི་བཟུམ་གྱི་ང་བཅས་ཀྱིས་གྲོས་འདེབས་ལེ་ཤ་ཅིག་ར་ཕུལ་ཏེ་གི་སྦེ་ཡོད། ཏེ་ད་ཞུ་བ་ཅིན་ཞུ་ཡང་མི་ཚར་ནི་མས། ཏེ་ད་ལྟོ་ཨ་ནེམ་ཅིག་སྦེ་བཞག་གེ་ཟེར་ཞུ་ནི་མས། བཀའ་དྲིན་ཆེ། ལགས། ད་ལྟོ་ཁྱེད་ང་གིས་ཞུ་མི་འདི་ལགས། ད་ཅི་མ་གཞི་གི་ནཱ་བུ་གི་རྒྱབ་སྣོན་འདི་མ་ཧེ་ཟེར་ཅིག་ར་དེ་སྦེ་ཕུལ་ཏེ་གི་སྦེ་འདུག། དེ་འབདཝ་ད་ལུ་འདི་ནཱ་བུ་གིས་ཕྱག་ལཱ་མ་ཧེ་ཟེར་ཅིག་གནང་བའི་ཐ་མ་ལུ་འདི་ཚུ་སྙན་ཞུ་ཚུ་དང་རྒྱབ་སྣོན་འདི་དྲག་འདི་གི་ཤེས་རིག་ལྷན་ཁག་ལུ་ཕུལཝ་ད་ལུ་འདི་ནང་ལས་ངོས་ལེན་འདི་གནངམ་ཨིན་མས། དེ་འབདཝ་ད་ལུ་ཨིན་ཅི་མིན་ཅི་འདི་ཚུ་ད་ལྟོ་ནཱ་གིས་ཞུ་མི་འདི་ཚུ་གི་ཐད་ལས་འབད་བ་ཐད་ཀྱི་ནང་གི་སྦེ་ར་ཤེས་རིག་གི་སྤུས་ཚད་འདི་ཡར་དྲག་བཏང་ཚུགས་ག་ཟེར་བའི་ཁས་ལེན་འབད་ཚུགས་ག་ལགས། ད་འདི་འདི་ང་བཅས་ར་གི་ཕོ་ཚོད་ཁར་བཀལ་སྦེ་ཞུ་རྩ་ལས་ར་མེན་ཟེར་ཞུ་ནི་སྦེ། འཛམ་བུ་གླིང་ནང་ལུ་རོགས་མཁས་མཆོག་འདི་ཚུ་གིས་ཞིབ་འཚོལ་མ་ཧེ་བཟུམ་ཅིག་འབད་དེ་གི་སྦེ་འདུག། ཞིབ་འཚོལ་མ་ཧེ་འབད་མི་འདི་ཚུ་ང་བཅས་ཀྱིས་མཇལ་ཏེ་གི་སྦེ་བལྟཝ་ད་ལུ་ཤེས་རིག་ནང་ལུ་ཤེས་རིག་གི་སྤུས་ཚད་འདི་ཡར་རྒྱས་གཏང་དགོཔ་འདྲཝ་ཅིག་འབད་བ་ཅིན་ཁག་ཆེ་ཤོས་ཆེ་ཤོས་འདི་ག་ཅི་སྨོ་ཟེར་བ་ཅིན་ཁག་ཆེ་ཤོས་ཆེ་ཤོས་འདི་སློབ་དཔོན་གྱི་ལྕོགས་གྲུབ་འདི་ཨིན་ཟེར་ང་བཅས་ཀྱིས་དེ་སྦེ་མཇལ་ཟེར་ཞུ་ནི་སྦེ། དེ་དཔེ་དང་དོན་སྦྲགས་ཏེ་སྦེ་ཞུ་འདྲཝ་ཅིག་འབད་བ་ཅིན་ ཏེ་ཨ་ལུ་སྡེ་ཚན་གཉིས་ཅོག་ར་འཐདཔ་སྦེ་ཆོས་ཡོན་ཏན་ཧ་གོ་མི་འདི་ཚུ་སློབ་དཔོན་དྲག་དྲགས་དང་སློབ་དཔོན་ཧ་ལམ་ཅིག་འབད་མི་གཉིས་ནང་ལུ་དཔེ་འདི་གིས་སྦེ་ལོ་གསུམ་གྱི་ནང་ལུ་དབྱེ་ཞིབ་འབད་དེ་གིས་སྦེ་བལྟཝ་ད་ལུ་སློབ་དཔོན་དྲག་དྲགས་ཀྱི་ནང་ལུ་ཆོས་ཡོན་ཏན་བལྟ་མི་འདི་ཚུ་འདི་50 percentage point གི་ཨ་ནེམ་ཅིག་ཁྱད་པར་འདུག་ཟེར་ཞུ་ནི་སྦེ་ཨིན། ཏེ་ཨ་ནི་སྦེ་འབདཝ་ད་ལུ་ཨ་ནི་ཞིབ་འཚོལ་ནང་ལུ་ག་དེ་སྦེ་བཀོད་དེ་འདུག་ག་ཟེར་བ་ཅིན་ཅ་ཆས་ལོ་མ་དངུལ་ལོ་ཟེར་མི་འདི་ཚུ་གནམ་མེད་ས་མེད་ཁག་མི་ཆེ། གཙོ་བོ་ར་སློབ་དཔོན་གྱི་རྒྱུད་ལུ་ཡོད་པའི་གི་ཤེས་རིག་ཡོན་ཏན་ཁོང་ར་གི་ལྕོགས་གྲུབ་འདི་གོང་འཕེལ་བཏངམ་འདྲཝ་ཅིག་འབད་བ་ཅིན་ཨ་ནི་གིས་སློབ་ཕྲུག་འདི་ཚུ་ལུ་གནམ་མེད་ས་མེད་ཁེ་ཕན་ཡོད་ཟེར་ཞིབ་འཚོལ་ནང་ཡང་དེ་སྦེ་ར་བཀོད་དེ་འདུག། ང་བཅས་ཀྱིས་ཡང་ནཱ་ལུ་ཞིབ་འཚོལ་འདི་འབད་དེ་བལྟཝ་ད་ལུ་ཏེ་ས་གནས་ནང་ལུ་བཀོད་དེ་སྦེ་བལྟཝ་ད་དེ་སྦེ་ར་བྱུང་ཡི། དེ་སྦེ་འབདཝ་ལུ་བརྟེན་ཏེ་གིས་ཏེ་ང་བཅས་ཀྱིས་ཏེ་དེ་སྦེ་ཁས་ལེན་ཏེ་གིས་སྦེ་ཏེ་གཞུང་ལུ་འགྲན་བསྡུར་ཕུལ་མི་འདི་ཡང་དེ་སྦེ་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། བཀའ་དྲིན་ཆེ་ལགས། ད་འདི་ཚུ་ཡང་ནཱ་ལུ་སློབ་བུ་འཛིན་བདག་སློབ་དཔོན་ཏེ་སློབ་ཕྲུག་ཚུ་གིས་ཐུགས་ཁར་བསྣམས་ཏེ་གིས་ད་མ་ཏེ་ཞུ་ནི་བཅར་ནི་བསམ་འཆར་འབད་རུང་དྲི་བ་འབད་རུང་ཏེ་ཡོད་པ་ཅིན་དེ་སྦེ་ཏེ་ནཱ་ཞུ་གནང་ད་ཞུ་ནི་ལགས། ད་ཅི་རྒྱལ་འཛིན་གཙུག་ལག་སློབ་སྡེ་ཁ་ཐུག་ལས་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ར་ཨིན། ད་གཙོ་འཛིན་འོགམ་ཁ་ཐུག་ལས་ལགས། རྒྱལ་འཛིན་གཙུག་ལག་སློབ་སྡེ་གི་ཆ་རྐྱེན་ངོ་མ་འདི་ག་ཅི་ཨིན་ན་ཟེར། ཡང་ན་གཙུག་ལག་སློབ་སྡེ་དགུཔོ་འདི་ར་ཆ་ད་འདི་ངེ་གི་འོག་ལུ་ཨིན་ཟེར་ཐུགས་བཞེད་གནང་སྟེ་གིས་སྦེ་ཏེ་ཞུ་ནི་ཅིག་ཨིན་ན་ད་ཡང་ན་ཤེས་རིག་ལྷན་ཁག་དང་གཅིག་ཁར་ཤེས་རིག་གི་སྤུས་ཚད་ནང་ལུ་ད་སློབ་དཔོན་གོང་འཕེལ་འབད་རུང་ན་གཞོན་སློབ་ཕྲུག་ཚུ་གི་དོན་ལུ་ཏེ་འདི་ཚུ་ཕྱག་ལཱ་འདི་ཚུ་ག་དེ་སྦེ་ར་གནང་དོ་ག་ཟེར་མི་འདི་འདི་ཨ་ཙི་ཙི་ཁ་གསལ་དགོ་ནི་མས་ལགས། ལེགས་ཤོམ་ཅིག་སྦེ་ར་ལགས། མི་དབང་མངའ་བདག་རིན་པོ་ཆེ་གིས་ད་བཀའ་གནང་བཞིན་དུ་ཏེ་ད་གཞི་བཙུགས་འབདཝ་ཨིན། ཏེ་ད་གནམ་ལོ་2003 ལས་ཏེ་2011 ཚུན་ཚོད་ཏེ་ནཱ་ལྷན་ཁག་ཤེས་རིག་ལྷན་ཁག་དང་གཅིག་ཁར་ཏེ་ད་ང་བཅས་ད་ལཱ་གཅིག་ཁར་འབད་དེ་སྡོད་པའི་གི་ཤུལ་ལུ་ཏེ་གནམ་ལོ་2011 ལུ་ཏེ་ང་བཅས་ད་ང་བཅས་ཞི་གཡོག་ལྷན་ཚོགས་ཀྱིས་ད་ཕྱི་ཁ་ལུ་བཏོན་ཏེ་ཏེ་ད་རང་དབང་གི་ཏེ་ད་སློབ་སྡེ་ཅིག་བཟོ་ཡི་ཟེར་ཞུ་ནི། ད་ང་བཅས་ཀྱི་འགན་ཁུར་ངོ་མ་ངོ་མ་འདི་ར་ང་བཅས་ར་འབྲུག་པའི་གི་ན་གཞོན་འདི་ཚུ་ལུ་ཏེ་མཐོ་རིམ་ཤེས་ཡོན་སྤྲོད་ནི་གི་འགན་ཁུར་འདི་ཨིན་ཟེར་ཞུ་ནི་ཨིན་ལགས། ཏེ་མ་གཞི་གཙུག་ལག་སློབ་སྡེ་གི་འགན་ཁུར་ངོ་མ་ངོ་མ་ར་ཏེ་ཁག་གསུམ་ཡོད་ཟེར་ཞུ་ནི་ཨིན་ལགས། ཏེ་དང་པ་ར་ཏེ་ཨིང་སྐད་ནང་ཞུ་བ་ཅིན་Teaching and Learning། ཏེ་ང་བཅས་དཔེ་ཆ་སྟོན་ནི་དང་ལྷབ་ནི་གི་འདི་ཨིན་པས་ལགས། ཏེ་གཉིས་པ་ཟེརཝ་ད་ལུ་ཞིབ་འཚོལ་འབད་ནི་གི་འདི་ཏེ་གཙུག་ལག་སློབ་སྡེ་གི་འགན་ཁུར་ངོ་མ་ཅིག་ར་ཨིན་ལགས། ཏེ་གསུམ་པ་ཟེརཝ་ད་ལུ་ཏེ་མི་སྡེ་ལུ་ཕན་ཐོགས་ཏེ་ཕན་བཏགས་ནི་འདི་ཨིན་པས། Community Outreach Activities ནང་ལུ་ཏེ་ང་བཅས་ཀྱིས་བཅའ་མར་གཏོགས་ནི་འདི་ཏེ་འགན་ཁུར་ངོ་མ་ཨ་ནི་ཁག་གསུམ་སྦེ་བརྩི་ནི་ཡོད་ཟེར་ཞུ་ནི་ལགས། ད་ད་ལྟོ་ང་བཅས་ར་ཐད་ཁར་ལྷོདཔ་ད་ལུ་ད་ཅི་ང་གོང་ལས་ཞུ་དོ་བཟུམ་སྦེ་ང་བཅས་གཞི་བཙུགས་འབད་དེ་ལོ་ངོ་གང་མ་འགྱོ་ལས་བརྟེན་ཏེ་ཏེ་ང་བཅས་ཀྱི་འགན་ཁུར་འདི་ད་ལྟོ་ང་བཅས་ད་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་མངའ་འོག་ལུ་ཏེ་ད་མཐོ་རིམ་སློབ་གྲྭ་ད་ལྟོ་གི་ད་གྱངས་ཁ་བརྩི་བ་ཅིན་12 ཡོད། ཏེ་12 ནང་ལུ་ང་བཅས་ཀྱི་ད་ལཱ་ངོ་མ་ར་ཏེ་ང་བཅས་ཀྱི་ན་གཞོན་འདི་ཚུ་ལུ་ཏེ་ད་ཤེས་ཡོན་མཐོ་རིམ་ཤེས་ཡོན་སྤྲོད་ནི་འདི་ཨིན་ཟེར་ཞུ་ནི་ཨིན་ལགས། ཏེ་ད་མཐོ་རིམ་སློབ་གྲྭ་ཁག་མ་འདྲཝ་ཚུ་ནང་ལུ་ཏེ་ཆོས་ཚན་མ་འདྲཝ་ལེ་ཤ་བཏོན་ཏེ་ཡོད། ཏེ་དེ་ནང་ནས་ནི་ཏེ་ང་བཅས་ར་ཤེས་རིག་མཐོ་རིམ་སློབ་གྲྭ་གཉིས་ཡོད་མི་འདི་ད་ནཱ་ག་ར་གིས་མཁྱེན་ས་ཨིན། ཏེ་དེ་གི་སྐོར་ལས་འདི་ང་བཅས་ད་ནཱ་ཤེས་རིག་ལྷན་ཁག་དང་ཕྱག་འདི་མཉམ་རུབ་ཀྱི་ཐོག་ལས་ར་ཏེ་ང་བཅས་ད་ལཱ་འབད་དེ་ཡོད་ཟེར་ཞུ་ནི་ཨིན་ལགས། ཏེ་ག་ཅི་གི་ཐད་ལས་ར་འབད་རུང་ང་བཅས་ཀྱིས་བསྟུན་གྲོས་ཀྱི་ཐོག་ལས་དང་ཏེ་ག་ཅི་ག་དེ་སྦེ་ཡར་རྒྱས་བཏང་ཚུགས་ག་ཟེར་ཏེ་ང་བཅས་ད་ལྟ་བུ་ན་བུ་ར་ཏེ་བསྟུན་གྲོས་འབད་དེ་ཡོད་ཟེར་ཞུ་ནི་ལགས། ལགས། ད་འཕྲོ་མཐུད་དེ་ཅིག་ནཱ་ར་ཞུ་དགོ་དོ་མས་ལགས། ད་ནཱ་གི་རྒྱལ་འཛིན་གཙུག་ལག་སློབ་སྡེ་གི་དམིགས་ཡུལ་ངོ་མ་འདི་ར་ཏེ་ཁག་ཆེ་ཤོས་འདི་ར་ཏེ་ན་གཞོན་སློབ་ཕྲུག་ཚུ་ལུ་མཐོ་རིམ་ཤེས་ཡོན་སྤྲོད་ནི་འདི་ཨིན་པས་འབདཝ་ད་ལུ་ཏེ་འདི་ནང་ལུ་ད་རེས་རྒྱལ་འཛིན་གཙུག་ལག་སློབ་སྡེ་གི་ཁ་ཐུག་ལས་ཏེ་ཞིབ་འཚོལ་མཛད་ནི་གི་ཕྱག་ལཱ་ཅིག་གི་ཏེ་ཁག་ཆེ་ཤོས་ཨིན་པས་གསུངས་གནང་འབདཝ་ད་ལུ་ད་རེས་རྒྱལ་ཁབ་ཀྱི་ཤེས་རིག་གི་སྤུས་ཚད་ཀྱི་གནས་ཚད་འདི་ག་དེ་སྦེ་གཟིགས་ཅི་ལགས། ང་བཅས་མཐོ་རིམ་ཤེས་ཚད་ཀྱི་སྤུས་ཚད་འདི་ང་ར་གིས་ཨ་ནི་སྦེ་མཇལ་ཏེ་འབདཝ་ད་ལུ་ཏེ་ང་བཅས་ཀྱི་ད་རུང་གཞན་རྒྱལ་ཁབ་གཞན་གྱི་ད་ཏེ་གཙུག་ལག་སློབ་སྡེ་གནམ་མེད་ས་མེད་དྲག་ཤོས་དང་ཆ་སྟེ་འདི་ང་བཅས་ཀྱིས་དོ་འགྲན་འབད་མི་ཚུགས། དེ་འབདཝ་ད་ལུ་འཛམ་གླིང་ནང་ལུ་ང་བཅས་ར་གིས་ཨ་ནི་སྦེ་བལྟ་སྟེ་འབདཝ་ད་ལུ་ང་བཅས་སྐྱོ་ཤོས་འདི་མེན་ཟེར་ཞུ་ནི་ལགས། ཏེ་དེ་ཡང་ག་དེ་སྨོ་ཟེར་བ་ཅིན་ཏེ་ང་བཅས་ར་འབྲུག་གི་ཏེ་ནཱ་ལས་མཐོ་རིམ་ཤེས་ཚད་ད་མཐར་འཁྱོལ་འགྱོ་མི་ཏེ་ཕྱི་རྒྱལ་ཁབ་མར་ཨོསི་ཊྲེ་ལི་ཡ་ལོ་ཡུ་ཀེ་དེ་ལས་ཕར་ཨ་མེ་རི་ཀ་ལས་ཕར་དཔེ་ཆ་ལྟ་མི་ལེ་ཤ་ཡོད་ལགས། ཏེ་ང་བཅས་ཀྱིས་ད་ཕར་ལུ་དྲི་བ་དྲིས་ཏེ་འབདཝ་ད་ལུ་ཏེ་ང་བཅས་ཀྱིས་ནཱ་ལས་མཐར་འཁྱོལ་འགྱོ་མི་འདི་ཚུ་གིས་གནམ་མེད་ས་མེད་ལེགས་ཤོམ་སྦེ་འབད་ཚུགས་པས་ཟེར་ཏེ་ལེགས་ཤོམ་འབད་དོ་ཟེར་ཏེ་ང་བཅས་ལུ་དེ་སྦེ་སླབ་སྟེ་ཡོད་ལགས། ཏེ་མ་པ་མ་གཞི་ང་བཅས་ཀྱིས་ད་ནཱ་ལུ་ལྷབ་མི་འདི་ཚུ་གིས་ཏེ་ད་གནམ་མེད་ས་མེད་དྲག་ཤོས་ཀྱི་གྲངས་སུ་ར་ཨིན་ཟེར་ཞུ་ནི་ལགས། ཏེ་འཛམ་གླིང་ག་ཏེ་ར་འབད་རུང་ཏེ་ད་ཁོང་གི་ད་གནས་སྟངས་དང་འཁྲིལ་ཏེ་ཏེ་མ་པ་ར་ ལེགས་ཤོམ་སྦེ་འབད་ཚུགས་ཟེར་ཞུ་ནི། ལགས་སོ་བཀའ་དྲིན་ཆེ། ད་ཨམ་དེ་ཤུལ་ལས་མ་བྱོན་པར་རོགས་འཕྲོ་མཐུད་བློན་པོ་ལུ་ཅིག་ཞུ་དགོ་དོ་མས་ལགས། ད་ལྟོ་ནཱ་རྒྱལ་འཛིན་མཐོ་རིམ་སློབ་སྡེ་ཁ་ཐུག་ལས་ཞུ་གནང་དོ་བཟུམ་སྦེ་རོགས་མཐོ་རིམ་ཤེས་ཚད་ཀྱི་གནས་ཚད་ནང་འབད་བ་ཅིན་ཏེ་ཤེས་རིག་གི་སྤུས་ཚད་འདི་གནམ་མེད་ས་མེད་ཏེ་རྒྱལ་སྤྱི་དང་དོ་མཉམ་འབད་མ་ཚུགས་ཏེ་འབད་རུང་རྒྱལ་ཁབ་ཀྱི་གནས་ཚད་བལྟ་བ་ཅིན་ལེགས་ཤོམ་ཡོད་པའི་གི་རྟགས་མཚན་ར་གསུངས་གནང་སྟེ། ད་པི་ས་ཌི་ཟེར་མི་འདི་ག་མི་ཅིག་འོང་ན་ཆུང་ལས་ད་ལྟ་ཅིག་འོང་ལས་ཆུང་ལས་ཟེར་ག་དེ་སྦེ་ཨ་ནི་སྦེ་ཨིན་ན་ལགས། ད་ཆུང་ཀུ་ལས་ར་ཏེ་གཞི་སྒྲིང་སྒྲིང་བཙུགས་ནི་སྦེ་དེ་ནི་ཨིན་ན་ཡང་ན་ག་དེ་སྦེ་ཨིན་ན། ད་ཨ་ནི་ཧ་ཨ་ཙི་ཙི་རྒྱབ་འགལ་ཡོདཔ་བཟུམ་ཅིག་སྦེ་ལགས། མ་པ་འདི་ང་བཅས་འབྲུག་པའི་མི་སེར་ཡོངས་ཀྱིས་མ་མཁྱེན་མི་ང་བཅས་ཤེས་རིག་གི་སྤུས་ཚད་སྤྱིར་བཏང་གི་འདི་ཏེ་ང་བཅས་ཤེས་རིག་ཟེརཝ་ད་ལུ་ཏེ་མཐར་འཁྱོལ་ཅན་གྲུབ་འབྲས་ཅན་ཅིག་སྦེ་ར་ཨིན་ཟེར་ང་བཅས་ཀྱིས་མནོ་བསམ་དེ་སྦེ་བཏང་དོ་ཟེར་ཞུ་ནི། ཏེ་དེ་སྦེ་ཞུ་དགོ་མི་འདི་གཞན་ཁར་གནམ་མེད་ས་མེད་བལྟ་དགོཔ་ག་ཏེ་ཡང་མེད། ཏེ་ང་བཅས་འཆར་གཞི་དང་པ་དང་ཏེ་ད་རེས་འབདཝ་ད་ལུ་འཆར་གཞི་11པ་ཨིན་མས། འཆར་གཞི་11པ་དང་འཆར་གཞི་དང་པ་གི་ཏེ་འདི་ཏེ་དབྱེ་བ་ཅིག་བལྟ་འབདཝ་ད་ལུ་ཏེ་འདི་ནང་ལས་ར་ང་བཅས་ཀྱིས་གསལ་རི་རི་སྦེ་ཏེ་ཧ་གོ་ཚུགས་པས། འཆར་གཞི་དང་པ་འཆར་དངུལ་ས་ཡ་100སྦེ་ང་བཅས་ཏེ་འགོ་བཙུགས་ཡི། གནམ་ལོ་1961གི་ལོ་ལུ་ང་བཅས་ལམ་ཟམ་དེ་ལས་ཏེ་སྨན་ཁང་ཚུ་སློབ་གྲྭ་ཚུ་འགོ་དང་པ་གཞི་བཙུགས་འབད་འབདཝ་ད་ལུ་ཏེ་འཆར་དངུལ་ལོ་ལྔ་གི་འཆར་དངུལ་ཏེ་ས་ཡ་100དེ་ཅིག་ཙམ་ཅིག་ཨིན་ཟེར་ཞུ་ནི། ད་རེས་འབདཝ་ད་ལུ་ཏེ་འཆར་དངུལ་ཐེར་འབུམ་213ལུ་ཡར་སེང་ཡར་སོ་ཡི། ཏེ་བརྒྱ་ཆ་ལས་འབད་བ་ཅིན་བརྒྱ་ཆ་2000དེ་ཅིག་ཏེ་ཡར་སེང་ཡར་སོ་ཡི་ཟེར་ཞུ་ནི། ད་འདི་འཆར་གཞི་དང་པ་ནང་ལུ་ཏེ་འཆར་དངུལ་ཆ་མཉམ་ཏེ་གནང་སྦྱིན་ལུ་ཕྱིའི་གྲོགས་རམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཏེ་ལག་ལེན་དེ་སྦེ་འཐབ་ཅི། ད་རེས་འབདཝ་ད་ལུ་ཏེ་མང་ཤོས་ཅིག་བརྒྱ་ཆ་70དེ་ཅིག་ཏེ་ང་བཅས་ར་ནང་འཁོད་ཀྱི་འོང་འབབ་ལས་ཏེ་ང་བཅས་ཀྱིས་འཆར་དངུལ་འདི་ཏེ་བཏོན་ཚུགསཔ་ཅིག་ཟེར་ཞུ་ནི་ལགས། ཏེ་བརྒྱ་ཆ་30ཙམ་ཅིག་ཏེ་གནང་སྦྱིན་གྱི་མ་དངུལ་ཨིན་ཟེར་ཞུ་ནི། ཏེ་ཧེ་མ་འཆར་གཞི་དང་པ་བརྩམས་མི་ག་ར་ཏེ་རོགས་ཕྱིའི་རྒྱལ་ཁབ་ཀྱི་མཁས་མཆོག་ཚུ་གིས་བརྩམས་བརྩམསམ་ཨིན་མས། ད་རེས་འཆར་གཞི་11པ་ང་བཅས་འབྲུག་པའི་གི་མཁས་མཆོག་ཚུ་གིས་བརྩམས། འབྲུག་པའི་གི་མཁས་མཆོག་ཚུ་གིས་ཏེ་ལག་ལེན་འཐབ་དོ། ཏེ་དེ་སྦེ་འབད་ཚུགས་དགོ་མི་འདི་གཙོ་བོ་ར་ཏེ་ག་ཅི་ལས་བརྟེན་ཏེ་གིས་སྦེ་བྱུངམ་སྨོ་ཟེར་བ་ཅིན་ཏེ་ང་བཅས་འབྲུག་པའི་གི་མི་སེར་ལྕོགས་གྲུབ་བཏབ་ལས་བརྟེན་ཏེ་གིས་སྦེ་བྱུངམ་ཨིན་ཟེར་ཞུ་ནི། ཏེ་ལྕོགས་གྲུབ་འདི་ག་ཏེ་ལས་བྱུངམ་སྨོ་ཟེར་བ་ཅིན་ཏེ་ཤེས་རིག་ལས་བྱུངམ་ཨིན་མས། ཏེ་ཨ་ནི་ལྟཝ་འདྲཝ་ཅིག་འབད་བ་ཅིན་ཏེ་ཤེས་རིག་འདི་མཐར་འཁྱོལ་ཅན་གྲུབ་འབྲས་ཅན་ཨིནམ་འདི་ཏེ་ཐད་རི་བ་རི་ཨིན་ཟེར་ཞུ་ནི། ད་ལས་ཕར་འབདཝ་ད་ལུ་ང་བཅས་རྐངམ་ག་ཏེ་རྐྱབ་དོ་ཟེར་བ་ཅིན་ཏེ་དུས་རབས་21པ་ནང་ལུ་རྐངམ་རྐྱབ་དོ་ཟེར་ཞུ་ནི། དུས་རབས་21པ་ཟེརཝ་ད་ལུ་ད་ང་བཅས་ར་གི་རྒྱལ་ཁབ་ནང་འཁོད་རྐྱངམ་ཅིག་མེན་པར་འཛམ་གླིང་གཅིག་གྱུར་འགྱོ་འབདཝ་ད་ལུ་ཏེ་འགྲན་བསྡུར་རོགས་གཞན་མི་རྒྱལ་ཁབ་ཡར་རྒྱས་འགྱོ་ཚར་བའི་གི་རྒྱལ་ཁབ་ཚུ་དང་གཅིག་ཁར་ཏེ་འགྲན་བསྡུར་འབད་དགོ་པས། ཏེ་ང་བཅས་ཨ་ལོ་བུ་ཚུ་ཚུ་ཏེ་ཁོང་ར་གི་ཤེས་ཡོན་སྦྱང་འབད་བའི་སྒང་ལས་འཛམ་བུ་གླིང་ནང་ལས་འགྱོ་འབདཝ་ད་ལུ་གཡོག་གི་གོ་སྐབས་ཚོང་གི་གོ་སྐབས་ཏེ་ག་ཅི་གི་ཐད་ལས་འབད་དེ་འབད་རུང་ཏེ་གོ་སྐབས་ལེན་པ་ཅིན་ཏེ་ལྕོགས་གྲུབ་གཞན་མི་རྒྱལ་ཁབ་དང་གཅིག་ཁར་འགྲན་ཏེ་དགོཔ་འདི་ཏེ་ཁག་ཆེ་ཟེར་ཞུ་ནི། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་ཤེས་རིག་གི་གནས་ཚད་ཤེས་རིག་གི་སྤུས་ཚད་འདི་ཡང་ཏེ་གཞན་མི་རྒྱལ་ཁབ་དང་གཅིག་ཁར་ཏེ་འགྲན་ཏེ་སྦེ་འོང་དགོཔ་འདི་ཏེ་ཁག་ཆེ། དེ་སྦེ་ཨིན་པ་ལས་བརྟེན་ཏེ་གིས་སྦེ་ཏེ་གཞན་མི་རྒྱལ་ཁབ་དང་གཅིག་ཁར་ལྡོག་འགྲན་འབད་ཚུགས་པའི་གི་གནས་སྟངས་གུ་འདུག་ག་མིན་འདུག་ག། ཏེ་ཨ་ནི་ང་བཅས་ཀྱིས་ཞིབ་དཔྱད་འབད་ནི་གི་ནང་ལས་ཏེ་པི་ཟ་ཌི་ལས་ཏེ་ཧ་གོ་ནི་ཨིན་མས་ཟེར་ཞུ་ནི། ཏེ་ད་ལྟོ་མཐའ་དཔྱད་ཀྱི་ང་བཅས་ཀྱི་གྲུབ་འབྲས་མེན། པི་ཟ་ཌི་མོ་བཏབ་ཀྱི་གྲུབ་འབྲས་བལྟ་འབདཝ་ད་ལུ་ཏེ་དུམ་གྲ་ཅིག་ལཱ་ཐེབས་སྦེ་འབད་དགོཔ། ཏེ་འདི་ནང་ལུ་བརྩོན་ཤུགས་བསྐྱེད་དགོཔ་ཅིག་ཏེ་མོ་བཏབ་ཀྱི་གྲུབ་འབྲས་གཉིས་ལས་ཏེ་དེ་སྦེ་ཐོནམ་མས་ཟེར་ཞུ་ནི་ལགས། ལགས་སོ་བཀའ་དྲིན་ཆེ། ད་ཨམ་ཏེ་ཤེས། ཅིག་ནཱ་ཧེ་མ་ཤེས་རིག་ནང་ལུ་ཕྱག་ལཱ་ལོ་མང་ཙམ་ཅིག་ཏེ་ཕྱག་ལཱ་གནང་སྟེ་ད་རེས་འབདཝ་ད་ལུ་ཏེ་ཡར་ཏེ་སྒེར་གྱི་སློབ་གྲྭ་ཅིག་ནང་ལུ་ཏེ་ཤེས་རིག་གི་དེད་དཔོན་བཟུམ་ཅིག་སྦེ་ཕྱག་ལཱ་གནང་འབདཝ་ད་ལུ་ནཱ་གི་སེམས་ཁ་ལུ་སྤྱིར་བཏང་གི་ཤེས་རིག་གི་སྤུས་ཚད་འདི་ཏེ་ག་དེ་སྦེ་མནོ་བསམ་བཏང་དོ་ག་ཟེར་མི་ཅིག་ལགས་དང་པ་ར། ད་ཨ་ནི་གི་ལན་འདི་ཅིག་སྦེ་འཇམ་ཏོང་ཏོ་སྦེ་ཞུ་མི་ཚུགས་པས་ལགས། ག་ཅི་སྨོ་ཟེར་བ་ཅིན་ཧེ་མ་ང་གཞུང་གི་སློབ་གྲྭ་ནང་སློབ་དཔོན་སྦེ་སྡོད་ཡི། དེ་གི་རྒྱབ་ལས་ཡར་བིག་སི་ནང་ལོ་དག་པ་ཅིག་སྡོད། དེ་ལས་ཡར་སྒེར་གྱི་ནང་ལྷོདཔ་ད་ད་ང་གིས་འབད་བ་ཅིན་ད་ཤེས་རིག་གི་སྤུས་ཚད་ཀྱི་ལོ་རྒྱུས་འདི་གུ་ལྷོདཔ་ད་ལུ་ཡར་འགྱོ་ཡི་ལོ་མར་འགྱོ་ཡི་ལོ་ཟེར་མི་ནང་ཨ་ཙི་ཙི་ང་བཅས་ཀྱི་བློ་འདི་མི་བདེན་ཟེར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་ད་ཁྲིག་ཁྲི་སྐབས་ལུ་ཨ་ནི་སྦེ་གོཝ་མས་ལགས། ཧེ་མ་གི་ཆོས་བཏང་མི་གི་ད་དཔེ་འབད་བ་ཅིན་ང་ར་གི་རྨགཔ་ཅིག་འབད་རུང་ཧེ་མ་གི་ཨ་ལུ་ཚུ་འདི་གནམ་མེད་ས་མེད་ཨེ་སེ་ལེགས་ཤོམ་སྦེ་ཀི་ལཱསི་10་12ནང་འབྲི་ཚུགས་ཟེར། ཏེ་ད་རེས་ནངས་པ་གི་ཨ་ལུ་ཚུ་གིས་གྲེ་ཇུ་ཨེཊ་གི་ལེགས་ཤོམ་སྦེ་འབྲི་མི་ཚུགས་ཟེར། ང་བཅས་ག་ར་གིས་ཨ་ནི་གོ་གོ་ས་ར་ཨིན་སྨོ་ཤིག་ལགས། ཨོ་ཌི་ཡེནསི་གིས་རོགས་ཨེག་རི་འབད་དོ་འོང་ལགས། ཏེ་འདི་བལྟ་བ་ཅིན་ད་ལོ་ཨ་ནི་བཟུམ་བལྟ་བ་ཅིན་འདི་བདེན་ལགས། དེ་འབདཝ་ད་ཨ་ནི་སོ་སོ་ཅིག་བལྟ་དགོཔ་ཁག་ཆེ་བས་ལགས། ང་བཅས་ཀྱི་སྐབས་ཀྱི་མི་ང་བཅས་སི་ཀུལ་སྡོད་པའི་གི་སྐབས་ལུ་ཊེཀ་ནོ་ལོ་ཇི་ཡང་ཅིག་མེད་ལགས། ད་ད་རེས་འབད་བ་ཅིན་ཊེཀ་ནོ་ལོ་ཇི་གི་གྲལ་ཁར་ལྷོདཔ་ད་ལུ་ང་བ་དྲག་ཨ་ནཱ་ཨོ་ཌི་ཡེནསི་ནང་སྡོད་མི་ཨ་ལུ་འདི་ཚུ་ལེགས་ཤོམ་ཡོད་ལགས། ཁོང་ག་ཅི་སྨོ་ཟེར་བ་ཅིན་this generation གི་ད་ཀི་ཝི་རང་ར་ས་རེ་གི་སྐབས་དང་འཁྲིལ་ཏེ་ཨིན་ན་མ་ཤེས་ལགས། ཁོང་གི་ཨ་ནི་ཨེཔ་ཊི་ཊིའུཌ་ལོ་སི་ཀིལསི་ལོ་ཨ་ནི་ང་བཅས་དང་ཕྱདཔ་ད་མ་པ་ལས་ར་མ་འདྲཝ་འདུག་ལགས། རང་ར་ས་ར་དུས་ཚོད་དང་འཁྲིལ་ཏེ་འབདཝ་ད་ལུ། བཊ་ང་ར་གི་པར་སོ་ནཱལ་ཨོ་པི་ནི་ཡཱན་ཅིག་ཞུ་བ་ཅིན་ང་བཅས་ཀྱིས་ད་མར་ཡང་མ་འགྱོ་བས་ཡར་ཡང་མ་འགྱོ་ཟེར་སླབ་སྦེ་ཨ་ནི་སྦེ་ཀམ་པི་ལེ་སེནཊ་སྦེ་སྡོད་མི་འདི་ཨ་ཙི་ཙི་ལེགས་ཤོམ་མེན་ཟེར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་ལོ་རེ་རེ་གཉིས་གཉིས་སྤུས་ཚད་འདི་མར་འགྱོཝ་མས་ཟེར་མི་གི་ལོ་རྒྱུས་ཨ་ནི་སྦེ་རེ་རེ་གཉིས་གཉིས་ཐོནམ་ད་ལུ་ཨ་ནི་ང་བཅས་ལུ་སའིན་ཨིན་ལགས་ཨེ་ཇུ་ཀེ་ཤཱན་ལུ། ཨ་ནི་མར་འགྱོ་འགྱོ་གི་ལོ་རྒྱུས་མེད་པ་ཅིན་ལོ་རྒྱུས་མི་ཐོན་པས་ལགས། ཨིང་སྐད་ནང་འབད་བ་ཅིན་there is no smoke without fire ཟེར་མི་འདི་ལགས། སོ་ང་ར་གི་ཨོན་པར་སོ་ནཱལ་རི་ཕི་ལེག་ཤཱན་འབད་བ་ཅིན་ད་ལྟོ་གནམ་མེད་ས་མེད་མར་འགྱོ་ཡི་ཟེར་སླབ་མི་ཤེས་པས་ལགས། ང་ར་གིས་གནམ་མེད་ས་མེད་ལེགས་ཤོམ་འདུག་ཟེར་ཞུ་མི་ཤེས་པས། དེ་འབདཝ་ད་ང་བཅས་འགྲེམས་སྟོན་དགོཔ་འདི་ཁག་ཆེ་ཟེར་མནོཝ་མས་ལགས། དེན་ད་ལྟོ་ང་ནཱ་པི་རའི་ཝེཊ་སི་ཀུལ་ནང་ཡོདཔ་འབད་ནི་འདི་གིས་ང་ནི་གོ་སྐབས་ཐོབ་ད་ལུ་ཞུ་བཞག་དགོ་པས་ལགས། ང་བཅས་ང་གིས་འབད་བ་ཅིན་ང་བཅས་གཱ་ཝར་མེནཊ་ནང་ཡོད་མི་ཨ་ལུ་དང་པི་རའི་ཝེཊ་སི་ཀུལ་ནང་ཡོད་མི་གི་ཨ་ལུ་སི་པེ་ཤ་ལི་ཧའི་ཡར་སེ་ཀེན་ཌ་རི་སི་ཀུལ་ནང་ཨ་ལུ་ཚུ་གི་གྲལ་ཁར་ལྷོདཔ་ད་ང་ཁྱད་པར་མ་མཐོང་ལགས། ག་ཅི་སྨོ་ཟེར་བ་ཅིན་ལ་ལུ་ཀི་ལཱསི་10་ནང་ཡོདཔ་ད་ཁོང་ལ་ལུ་རོགས་འགྲེམས་མ་བལྟ་ཨ་ཙི་ཙི་ཌིསི་ཊེཀཊ་ཐོན་འབད་ནི་འདི་གིས་ལེགས་ཤོམ་འབད་མ་ཚུགསཔ་གི་དོན་ལས་དེན་ཀི་ལཱསི་11་ལུ་གཱ་ཝར་མེནཊ་སི་ཀུལ་པི་རའི་ཝེཊ་སི་ཀུལ་ནང་འོང་དགོཔ་ཐོནམ་མས་ལགས། སོ་ཨ་ནི་འབད་ནི་འདི་གིས་ཨ་ཙི་ཙི་ང་བཅས་ཀྱི་སོ་སའི་ཊི་གི་ཨི་མེཇ་ཨ་ནི་ཀི་ལཱསི་11 12་པི་རའི་ཝེཊ་སི་ཀུལ་ནང་བལྟ་མི་གི་ཨ་ལུ་གི་ཨི་མེཇ་འདི་ཨ་ནི་འདི་མ་པ་ལས་ར་མི་བདེན། བི་ཀོས་ང་བཅས་ཀྱིས་ཨ་ནི་སྦེ་གྲུབ་འབྲས་བལྟཝ་ད་ལུ་པི་རའི་ཝེཊ་སི་ཀུལ་གྱི་ཨ་ལུ་འདི་ཚུ་ཡང་ཕར་ཨར་ཡུ་བི་གི་ཀོ་ལེ་ཇེས་ནང་ཨེཌ་མི་ཤཱན་རེཊསི་གནམ་མེད་ས་མེད་ལེགས་ཤོམ་ཡོད་ལགས། ཨ་ནི་that itself ཨ་ནི་པུ་རུཕ་ཅིག་ཨིན་ལགས། ཨ་ལུ་ཚུ་ཀོ་ལི་ཊི་ཨོཕ་ཨེ་ཇུ་ཀེ་ཤཱན་གྱི་གྲལ་ཁར་ལྷོདཔ་ད་ལུ་ལུ་སྦེ་ཅིག་འབད་ནི་འདི་གིས་ང་གནམ་མེད་ས་མེད་ཧོཔ་ཕུལ་ཡོད་ལགས། དེ་འབདཝ་ད་ཨ་ནི་སྦེ་གནམ་མེད་ས་མེད་ཀོམ་པི་ལེ་སེནཊ་སྦེ་འདི་མི་བདེན་ཟེར་སླབ་སྦེ་ཨ་ནི་སྦེ་ར་སྡོད་པ་ཅིན་དེན་ང་བཅས་ཨ་ཙི་ཙི་ཌེན་ཇར་ཛོན་ནང་ལྷོད་ནི་གི་ཅཱན་སེས་གོ་སྐབས་འདུག་ལགས། ལགས་སོ་བཀའ་དྲིན་ཆེ་ལགས། ད་ད་ལྟོ་ནཱ་ལུ་སྤྱིར་བཏང་ད་ལས་རིམ་གཟིགས་མི་ཡོངས་ཀྱིས་ཧ་ལམ་ཅིག་འདི་ཧ་གོ་གོ་ཟེར་མནོ་གི་ཏེ་རེ་བ་ང་བཅས་ཁ་ཐུག་ལས་ད་བསྐྱེད་དོ་ལགས། ད་ག་ཅི་སྨོ་ཟེར་བ་ཅིན་ལོགས་གཅིག་ཁ་ལས་འབདན་ལ་ལུ་གིས་འབད་བ་ཅིན་ཏེ་ལེགས་ཤོམ་སྦེ་ར་འགྱོ་དོ་ཡོད་པས། ལོགས་གཅིག་ཁ་ལས་འབད་བ་ཅིན་ཏེ་ད་ལྟོ་ཨ་ཙི་ཙི་ཏེ་ཧེ་མ་དང་ཕྱདཔ་ད་ཏེ་མར་ཉམས་འགྱོ་དོ་ཡོདཔ་བཟུམ་སྦེ་གི་ར་ཚོར་སྣང་ཤར་འབདཝ་ད་ལུ་ཏེ་ད་རེས་ང་བཅས་ཀྱི་དམིགས་གཏད་ཏེ་ལས་རིམ་འགོ་འདྲེན་འཐབ་པའི་དམིགས་གཏད་ངོ་མ་འདི་ར་ཏེ་འདི་བཟུམ་གྱི་ཁྱད་པར་ཆགས་འབདཝ་ད་ལུ་ཏེ་ག་ར་ཏེ་གྲོས་བསྡུར་འབད་དེ་གིས་གཅིག་ཁར་འབག་འོང་སྟེ་གིས་སྦེ་ཏེ་ད་ལས་ཕར་ཏེ་གོམ་པ་ག་དེ་སྦེ་མདུན་དུ་སྤོ་ནི་ཨིན་ན་གི་སྐོར་ལས་ཏེ་ལས་རིམ་འདི་དེ་སྦེ་འགོ་འདྲེན་འཐབ་དོ་ཞུ་ནི་ལགས། ད་ནཱ་བྱོན་གནང་མི་གི་ལགས་སློབ་བུ་འཛིན་ཏེ་སློབ་དཔོན་འདི་ཚུ་འབད་རུང་འདྲ་དེ་ལས་འདི་བཟུམ་སྦེ་ཨ་ལུ་ཚུ་གི་ཁ་ཐུག་ལས་འབད་རུང་ལགས་བསམ་འཆར་དྲི་བ་ག་ར་ག་ཅི་འབད་རུང་བཏུབ་ལགས། ད་ངེ་གི་འདི་ད་དོགས་སེལ་བཟུམ་ཅིག་སྦེ་ཨིན་ཟེར་ཞུ་ནི་ལགས། ད་འདི་ཡང་གཞི་ག་ཅི་ལུ་བཞག་སྟེ་གི་སྨོ་ཟེར་བ་ཅིན་ང་བཅས་ར་གི་སྤུས་ཚད་ཀྱི་སྐོར་ལས་ལགས། ད་ལྟོ་མེ་ཌམ་བདེ་ཆེན་གྱིས་གསུངས་དོ་བཟུམ་སྦེ་ཏེ་གཅིག་ལས་འབད་བ་ཅིན་ང་བཅས་ར་གི་སྤུས་ཚད་འདི་མར་ཉམས་འགྱོ་ནུག་ཟེརཝ་ད་ལུ་ཏེ་ང་བཅས་ཀྱི་སེམས་ཁར་ཚ་གྱང་འབག་དགོཔ་ཅིག་ཨིན་མས་ཟེར་ཞུ་ནི་ལགས། ཏེ་གཅིག་ལས་འབད་བ་ཅིན་ང་བཅས་ར་གི་སྤུས་ཚད་འདི་ཐད་རི་བ་རི་མར་ཉམས་འགྱོ་ཡི་ག་ཟེར་བ་ཅིན་དེ་ནང་ལུ་ང་བཅས་ཀྱིས་རྡོག་རྡོག་རིལ་རིལ་སྦེ་ཏེ་ཡིབ་འཚོལ་འབད་དེ་གིས་སྦེ་ཏེ་ང་བཅས་ཀྱིས་མ་མཇལ་ཟེར་ཞུ་ནི་ལགས། ཏེ་ང་ར་སློབ་གྲྭ་ནང་ལུ་སློབ་དཔོན་སྦེ་ཕྱག་ཞུ་སྟེ་གིས་སྦེ་ལོ་21འགྱོཝ་མས་ལགས། ད་ཨ་ནི་གི་ཉམས་མྱོང་གུ་བཀལ་ཏེ་གིས་སྦེ་ཞུ་བ་ཅིན་ང་བཅས་ར་གི་དེང་སང་གི་སློབ་གྲྭ་གི་ལས་རིམ་དང་ཧེ་མ་གི་སློབ་གྲྭ་གི་ལས་རིམ་འདི་དུམ་གྲ་ཅིག་མི་འདྲ་ཟེར་ཞུ་ནི་ལགས། ཏེ་ཧེ་མ་འདི་ག་དེ་སྦེ་སྡོད་ནུག་ཟེར་བ་ཅིན་ཧེ་མ་ང་བཅས་ཀྱི་སྐབས་ལུ་ལགས། ཏེ་འབྲི་ནི་དང་ལྷག་ནི་རྐྱངམ་ཅིག་ལུ་གཙོ་བཏོན་མ་གཏོགས་ཅིག་པོ་ལུ་ཏེ་གཞན་ང་བཅས་ར་གི་གཞན་ལག་གི་རིག་རྩལ་ཟེར་རུང་འདྲ་ང་བཅས་ར་གི་ཡོན་ཏན་ད་བརྩི་མཐོང་ཤེས་ཡོན་ཟེར་སླབ་མས་ལགས། ད་ཨ་ནཱ་ལུ་ང་བཅས་ཀྱི་ཧེ་མ་གི་ང་བཅས་ཀྱི་སྐབས་ལུ་ཏེ་མ་སྡོད་ནུག་ཟེར་ཞུ་ནི་ལགས། ཏེ་ད་ལྟོ་ང་བཅས་ཀྱི་ལྟ་རྟོག་འབད་མི་གི་ད་ལྟོ་ང་བཅས་ཀྱི་སློབ་གྲྭ་གི་སྤུས་ཚད་འདི་ཤེས་ཡོན་གྱི་སྤུས་ཚད་འདི་མར་འགྱོ་ནུག་ཟེར་མི་འདི་གི་གཞི་འདི་ང་གིས་ག་དེ་སྦེ་ཧ་གོཝ་སྨོ་ཟེར་བ་ཅིན་འབྲི་ནི་དང་ལྷག་ནི་གཉིས་ལུ་རྐྱངམ་ཅིག་ཏེ་གཞི་བཞག་སྟེ་གིས་སྦེ་ཏེ་གསུང་གསུངམ་མེན་ན་ཟེར་ང་གིས་ཨ་ནེ་སྦེ་མནོ་བསམ་ཨ་ནེ་སྦེ་བཏངམ་མས་ཟེར་ཞུ་ནི་ལགས། ཏེ་དེ་ག་ཅི་སྨོ་ཟེར་བ་ཅིན་ད་རེས་ནངས་པ་ང་བཅས་ར་གི་ཨ་ལུ་འདི་ཚུ་གིས་ཏེ་ལོ་གཅིག་བ་ལོ་གཅིག་ཉིནམ་གཅིག་བ་ཉིནམ་གཅིག་རིག་པ་གནམ་མེད་ས་མེད་མཁས་དྲགས། ཏེ་རིག་པ་གནམ་མེད་ས་མེད་གསལ་དྲགས་འབདཝ་ད་ལུ་ཏེ་ང་གིས་འབད་བ་ཅིན་ཧེ་མ་ང་བཅས་ཀྱི་སྐབས་ཀྱི་མནོ་བསམ་བཏང་ཐངས་དང་ད་རེས་ནངས་པ་གི་ཨ་ལུ་ཆ་ཁྱབ་ཀྱི་རིག་རྩལ་འདི་རིག་པ་འདི་ཡོག་བཀོད་ཐངས་འདི་མི་འདྲ་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ལྟོ་ང་བཅས་ར་གི་དེང་སང་གི་སློབ་གྲྭ་གི་གནས་ཚད་འདི་རིག་རྩལ་ཞིབ་ཆ་ར་ལུ་ང་བཅས་ཀྱིས་ཏེ་གཙོ་བོ་བཏོན་དོ་ཟེར་ཞུ་ནི་ལགས། ཨ་ནི་བཟུམ་གྱི་ལས་རིམ་ཁྲིག་ཁྲི་སྦེ་འགོ་འདྲེན་འཐབ་ནི་མས་ནཱ་ལས་ཕར། ཨ་ནི་འབདཝ་ད་ལུ་ང་བཅས་ཨེ་ཇུ་ཀེ་ཤཱན་འདི་ཏེ་ང་བཅས་ར་གིས་ལོ་སླབ་སྦེ་བསྟུན་གྲོས་སྦུག་ལུ་བཙུགས་སྦེ་ང་བཅས་ར་གིས་གྲོས་བསྡུར་ཅིག་མ་འབད་བ་ཅིན་ཏེ་གཞན་མི་གིས་འབདཝ་ད་ལུ་ཏེ་ ཏེ་ང་བཅས་ར་ངོ་ཚ་ཤི་འགྱོ་ནི་མས་ཟེར་ཞུ་ནི། ཏེ་མི་རྗེ་ཤེས་རིག་བློན་པོ་གིས་གསུངས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་དཔའ་ཉམས་སྐྱེ་དགོཔ་ཅིག་མས་ཟེར་ཞུ་ནི་ལགས། ད་quality education ཟེར་ང་བཅས་ཀྱི་ཤེས་རིག་གི་སྤུས་ཚད་ཡོད་མས་ལགས། སོ་སོ་ར། ད་ཤེས་རིག་གི་སྤུས་ཚད་ཟེར་སླབ་ད་ལུ་ད་མི་ལ་ལུ་ཅིག་གིས་མར་འགྱོ་ཡི་ཟེར་སླབ་མས། མི་ལ་ལུ་ཅིག་གིས་ཡར་འགྱོ་ཡི་ཟེར་ཡང་སླབ་མས། ཏེ་འདི་ད་ལྟོ་ནཱ་པིརིན་སི་པཱལ་གྱིས་གསུངས་དོ་བཟུམ་ཅིག་ར་ཨིན། ང་བཅས་ར་གི་ཤེས་རིག་གི་སྤུས་ཚད་འདི་ཡར་འགྱོ་ཡི་ག་མར་འགྱོ་ཡི་ག་གིས་ཡང་སླབ་མི་ཚུགས་པས་ལགས། ད་ང་བཅས་ར་པེ་པརསི་ནང་ག་ཏེ་ཞིབ་འཚོལ་འབད་ཚུ་གིས་མཛད་མི་གི་ནང་ལུ་འབད་རུང་ར་ང་བཅས་ཀྱིས་རྡོག་རོ་རི་རི་སྦེ་ས་དང་ཕུ་ལས་མ་བཞེས་ཟེར་ཞུ་ནི་ལགས། ད་གཙོ་བོ་གཙོ་བོ་ར་ཤེས་རིག་གི་སྤུས་ཚད་ཟེར་སླབ་པའི་སྒང་ལས་གཅིག་ང་བཅས་ཀྱི་ན་གཞོན་དེ་ལས་མཐར་འཁྱོལ་མི་ན་གཞོན་ཚུ་གི་ཀེ་པེ་བི་ལི་ཊི་འདི་ང་བཅས་ཀྱི་རིག་རྩལ་འདི་གཡོག་བཀོལ་ཐངས་དགོ་པས་ལགས། ཨི་ཀོ་ནོ་མི་གཅིག། དེ་ལས་གཉིས་པ་ལྷོདཔ་ད་ལུ་ང་བཅས་ར་གི་ཁོང་ར་གིས་རང་མགོ་རང་འདྲོངས་ག་དེ་སྦེ་འབད་ཚུགས་དོ་ག་མཐར་འཁྱོལ་ཞིནམ་ལས་ལགས། མི་ཚེ་འདི་ག་དེ་སྦེ་མཐར་འཁྱོལ་ཚུགས་དོ་ག། ཏེ་གསུམ་པ་ལྷོདཔ་ད་ལུ་ཏེ་ང་བཅས་ར་གི་ཌེ་མོ་ཀེ་རེ་ཊིག་ཟེར་སླབ་མས་སྨོ་ལགས། ཏེ་ང་བཅས་ཀྱི་མང་གཙོའི་ལམ་ལུགས་ལུ་ག་དེ་སྦེ་གནསཔ་ཨིན་ན། ནཱ་ལུ་རིག་རྩལ་ག་དེ་སྦེ་ཡོད་ག་ཨ་ལུ་ཚུ་གི། གཅིག་ཨ་ནི་མས། ཏེ་མཐའ་མཇུག་ལུ་ང་བཅས་ར་གི་ཀོ་ལི་ཊི་ཨེ་ཇུ་ཀེ་ཤཱན་ཟེར་སླབ་པའི་སྒང་ལས་ཏེ་ཆུང་ཆུང་ཅིག་གིས་མི་བཏུབ་པས་ལགས། ཏེ་ང་བཅས་ཀྱིས་ཨེག་ཛམ་ཅིག་རྐྱབ་སྟེ་གིས་འབད་མི་བཏུབ་པས་ལགས། ཏེ་གཙོ་བོ་གཙོ་བོ་ར་ང་བཅས་ར་གི་ན་གཞོན་མི་ག་ར་འབད་རུང་ཆོས་ལས་མཐར་འཁྱོལ་ཏེ་འབད་རུང་ཏེ་མའིནཌ་སེཊ་འདི་ལེགས་ཤོམ་དགོ་པས་ལགས། འདི་ང་བཅས་ར་གི་རྒྱལ་ཁབ་ལུ་ཕན་ཐོགས་པའི་ཅིག་ཨིན་མས་པ་ལགས། ཏེ་ཨ་ནི་བཟུམ་གྱི་ཀ་རའི་ཊི་རི་ཡ་ད་ཨ་ནི་ཅིག་འབདཝ་ད་ལུ་ཏེ་ཤེས་རིག་གི་སྤུས་ཚད་འདི་ཡར་འགྱོ་ཡི་ག་མར་འགྱོ་ཡི་ག་ཞིབ་འཚོལ་ལེགས་ཤོམ་སྦེ་འབད་བ་ཅིན་ཏེ་འདི་རྡོག་རི་རི་སྦེ་ང་བཅས་ཀྱིས་གསུང་གྲོས་གནང་ཚུགས་ནི་མས་ཟེར་ཞུ་ནི་ལགས། འདི་ང་བཅས་མ་བཞེས་ཟེར་ཞུ་ནི། གཅིག་ཨ་ནི་ཞུ་ནི་མས་ལགས། ཏེ་གཉིས་པ་ལྷོདཔ་ད་ལུ་ད་པི་ཛ་ཌི་ཟེར་མས་ལགས། ད་ནཱ་ལུ་ད་དྲི་བ་བཟུམ་ཅིག་ད་ཨིན་རུང་བསམ་འཆར་བཟུམ་ཅིག་སྦེ་ཞུ་དགོ་པས་ལགས། པི་ཛ་ཌི་ཟེར་སླབ་ད་ད་ང་ར་གི་མཐོང་སྣང་ཨིན། ཏེ་ང་བཅས་ར་སློབ་ཁང་གི་སློབ་དཔོན་ཅིག་འབད་ནི་འདི་གིས་ད་གནམ་མེད་ས་མེད་ད་ང་བཅས་ར་ཡོན་ཏན་འཇའ་ཤོས་ཅིག་མེད་ལགས། ཨིན་ཏེ་ར་འབད་རུང་ང་བཅས་ར་གིས་མཇལ་འབདཝ་ད་ལུ་ཏེ་པི་ཛ་ཌི་གི་འདི་དམིགས་ཡུལ་འདི་ག་ཅི་ཨིན་ན། ང་བཅས་ར་རྒྱལ་ཁབ་ལུ་དམིགས་ཡུལ་པི་ཛ་ཌི་གི་འབད་ནི་གི་ལམ་ལུགས་འདི་འགོ་བཙུགས་ནི་གི་ཊའིམ་རན་ཆི་ག་ཟེར་གཅིག་ལགས། ཏེ་གསུམ་པ་ལྷོདཔ་ད་ལུ་ང་བཅས་པི་ཛ་ཌི་གི་འབད་ཚར་ཞིནམ་ལས་ཤོ་མཇུག་འདི་འབད་ཚར་ཞིནམ་ལས་ང་བཅས་ར་གི་རྒྱལ་ཁབ་ཀྱི་ད་བཅའ་མར་གཏོགས་ནི་མས། རྒྱལ་སྤྱི་གི་ཨེ་སེསི་མེནཊ་འཛམ་གླིང་གི་རྒྱལ་སྤྱི་གི་ཤོ་མཇུག་ནང་ལུ་ང་བཅས་ཀྱིས་བཅའ་མར་གཏོགས་ནི་འབདཝ་མས། ཏེ་དེ་འབདཝ་ད་ད་མཐའ་མཇུག་ལུ་དྲི་བ་ཐོན་ཞིནམ་ལས་ཏེ་ད་ང་བཅས་ཀྱི་ཀོ་ལི་ཊི་ཨེ་ཇུ་ཀེ་ཤཱན་འདི་ནི་གི་སྦེ་ཤོ་མཇུག་གི་སྦེ་བརྩི་མཐོང་ཨ་ནི་སྦེ་བལྟ་ནི་ཨིན་ན། ཏེ་གཞན་མི་ཏེ་ག་དེ་སྦེ་ཨིན་ན་ཅིག་ང་བཅས་གསུང་གནང་བ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་ནི། ག་ཅི་སྦེ་ཟེར་བ་ཅིན་ང་ར་གི་ཉམས་མྱོང་གི་ཐད་ལུ་པེ་པར་གྱི་མཇལ་འབདཝ་ད་ལུ་ཞིབ་འཚོལ་འབད་མི་ཚུ་གིས་ཞིབ་འཚོལ་མཇལ་འབདཝ་ད་ལུ་ད་ཐ་ན་ད་རྒྱལ་ཁབ་ཕིན་ལེནཌ་ཟེར་སླབ་པའི་སྒང་ལས་education system best in the world ཨིན་མས་ལགས། འདི་ང་བཅས་ཀྱི་ཤེས་རིག་གི་སྤུས་ཚད་འབད་རུང་ལམ་ལུགས་གནམ་མེད་ས་མེད་འཛམ་བུ་གླིང་ནང་ལུ་དཔེ་སྟོན་ཚུགས་བཏུབ་པའི་གི་རྒྱལ་ཁབ་ཅིག་ཨིན་མས་པ་ལགས། དེ་འབདཝ་ད་ཁོང་གི་པི་ཛ་ཌི་འདི་གནམ་མེད་ས་མེད་ཅིག་འབད་མི་ཚུགས་པས་ལགས། དེ་ག་དེ་སྦེ་ཨིན་ན་དེ་གསུང་གནང་བ་ཅིན་ང་བཅས་བཀའ་དྲིན་ཆེ་ནི་མས་ཟེར་ཞུ་ནི། ལགས་སོ། བཀའ་དྲིན་ཆེ། ལགས། ད་ཅི་ལས་རིམ་གཟིགས་མི་ཚུ་གིས་མཁྱེན་དགོཔ་འདི་ལགས། ད་རེས་ང་བཅས་ཀྱིས་ལས་རིམ་འདི་སྦེ་ཕུལཝ་ད་ལུ་ད་ཧེ་མ་གི་སློབ་དཔོན་དང་ཏེ་ཨ་ལུ་ན་གཞོན་སློབ་ཕྲུག་ཚུ་འདི་གནམ་མེད་ས་མེད་རིག་པ་འདི་ཐོག་ལས་འབད་རུང་ཏེ་ཆོས་ཡོན་ཏན་ལས་འབད་རུང་ཏེ་སློབ་སྟོན་འབད་ཐངས་འབད་རུང་དྲག་པས་ཟེར་ཞུ་རྩ་ལས་མེན། ད་རེས་ཀྱི་འདི་སྐྱོ་ཡི་ཟེར་ཞུ་རྩ་ལས་ར་མེན། ད་རེས་ཀྱི་ནངས་པ་ད་ཅི་ནཱ་ཨམ་དུ་ཆེན་གྱིས་ཞུ་གནང་དོ་བཟུམ་སྦེ་ར་ད་རེས་ནངས་པ་གི་ཨ་ལུ་འདི་ཚུ་གནམ་མེད་ས་མེད་རིག་པ་ཡང་ག་ནི་བ་གསལ་བའི་ཁར་ལུ་ཏེ་འཕྲུལ་རིག་ནང་གི་ནང་ལུ་འབད་བ་ཅིན་ཧ་ཅང་གི་ཏེ་ཁོང་དྲག་དོ་འོང་ག་ཡང་མི་ཤེས། དེ་འབདཝ་ད་ལུ་ག་དེམ་ཅིག་རང་གི་རྒྱུད་ལུ་རིག་པ་དང་ཏེ་རིག་རྩལ་ཡོད་དེ་འབད་རུང་ཏེ་ཐབས་ལག་ལེན་འཐབ་དགོ་ཟེར་ས་གོ་ནང་མ་འཐབ་དོ་ཅིག་འབད་བ་ཅིན་ཏེ་འདི་གིས་ཡང་ཏེ་ཕན་ཐོགས་པ་འདི་ཡང་ཏེ་ལཱ་ཁག་བཏང་ནི་འོང་ཟེར་ཞུ་ནི་ལགས། ཆོས་ཚན་འབད་བ་ཅིན་ཏེ་རྫོང་ཁ་དང་རིག་གཞུང་གི་སློབ་དཔོན་སྦེ་ཕྱག་ཞུ་དོ་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ད་ལྟོ་ང་བཅས་ཀྱི་ནང་ལུ་སྤུས་ཚད་ཀྱི་སྐོར་ལས་ལོ་རྒྱུས་ཐོནམ་ད་ལུ་ཏེ་ག་ཅི་ཧ་གོ་ཡི་ཟེར་བ་ཅིན་ད་འདས་པའི་གི་ལོ་བརྒྱད་དེ་ཅིག་གི་རིང་ལུ་ང་གིས་སློབ་རིམ་11པ་དང་12པ་ནང་ལུ་ཏེ་སྒེར་གྱི་སློབ་གྲྭ་ནང་ལུ་སློབ་དཔོན་སྦེ་ཕྱག་ཞུ་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་སྤུས་ཚད་ཀྱི་ཐད་ཁར་བསམ་ད་ལུ་ཁྲེ་ཁྲེ་སྐབས་འདི་བལྟཝ་ད་ལུ་ཏེ་སྤུས་ཚད་མར་ཉམས་འགྱོ་དོ་བཟུམ་སྦེ་ཚོརཝ་མས་ཟེར་ཞུ་ནི་ལགས། ག་དེ་སྦེ་ཟེར་བ་ཅིན་ད་ང་བཅས་ནཱ་སློབ་རིམ་11པ་ནང་ལུ་ཨ་ལུ་འོངམ་ད་ལུ་ད་དཔེ་འབད་བ་ཅིན་རྫོང་ཁ་ནང་བཟུམ་ཅིག་འབད་བ་ཅིན་རྫོང་ཁ་ནང་ལུ་ང་བཅས་ཀྱིས་ད་ནཱ་སློབ་རིམ་11པ་ནང་ལུ་ལྷོདཔ་ད་ལུ་ཀ་ཁ་ལས་འགོ་བཙུགས་ཏེ་ཏེ་བསྟན་དོ་ལགས་ཨ་ལུ་ལ་ལུ་ཅིག་ལུ། ད་ཨ་ནེམ་ལུ་བལྟ་བ་ཅིན་འདི་ཏེ་སྤུས་ཚད་མར་ཉམས་འགྱོ་དོ་བཟུམ་སྦེ་མཐོངམ་མས་ཟེར་ཞུ་ནི་ལགས། ཏེ་དེ་ལས་ད་གཞན་གྱི་ཆོས་ཚན་ད་སོ་སོ་ནང་བཟུམ་ཅིག་འབད་བ་ཅིན་ལ་ལུ་ད་ཀམ་པིའུ་ཊར་དང་ཨ་ནི་ཚུ་གི་གློག་རིག་གི་ཐོག་ལུ་འབད་བ་ཅིན་ཏེ་ད་ཨ་ལུ་འདི་ཚུ་ལུ་ཏེ་ཧེ་མ་གི་དང་ཕྱདཔ་ད་ལུ་ཏེ་ཨ་ལུ་འདི་ཚུ་ལུ་བཅུད་སྦོམ་སྦེ་འདུག་ཟེར་ཞུ་ནི། ཏེ་གཅིག་འདི་ད་ང་བཅས་ར་གི་ཆོས་ཚན་དང་འཁྲིལཝ་ད་ལུ་གཅིག་རིག་གཞུང་ཟེར་མི་ཅིག་ཆོས་ཚན་ཅིག་འདུག་ལགས། ད་ཨ་ནི་རིག་གཞུང་ཟེར་མི་འདི་སློབ་རིམ་11པ་ནང་ལུ་ཏེ་རིག་གཞུང་འདི་གསརཔ་འོངམ་ཨིན་པས་ལགས། ད་རིག་གཞུང་འདི་ད་སློབ་རིམ་དགུ་པ་དེ་ཅིག་ཁ་ལས་ཏེ་རིག་གཞུང་གི་གཞི་འགྱམ་ཅིག་ཤེས་རིག་ལྷན་ཁག་ལས་བཙུགས་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཡར་སློབ་རིམ་12པ་ནང་ལྷོད་པའི་སྒང་ལས་རིག་གཞུང་གི་ཆོས་ཚན་འདི་ག་ཅི་བསྟན་དོ་ཟེར་བ་ཅིན་སྙན་ངག་དང་སྤྱོད་འཇུག་འདི་ཚུ་བསྟན་ཏེ་འགྱོ་དོ་ལགས། ཏེ་ཨ་ནི་སྦེ་འབདཝ་ད་སྙན་ངག་ཟེརཝ་ད་ལུ་ཏེ་འདི་ནང་ལུ་ག་ར་ཆོས་སྐད་ནང་ལས་བསྟན་དགོཔ་སྦེ་ཨ་ནི་བཟུམ་སྦེ་འབདཝ་ད་ལུ་ཏེ་ཁོང་གིས་མར་ལུ་ངག་འགྲོས་དང་སུམ་རྟགས་ཀྱི་རིག་པ་ར་མེད་པའི་སྒང་ལས་ཕྲང་ཕྲང་ས་ཡར་ཏེ་དེ་ལས་སྤྱོད་འཇུག་དང་སྙན་ངག་བལྟ་འགྱོཝ་ད་ལུ་ཨ་ཙི་ཅིག་ལཱ་ཁག་བཏངམ་མས་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་སློབ་རིམ་བརྒྱད་པ་ལས་སློབ་རིམ་ཡར་དགུ་པ་ནང་འཛུལཝ་ད་ལུ་མར་ལས་རིག་གཞུང་འབག་མི་ཡོད་པ་ཅིན་ཨ་ནཱ་ལུ་རིག་གཞུང་གི་གཞི་འགྱམ་ཅིག་བཙུགས་གནང་པ་ཅིན་ཏེ་ག་ནི་བ་བཀའ་དྲིན་ཆེ་ཟེར་ཅིག་འདི་ཞུ་ནི་ལགས། ད་ཅིག་འདི་ང་ར་སྒེར་གྱི་སློབ་དཔོན་ཅིག་སྦེ་ཕྱག་ཞུཝ་ད་ལུ་ཏེ་ང་བཅས་ཀྱི་ད་ལྟོ་ཕར་རྒྱལ་ཡོངས་ཤེས་རིག་སྤེལ་ཁང་ནང་ལུ་ད་དཔེ་འབད་བ་ཅིན་མར་བསམ་རྩེ་གི་བཟུམ་ཅིག་འབད་བ་ཅིན་ཏེ་སློབ་དཔོན་འདི་ཚུ་ལུ་དགུན་གྱི་སྦྱོང་བརྡར་འབད་ནི་གི་ཏེ་དེ་ལས་གོ་སྐབས་ཅིག་ཏེ་གནང་སྟེ་འདུག་ཟེར་ཞུ་ནི་ལགས། ད་ང་བཅས་རྫོང་ཁག་གི་ཐོག་ལུ་འབདཝ་ད་ལུ་ཕར་དགུན་གྱི་ཊེ་ནིང་རྐྱབ་ནི་གི་སྦྱོང་བརྡར་འབད་ནི་གི་ཏེ་གོ་སྐབས་ཅིག་མ་ཐོབ་ཟེར་ཞུ་ནི་ལགས། ཏེ་ང་བཅས་ཀྱིས་ཕར་རྒྱུག་སྟེ་བཅར་ཡི། ཏེ་དེ་འབདཝ་ད་ལུ་གོ་སྐབས་ཅིག་ད་ལྟོ་ཏན་ཏན་ཨ་ནི་སྦེ་ཡོད་ཟེར་ཏེ་ང་བཅས་ཀྱིས་ཐོབ་མ་ཚུགས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་ང་བཟུམ་སྦེ་ད་རུང་སློབ་དཔོན་ལེ་ཤ་ཅིག་སྒེར་གྱི་སློབ་གྲྭ་ནང་གི་སློབ་དཔོན་ལེ་ཤ་ཅིག་ད་སློབ་སྟོན་ཊེ་ནིང་མ་རྐྱབ་པར་སློབ་སྟོན་འབད་དེ་བལྟ་བ་ཅིན་ཁོང་ལ་ལུ་ཅིག་ལོ་17ཡར་སོང་མི་འདུག་ལགས། ལ་ལུ་ཅིག་ལོ་15། ཏེ་ཨ་ནི་སྦེ་ཡར་སོང་མི་འདི་ཚུ་ལུ་ཏེ་གོ་སྐབས་ཅིག་ག་དེ་སྦེ་རྒྱལ་གཞུང་ག་ཅི་ལོ་ཕར་གཙུག་ལག་སློབ་སྡེ་གི་ཁ་ཐུག་ལས་ཏེ་འདི་ཚུ་གི་གོ་སྐབས་ཅིག་ག་དེ་སྦེ་བྱིན་ཚུགས་ག་ཟེར་བའི་གི་ཅིག་དྲི་བ་འདི་ཨིན་ཟེར་ཞུ་ནི་ལགས། ལགས་ལགས་གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ་བཀའ་དྲིན་ཆེ། ལགས་ཅིག་ནཱ་ཁ་ད་ཨ་ནི་ཅིག་ཨ་ནི་ཞུ་དགོཔ་འདི་ལགས། ད་མ་པ་མི་རྗེ་བློན་པོ་གིས་ཏེ་ཞུ་གནང་དོ། ཅིག་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ར་ལགས། ད་ཤེས་རིག་གི་སྤུས་ཚད་ཟེརཝ་ད་ལུ་ད་ཆོས་ཚན་དབྱེ་བ་ཕྱེ་སྟེ་གི་ཡོད་ག་མེད་ག་ཅིག་དང་ཡང་ན་སྤྱིར་བཏང་གི་ལྷབ་ནི་དང་ད་འབྲི་ནི་གི་ཅིག་ནང་ལུ་གཙོ་བཏོན་གྱི་སྦེ་ཨིན་ན་ཟེར་བའི་གི་ད་འདི་བཟུམ་གྱི་དོན་ཚན་འདུག། ཅིག་ནཱ་སློབ་དཔོན་ཅིག་གིས་ད་ལྟོ་ཞུ་གནང་སྟེ་ཅིག་ད་སློབ་དཔོན་གྱི་སློབ་སྦྱོང་གོང་འཕེལ་དང་ད་ལ་ལུ་སློབ་སྦྱོང་མེད་པའི་གི་སློབ་དཔོན་འབད་སྡོད་མི་གི་འདི་བཟུམ་གྱི་སྒེར་ནང་ལུ་སྟབས་མ་བདེཝ་ཡོད་མི་ཡང་ལེ་ཤ་ཅིག་ར་འདི་ད་མ་ཞུ་གེ་ལགས། ད་རེས་ནཱ་འབྲས་སྤུངས་ནང་བྱོན་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཨ་ནི་ཤེས་རིག་གི་སྤུས་ཚད་ཀྱི་སྐོར་ལས་ད་ང་ར་གིས་ཤེས་ཤེས་མཐོང་ཐོབ་ཅིག་ནཱ་བུ་ལུ་ཞུ་ད་པ་ཅིན་དང་པ་ར་ང་བཅས་ཀྱི་སྤུས་ཚད་ཟེར་མི་འདི་ག་ཅི་བཟུམ་ཅིག་ལུ་ཆ་བཞགཔ་ཨིན་ན་ཨ་ནི་དྲི་བ་ཅིག་ཡོད་ལགས། ཏེ་ཤེས་རིག་ནམ་ལས་འགོ་བཙུགས་པའི་གི་དུས་ལས་ཚུར་ང་བཅས་ར་གི་ཤེས་རིག་གི་སྤུས་ཚད་འདི་ལོ་རྒྱུས་ཐོན་ཐོན་ས་ར་ཨིན་ལགས། ཏེ་ད་ལོ་བརྒྱ་དང་བརྒྱ་སྦེ་ཡར་སོང་རུང་ཤེས་རིག་གི་སྤུས་ཚད་འདི་ང་བཅས་ཀྱིས་འབྲས་བུ་དེ་སྦེ་ར་གནང་སྟེ་ར་བཞུགས་ཟེར་ཞུ་ནི་ཨིན་ལགས། དེ་དེ་སྦེ་གནང་དགོ་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་གི་མ་འོངས་པ་འདི་ཏན་ཏན་སྦེ་ཏེ་བཀོད་ཨ་ནི་བཟུམ་ཅིག་ཡོད། སའི་དབྱིབས་འབད་བ་ཅིན་ཨ་ནི་བཟུམ་ཅིག་ཡོད་ཟེར་མི་འདི་ང་བཅས་ཀྱིས་ཏན་ཏན་སྦེ་མ་པ་ལས་མཐོང་མི་ཚུགས་པས་ལགས། ད་མ་འོངས་པ་ལུ་མི་སྡེ་གི་གནས་སྟངས་འདི་ཨ་ནེམ་ཅིག་ལུ་ཡར་འོང་། ཡང་ཅིན་འཛམ་གླིང་གི་གནས་སྟངས་འདི་ཨ་ནེམ་ཅིག་གུ་ཡར་འོང་། ད་ཨ་ནི་གནས་སྟངས་དང་བསྟུན་ཏེ་སྦེ་གི་ང་བཅས་ར་གི་སློབ་ཕྲུག་འདི་ཨ་ནི་སྦེ་དགོ་ཟེར་མི་འདི་ང་བཅས་ཀྱིས་ཏན་ཏན་སྦེ་མ་དང་ཕུ་ལས་ར་སླབ་མ་ཚུགས་ནི་འདི་གིས་ཨ་ནི་སྤུས་ཚད་ཟེར་མི་འདི་ལོ་ལྟར་བཞིན་དུ་ང་བཅས་ཀྱིས་འབྲས་བུ་ནང་ཚུད་དགོ་མི་འདི་ཨ་ནཱ་ལས་བརྟེན་ཏེ་མེན་ན་ཟེར་ཞུ་ནི་ཨིན་ལགས། ད་ཨིན་རུང་ང་བཅས་ར་གི་མ་འོངས་པ་འདི་ང་བཅས་འབྲུག་རྒྱལ་ཁབ་ནང་གི་དཔྱེ་བཟུམ་སྦེ་མནོ་བསམ་བཏངམ་འདྲཝ་ཅིག་འབད་བ་ཅིན་མ་འོངས་པ་འདི་མགྱོགས་དྲགས་མགྱོགས་དྲགས་སྦེ་འོང་མི་འདི་ལུ་བརྟེན་ཏེ་སྦེ་ཏེ་ང་བཅས་ཀྱི་ན་ཧིང་མེད་མི་གི་དུས་འདི་དུས་ཅི་མེད་མི་གི་དུས་འདི་ཏེ་སང་ཕོད་ལས་ཨ་ནི་སྦེ་ཆགས་འོང་ནི་འདི་གིས་ཏེ་སྟབས་མ་བདེཝ་ལེ་ཤ་ཐོན་ནི་འདི་གིས་ང་བཅས་ར་ཆ་ཁྱབ་ད་འབདན་ཨ་ལུ་ཚུ་གི་སྤུས་ཚད་མེདཔ་འགྱོ་དོ་ཟེར་བའི་གི་ཚ་གྱང་ལང་དགོ་མི་འདི་ཨ་ནི་ཨིན་པས་ཟེར་ཞུ་ནི། ཨིན་རུང་ད་ལྟོ་ནཱ་ང་བཅས་ར་གི་ཤེས་རིག་ལྷན་ཁག་གི་ཁ་ཐུག་ལས་ཏེ་ཕྱག་ལཱ་ལེ་ཤ་ཅིག་ར་མཛད་དེ་ལགས། ད་པི་ཛ་ཌི་ཟེར་མི་འདི་ཡང་ཏེ་ད་དཔེ་འབད་བ་ཅིན་ང་བཅས་ར་སློབ་ཕྲུག་ཆ་ཁྱབ་ག་ཅི་ཨིན་རུང་བཞག་སྟེ་སྦེ་པི་ཛ་ཌི་ནང་ལུ་གནམ་མེད་ས་མེད་སྤུས་ཚད་ཅན་སྦེ་བཟོ་ནི་ཟེར་ང་བཅས་ར་གིས་གྲ་སྒྲིག་འབད་དེ་སྦེ་ཏེ་སང་ཕོད་བཟུམ་ཅིག་ཁར་ལུ་པི་ཛ་ཌི་ནང་ལུ་གནམ་མེད་ས་མེད་ལེགས་ཤོམ་སྦེ་ཏེ་གྲུབ་འབྲས་ལེ་ཤ་ཐོན་ལེགས་ཤོམ་སྦེ་ཐོན་ཡར་སོང་རུང་ཡར་སོང་སྟེ་ར་འབད་རུང་ཞི་ཕུད་བཟུམ་ཅིག་ནང་ལུ་ཨ་ལུ་ཚུ་གིས་འདི་འཛམ་གླིང་དང་ང་བཅས་ར་གི་མི་སྡེ་ནང་ལུ་སྒྲིང་སྒྲི་སྦེ་སྡོད་འོང་ག་ཟེར་བ་ཅིན་འདི་གིས་ང་བཅས་ར་གིས་ཁས་བླངས་མི་ཚུགས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ར་ང་བཅས་ར་གི་ཕོ་ཚོད་འདི་དཔག་མ་ཚུགས། ཏེ་འགྱུར་བ་འདི་གནམ་མེད་ས་མེད་མགྱོགས་དྲགས་སྦེ་འགྱོ། དེ་ལས་འཛམ་གླིང་འདི་ང་བཅས་ར་གནམ་མེད་ས་མེད་ཀོམ་པལེགསི་གནམ་མེད་ས་མེད་མགུ་རྙོག་དྲགས་སྦེ་ད་ཨ་ནི་སྦེ་ཐོན་མཐོངམ་ལས་བརྟེན་ཏེ་སྦེ་ང་བཅས་ར་གི་ཚ་གྱང་ལང་དགོཔ་འདི་ག་ཅི་འདུག་གོ་ཟེར་བ་ཅིན་སྤུས་ཚད་འདི་མེན་པར་འབད་ཞིནམ་ལས་ཨ་ནི་ཨ་ལུ་ཚུ་ཨ་ནི་མགྱོགས་དྲགས་སྦེ་འགྱུར་བ་འགྱོ་མི་གི་འཛམ་གླིང་འདི་ནང་ལུ་ཏེ་ལེགས་ཤོམ་སྦེ་སྡོད་བཅུག་ནི་གི་ང་བཅས་ར་གི་ སྤུས་ཚད་ཅིག་སྤྲོད་ཚུགས་པ་ཅིན་དེ་ལས་ང་བཅས་ཀྱི་ཤེས་རིག་འདི་ལེགས་ཤོམ་འགྱོ་ནི་བཟུམ་ཅིག་སྦེ་ང་ར་གིས་མནོ་བསམ་ཨ་ནི་སྦེ་བཏང་དོ་ཟེར་ཞུ་ནི། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་ལྟོ་ད་འདི་མ་རིམ་ཅིག་ལས་ཅིག་ཁ་ཆེ་ཤོས་གླིང་བུ་ཁ་ཐུག་ལས་ལགས། ད་ཅིག་མང་ཤོས་ཅིག་གིས་ར་ག་ཅི་ཨིན་ན་ཞུ་ནི་སྨོ་ཟེར་བ་ཅིན་ཤེས་རིག་གི་སྤུས་ཚད་ཟེར་བའི་གི་ཏེ་གོ་དོན་འདི་ར་ཏེ་ལྟ་གེ་ཟེར་མཐོང་མ་ཚུགས་པའི་གི་བཟུང་གེ་ཟེར་བདའ་མ་ཟུན་མི་གི་ཏེ་ཨ་ནི་བཟུམ་མའི་གི་ཏེ་དངོས་པོ་ཅིག་བཟུམ་ཅིག་གི་ལོ་རྒྱུས་དེ་སྦེ་ཞུ་གནང་སྟེ་ཨ་ནི་འབད་ནི་གི་དབྱེ་བ་ཕྱེ་དགོཔ་འདི་ཁག་ཆེ་ལགས། ཏེ་འདི་གི་ཤུལ་ལས་ཅིག་འདི་ཏེ་སྤུས་ཚད་འདི་གི་སྐོར་ལས་ཅིག་ཏེ་འཕྲོ་མཐུད་དེ་གི་སྦེ་ར་ལགས། འདི་ད་རེས་ཡོད་ས་སང་ཕོད་འདི་ད་རེས་ཅིག་ཡོད་ས་སང་ཕོད་ལེགས་ཤོམ་དྲག་སྦེ་ཐོན། སང་ཕོད་དྲག་ས་བཞི་སྦེ་བཅོ་སྦེ་ཐོན་པའི་སྐབས་འདི་ཡུན་བརྟན་ལས་གནས་ཚུགས་པའི་ལཱ་ཁག་བཏང་ནི་འབད་དོ། འདི་དམིགས་ཡུལ་ག་དེ་སྦེ་བསྐྱེད་དེ་གི་སྦེ་ཏེ་ག་དེ་སྦེ་རྒྱལ་སྤྱི་ནང་ལུ་གནས་ཚད་ཀྱི་ནང་ལུ་དོ་འགྲན་འབད་ནི་ཨིན་ན་ཟེར་མི་ཅིག་ཨ་ནི་གཉིས་ལགས་དང་པ། མ་པ་ད་ལྟོ་ང་བཅས་གསུང་གྲོས་གནང་ས་མཇལ་འབད་དེ་འབད་རུང་ར་ད་སྤུས་ཚད་ཟེརཝ་ད་ལུ་ང་བཅས་ག་ར་མགུ་འཐོམ་ཨིན་མས། ཏེ་ད་ལྟོ་ང་ད་ལྟོ་གི་གནས་སྟངས་ཀྱི་ནང་ལུ་ཡང་ཏེ་ལ་ལུ་ཅིག་གིས་ད་ང་ར་གི་མཐོང་སྣང་ལས་འབད་བ་ཅིན་སྤུས་ཚད་ཡར་དྲག་ཡར་སོ་འདུག་ཟེར་སླབ་མི་ཐོནམ་མས། ལ་ལུ་གིས་འབད་བ་ཅིན་ད་ཉམས་ཡང་མ་ཉམས་ཏེ་ཡར་རྒྱས་ཡང་མ་འགྱོ་ཧ་ལམ་ཅིག་སྦེ་ར་ཡོད་ཟེར་སླབ་ཨིན་མས། ཏེ་ལ་ལུ་གིས་འབད་བ་ཅིན་པ་ཉམས་འགྱོ་སྟེ་གི་སྦེ་ཡོད་ཟེར་སླབ་ཨིན་མས་ཟེར་ཞུ་ནི། ད་འདི་ང་ར་གིས་བལྟཝ་འདྲཝ་ཅིག་འབད་བ་ཅིན་ད་ཤེས་རིག་གི་སྤུས་ཚད་ཟེརཝ་ད་ལུ་རྩོད་བསྡུར་འདི་ཨ་ནི་བཟུམ་སྦེ་ར་འགྱོ་ནི་ཨིན་མས་ཟེར་ཞུ་ནི་ལགས། ཏན་ཏན་སྦེ་ཐད་རི་བ་རི་སྦེ་ད་སྤུས་ཚད་འདི་ཡར་དྲག་ཡར་སོ་འདུག་མར་ཉམས་འགྱོ་ནུག་ཟེར་མི་འདི་ང་བཅས་ཀྱིས་ཐད་རི་བ་རི་སྦེ་སླབ་ཚུགས་པ་ཏེ་གནམ་མེད་ས་མེད་ལཱ་ཁག་འོང་ནི་མས་ཟེར་ཞུ་ནི། ཏེ་དེ་སྦེ་ཞུ་དགོ་མི་འདི་གཙོ་བོ་ར་ད་དཔེར་ན་འབད་བ་ཅིན་ད་མོ་བཱའིལ་ཕོན་ཅིག་མས། ང་བཅས་ཀྱི་ད་བརྒྱུད་འཕྲིན་འདི་མོ་བཱའིལ་ཕོན་འདི་ད་སྤུས་ཚད་ལྡན་པ་ཡོད་ག་མེད་ག་ཏེ་ཨ་ནི་ང་བཅས་ཀྱིས་ཏེ་ཧ་ལམ་ཅིག་ཤེས་ཚུགས་པས། ཀེམ་ར་ལེགས་ཤོམ་སྦེ་ཡོད་པ་ཅིན་ཏེ་བརྒྱུད་འཕྲིན་ཕར་ཚུར་བཏང་ནི་གི་ཏེ་སུཝའིཔ་ཨ་ནི་འབད་ནི་གི་ཨ་ནི་ཚུ་ལེགས་ཤོམ་སྦེ་འགྱོ་བཏུབ་པ་ཅིན་པ་མོ་བཱའིལ་ཕོན་འདི་སྤུས་ཚད་ལྡན་མི་ཨིན་མས་སྨ་རེ་ཟེར་ཧ་ལམ་ཅིག་སླབ་ཚུགས་པས། ཏེ་ཤེས་རིག་གི་ཐད་ཁར་ཡོདཔ་ད་ལུ་ཨ་ནི་སྦེ་ཏེ་མེན་པས་ཟེར་ཞུ་ནི་ལགས། དེ་སྦེ་ཨིན་དགོ་མི་འདི་ཤེས་རིག་ཟེརཝ་ད་ལུ་ཏེ་གནམ་མེད་ས་མེད་རྒྱ་ཆེཝ་སྦེ་ཨིན་མས་པ་ལགས། ཏེ་མང་ཤོས་ཀྱིས་ཤེས་རིག་ཟེར་བའི་སྒང་ལས་གོ་བ་འདྲ་མ་འདྲཝ་སྦེ་ཏེ་ལེནམ་མས། ཏེ་ལ་ལུ་ཅིག་གིས་ཤེས་རིག་ཟེརཝ་ད་ལུ་ཨ་ལུ་གི་ཏེ་རིག་པ་ཏེ་ཤེས་ཡོན་གུ་ཏེ་གཞི་བཞག་སྟེ་གི་སྦེ་ཤེས་རིག་འདི་ཨ་ནི་ཨིན། ཨ་ལུ་གི་ལྕོགས་གྲུབ་འདི་ཏེ་ལེགས་ཤོམ་ཡོད་པ་ཅིན་ཤེས་རིག་ཟེར་མི་འདི་ཨ་ནི་ཨིན་ཟེར་གོ་བ་ཨ་ནི་སྦེ་ལེནམ་མས། ལ་ལུ་གིས་ཨ་ལུ་གི་རོགས་སྒྲིག་ལམ་རྣམ་གཞག་སྒྲིག་ལམ་ཆོས་གསུམ་དེ་ལས་ཏེ་བརྩི་མཐོང་ཤེས་ཡོན་ཚུ་ལེགས་ཤོམ་སྦེ་ཏེ་ཡོདཔ་འདྲཝ་ཅིག་འབད་བ་ཅིན་པ་ཏེ་ཤེས་རིག་འདི་ཨ་ནི་སྦེ་ཨིན་སྨ་རེ་ཟེར། ཤེས་རིག་ཟེར་མི་ངོ་མ་ར་ཨ་ནི་ཨིན་ཟེར་ཨ་ནི་གུ་ཆ་བཞགཔ་ཨིན་མས། ད་ཨ་ནི་འབདཝ་ལས་བརྟེན་ཏེ་གི་སྦེ་ཏེ་ལ་ལུ་གིས་ད་ཨ་ལུ་བུ་ཚུ་ད་རིས་ནངས་པ་ཏེ་ཞུ་ཚིག་ཅིག་ཡང་འབྲི་མི་ཤེས་པས། ཏེ་ཤེས་རིག་འདི་མར་ཉམས་འགྱོ་ནུག་ཟེར་སླབ་པའི་སྒང་ལས་ཏེ་ཤེས་ཡོན་འབྲི་ལྷག་གི་གུ་མཐོང་སྣང་བསྐྱེད་དེ་གི་སྦེ་ཏེ་སྤུས་ཚད་འདི་ཨ་ནི་གུ་སྦེ་ཁོང་གིས་དབྱེ་བ་ཕྱེཝ་ཨིན་མས། ཏེ་ལ་ལུ་གིས་ཨ་ལུ་ཚུ་ད་གུས་ཞབས་ར་འབད་མི་ཤེས་པས། ད་ཤེས་རིག་འདི་ཉམས་འགྱོ་ནུག་སྨ་རེ་ཟེར་བའི་སྒང་ལས་བརྩི་མཐོང་གི་ནང་ལུ་ཏེ་གོ་བ་ལེན་ཏེ་གི་སྦེ་ཏེ་ཤེས་རིག་འདི་ཨ་ནི་སྦེ་གོ་བ་ལེནམ་ཨིན་མས་ཟེར་ཞུ་ནི། ཏེ་འདི་ཚུ་ག་ར་ཁག་ཆེ། ཏེ་བརྩི་མཐོང་ཤེས་ཡོན་ཡང་ཁག་ཆེ། བརྩི་མཐོང་ཤེས་ཡོན་འདི་ཡང་ཤེས་རིག་ར་ཨིན། ཏེ་འབྲི་ལྷག་ཡང་ཤེས་རིག་ར་ཨིན། ཏེ་ཤེས་ཡོན་འདི་ཡང་ཏེ་ཤེས་རིག་ར་ཨིན་ཟེར་ཞུ་ནི། ད་ཨ་ནི་འབདཝ་ལས་བརྟེན་ཏེ་གི་སྦེ་ཏེ་འདི་ལོགས་ཅིག་ཁ་ལས་བལྟ་བ་ཅིན་ད་ཤེས་རིག་འདི་སྤུས་ཚད་ཡར་འགྱོ་ནུག་ག་མར་འགྱོ་ནུག་ག་ཏེ་རྩོད་བསྡུར་འདི་གནམ་མེད་ས་མེད་ཅིག་ཏེ་ཁག་ཆེཝ་སྦེ་མི་མཇལ་ང་གིས་འདི། གཙོ་བོ་ར་ག་ཅི་ཁག་ཆེཝ་སྨོ་ཟེར་བ་ཅིན་ཉིན་ལྟར་ལོ་ལྟར་ཏེ་ང་བཅས་སློབ་གྲྭ་ཁ་ལས་ཕར་ང་བཅས་ལྷན་ཁག་ནང་ལས་ཕར་ང་བཅས་གཞུང་གི་མི་སྡེ་གི་ཕམ་ཚུ་གིས་ཤེས་རིག་གི་སྤུས་ཚད་འདི་ཟེར་ཚ་གྱང་འབག་དགོཔ་འདི་ཏེ་ཁག་ཆེ་ཟེར་ཞུ་ནི་ལགས། ཡར་འགྱོ་ནུག་ག་མར་འགྱོ་ནུག་ག་མེན་པར་ཏེ་ཤེས་རིག་གི་སྤུས་ཚད་འདི་ག་དེ་སྦེ་འགྱོ་དོ་ག་ཟེར་ཚ་གྱང་འདི་འབག་དགོཔ་འདི་ཏེ་ཁག་ཆེ་ཟེར་ཞུ་ནི། ད་ཧེ་མ་གི་ཐད་ཁར་ལྷོདཔ་ད་ལུ་ཏེ་ཡང་ཅིན་ཤེས་རིག་གི་སྤུས་ཚད་འདི་ད་ལྟོ་ང་བཅས་ག་དེ་སྦེ་ཆ་བཞག་དོ་ཟེར་བ་ཅིན་ཏེ་སྤུས་ཚད་ལྡན་པའི་གི་ཤེས་རིག་ཨིན་ཟེར་ང་བཅས་ཀྱིས་དེ་སྦེ་ཆ་བཞག་དོ་ཟེར་ཞུ་ནི། ཏེ་འདི་ནང་ལུ་ཏེ་འདི་གི་གནས་སྟངས་དང་འཁྲིལ་འབདཝ་ད་ལུ་རིག་པ་རིག་རྩལ་དང་ཏེ་ཀུན་བཟང་ཤེས་ཡོན་དགོཔ་གི་གནས་སྟངས་འདི་ཏེ་ཐོབ་ལས་བརྟེན་ཏེ་གི་སྦེ་འོང་ག་སླབ་མི་ཤེས་ཟེར་ཞུ་ནི། ད་རེས་ནངས་པ་གི་ཐད་ཁར་ལྷོདཔ་ད་ལུ་ཏེ་ད་ཅི་ནཱ་རིན་ཆེན་གྱི་སློབ་དཔོན་དབུ་འཛིན་གྱིས་ཡང་གསུངས་གནང་ཡི། ཏེ་ད་འགྱུར་བ་གནམ་མེད་ས་མེད་འགྱུར་བ་འགྱོ་དོ་ང་བཅས་ཀྱི་འཛམ་བུ་གླིང་འདི་ལགས། དཔལ་འབྱོར་གྱི་འགྱུར་བ་སྦོམ་སྦེ་ར་འགྱོ་དོ། ད་ང་བཅས་ཀྱི་རྒྱལ་ཡོངས་ཀྱི་དཔལ་འབྱོར་རྐྱངམ་ཅིག་མེན་པས། རྒྱལ་ཡོངས་ཀྱི་དཔལ་འབྱོར་འདི་ད་ང་བཅས་ཀྱི་རྒྱལ་སྤྱི་གི་དཔལ་འབྱོར་དང་ཆ་མཉམ་ལྡན་འགྱོཝ་ཨིན་མས། སྲིད་ཀྱི་ནང་ལུ་མི་སྡེ་གི་ནང་ལུ་ཕམ་གྱི་རེ་བ་རེ་ཆ་བསྐྱེད་ཐངས་ཨ་ལུ་ཚུ་གི་ལྕོགས་གྲུབ་ཨ་ལུ་ཚུ་གི་མནོ་བསམ་བཏང་ཐངས་ཡང་ཏེ་འགྱུར་བ་སྦོམ་སྦེ་ར་འགྱོ་དོ། ད་ཨ་ནི་འབདཝ་ལས་བརྟེན་ཏེ་གི་སྦེ་སྤུས་ཚད་ཟེརཝ་ད་ལུ་ང་གིས་འདི་གོ་བ་ག་དེ་སྦེ་ལེན་ནི་སྨོ་ཟེར་བ་ཅིན་ཨ་ནི་འགྱུར་བ་འདི་ཏེ་ང་བཅས་ཀྱིས་ངོས་ལེན་འབད་དེ་གི་སྦེ་འགྱུར་བ་ཨ་ནི་བཟུམ་འགྱོ་འབདཝ་ད་ལུ་ཤེས་རིག་གི་གྲ་སྒྲིག་འབད་དོ་ག་དང་པ། ཏེ་ཡང་ཅིན་འགྱུར་བ་ག་ཅི་བཟུམ་དགོ་ནི་ཨིན་ན་ང་བཅས་ཤེས་རིག་གིས་སྦེ་ལམ་སྟོན་འབད་དོ་ག། ཏེ་ཨ་ནི་འབད་ཚུགསཔ་འདྲཝ་ཅིག་འབད་བ་ཅིན་ སྤུས་ཚད་ལྡན་པའི་གི་ཤེས་རིག་ཟེར་མི་འདི་ཨ་ནེམ་ཅིག་གུ་ཏེ་ཆ་བཞག་ནི་མེན་ན་ཟེར་ང་ར་གིས་མནོ་བསམ་དེ་སྦེ་བཏངམ་མས་ཟེར་ཞུ་ནི་ལགས། ལགས། ད་གནམ་མེད་ས་མེད་ད་མ་དུས་ཚོད་མི་ཐོབ་ནི་མས། ཅིག་ཁྱད་ལྡན་གྱི་ཁ་ཐུག་ལས་ལགས། ད་ཁག་ཆེ་ཤོས་འདི་ར་ད་ཅི་ད་ག་གིས་འབད་རུང་ཁས་ལེན་མ་ནཱ་བྱོན་མི་ག་ར་གིས་ཁས་ལེན་དང་ངོས་ལེན་གནང་ནི་འོང་ལགས། ཏེ་མ་གཞི་གི་ཁག་ཆེ་ཤོས་འདི་སྤུས་ཚད་ཟེརཝ་ད་ལུ་ག་ཁག་ཆེ་བ་ཟེར་བ་ཅིན་སློབ་དཔོན་མས་ལགས། ཨ་ནི་འབདཝ་ད་ལུ་ནཱ་བུ་གི་སློབ་དཔོན་གྱི་མཁས་རིག་དང་ལྕོགས་གྲུབ་འདི་ཚུ་དུས་མཐུན་དང་གོང་འཕེལ་གཏང་དགོཔ་ཅིག་དང་། ཏེ་ལོགས་ཅིག་ཁ་ལས་ཅིག་ཏེ་སློབ་དཔོན་གྱི་ཏེ་སློབ་སྦྱོང་གི་མཐོ་རིམ་སློབ་གྲྭ་གཉིས་ནང་ལུ་ཏེ་སློབ་དཔོན་སྦེ་འཛུལ་ནི་འོངམ་ད་ལུ་དེ་ནང་ལུ་ཏེ་ལེན་པའི་གི་ལམ་ལུགས་དང་ཁྱད་ཚད་འདི་ཚུ་ཨ་ཙི་ཙི་མ་བཏུབ་བཟུམ་སྦེ། ཏེ་ག་ཅི་སྨོ་ཟེར་བ་ཅིན་ཏེ་ད་རེས་ནངས་པ་ག་ར་ན་ཆུང་ན་གཞོན་ཏེ་ཧ་ལམ་ལོ་12ཟེརཝ་ད་ལུ་ཧ་ལམ་ལོ་15 16 17དེ་ཅིག་ནང་ལས་ལ་ལུ་གིས་མཐར་འཁྱོལ་ཏེ་གི་སྦེ་དེ་སྦེ་འགྱོ། ཨ་ནི་ཚུ་ག་ཅི་གཞི་ག་ཅི་ལས་བརྟེན་ཏེ་ཨིན་ན་ཟེར་མི་ཅིག་ལགས། ལགས། བཀའ་དྲིན་ཆེ་ལགས། ད་དང་པ་ར་ཏེ་སློབ་དཔོན་གྱི་སྤུས་ཚད་ཀྱི་ཐད་ཁར་ལུ་ལྷོདཔ་ད་ལུ་ཏེ་ག་ར་གིས་མཁྱེན་ས་ཨིན། ཏེ་སློབ་དཔོན་གྱི་ཏེ་མི་སྟོབས་གོང་འཕེལ་གྱི་སྲིད་བྱུས་ཀྱི་ནང་ལུ་འཁྲིལཝ་ད་ལུ་ཏེ་ལོ་གཅིག་གི་ནང་ལུ་སློབ་དཔོན་འདི་ཚུ་ཉུང་མཐའ་ཏེ་རིག་རྩལ་གོང་འཕེལ་གཏང་ནི་གི་དོན་ལས་ཆུ་ཚོད་འབད་བ་ཅིན་80ཉུང་མཐའ་འདི་ཐོབ་དགོཔ་སྦེ་ཨིན་པས། ཨིན་རུང་ཏེ་ཤེས་རིག་ལྷན་ཁག་གིས་ཁོང་ར་གིས་རོགས་དབྱེ་ཞིབ་ཅིག་འབད་དེ་སྦེ་བལྟཝ་ད་ལུ་གནམ་ལོ་2013གྱི་ནང་ལུ་ཏེ་སྤྱིར་བཏང་གི་ང་བཅས་ར་སློབ་དཔོན་འདི་ཚུ་གིས་ཏེ་རང་སོ་སོ་གི་རིག་པ་གོང་འཕེལ་གཏང་ནི་གི་དོན་ལུ་ཏེ་ཆུ་ཚོད་ལས་དཔྱད་ཟེར་བ་ཅིན་ཏེ་37བ་གིས་མ་ཐོབ་པས་ཟེར་ཞུ་ནི་ཨིན། ཏེ་ཨ་ནི་སྦེ་འབདཝ་ད་སློབ་དཔོན་གྱི་ཡོན་ཏན་གོང་འཕེལ་གཏང་ནི་རིག་རྩལ་གོང་འཕེལ་གཏང་ནི་འདི་ཁག་ཆེ་ཟེར་མི་འདི་གཙོ་བོ་ར་ཨ་ནི་ལས་བྱུང་བྱུངམ་ཨིན་ཟེར་ཞུ་ནི་ཨིན། ད་གཅིག་འདི་གདམ་འཐུ་གི་སྐོར་ལས་ནཱ་གིས་དྲི་བ་བཀོད་གནངམ་ཨིན་པས། ཏེ་གདམ་འཐུ་གི་ཐད་ཁར་ལྷོདཔ་ད་ལུ་ད་ལྟོ་གི་གནས་སྐབས་ནང་ལུ་སློབ་དཔོན་སློབ་སྦྱོང་འབད་བར་འགྱོཝ་ད་ལུ་གདམ་འཐུ་གི་ནང་ལུ་ད་ལྟོ་གི་གནས་སྟངས་ལུ་ག་དེ་སྦེ་ཡོདཔ་སྨོ་ཟེར་བ་ཅིན་ད་ཐེངས་པ་རེ་ང་སློབ་དཔོན་འབད་ནི་ཨིན་ཟེར་ང་ར་གི་སེམས་ཤུགས། ཐེངས་པ་རེ་ང་སློབ་དཔོན་ཅོ་ཟེར་བའི་གི་རིག་རྩལ་ཨ་ནི་འདི་ཚུ་འདི་ད་ལྟོ་གདམ་འཐུ་གི་ལས་རིམ་ནང་ལུ་ཚུད་མི་ཚུགས་པས་ལགས། ནཱ་བུ་གིས་ག་དེམ་ཅིག་མཁྱེན། ད་ལྟོ་གདམ་འཐུ་གི་ལས་རིམ་ནང་ལུ་ཕྲང་ཕྲང་ས་ར་ག་དེ་སྦེ་ཟེར་བ་ཅིན་རང་གི་སྐུ་མཐོ་ཚད་དང་འཁྲིལ་ཏེ་གི་སྦེ་ཀམ་པིའུ་ཊར་ཡིཛ་འབད་དེ་གི་སྦེ་ཏེ་མེ་རིཊ་བེསི་ནང་སྦེ་ཏེ་ཕྲང་ཕྲང་ས་ར་ཁོ་ར་བློ་ཕོགས་ཡོད་རུང་ཡོད་མེད་རུང་མེད་ཨ་ནི་སྦེ་གདམ་འཐུ་འབདཝ་ཨིན་པས་ཟེར་ཞུ་ནི་ཨིན། འདི་འབདཝ་ལས་བརྟེན་ཏེ་གི་སྦེ་ང་བཅས་ཀྱི་ཤེས་རིག་གི་ནང་ལུ་སློབ་དཔོན་འདི་གནམ་མེད་ས་མེད་ཁག་ཆེ། གཞན་གྱི་གདམ་འཐུ་བ་ལྷག་སྟེ་གི་སྦེ་སློབ་དཔོན་འདི་ཁག་ཆེ་ཟེར་ཞུ་དགོ་མི་ག་ཅི་སྨོ་ཟེར་བ་ཅིན་ང་བཅས་ར་ན་གཞོན་180,000ལྷགཔ་ཅིག་ད་རེས་ཆོས་ཡོན་ཏན་སྦྱང་སྟེ་སྦེ་ཡོད་པས། ཨ་ནེམ་ཅིག་ལུ་ཁོང་གི་སེམས་ཤུགས་བསྐྱེད་བཅུག་ནི་ཨ་ནེམ་ཅིག་གི་རིག་པ་འདི་གོང་འཕེལ་གཏང་ནི་གི་ཕྱག་ལཱ་འདི་ཁོང་གིས་མཛད་དགོཔ་ལུ་བརྟེན་ཏེ་གི་སྦེ་སློབ་དཔོན་གྱི་གདམ་འཐུ་འདི་ནང་ལུ་ད་སྔར་ག་ཨིན་པས་རང་གི་སྐུ་ཚེ་དང་འཁྲིལ་ཏེ་གི་སྦེ་འབད་ནི་མེན་པར་འབད་ཞིནམ་ལས་འདི་ནང་ལུ་སློབ་དཔོན་གྱི་ལྕོགས་གྲུབ་སློབ་དཔོན་གྱི་སེམས་ཤུགས་སློབ་དཔོན་གྱི་རིག་རྩལ་འདི་ཚུ་ག་དེ་སྦེ་ཡོདཔ་ཨིན་ན། ཁོ་ར་ཧེ་མ་ཕར་སློབ་སྦྱོང་འབད་བའི་གི་སྐབས་ལུ་ཁོ་ར་གི་ཕར་སྤྲོ་བ་འདི་ཚུ་ག་དེ་སྦེ་ཡོདཔ་ཨིན་ན། འདི་ཚུ་ག་ར་འདི་ནང་ལུ་ཚུད་ཚུདཔ་འདྲཝ་ཅིག་འབད་བ་ཅིན་སློབ་དཔོན་གྱི་གདམ་འཐུ་འདི་ལེགས་ཤོམ་སྦེ་འགྱོ་འོང་ཟེར་ཏེ་ང་བཅས་ཀྱིས་དྲན་གསོ་ཕུལ་མི་འདི་འདི་ཨིན་ཟེར་ཞུ་ནི་ཨིན། ལགས་བཀའ་དྲིན་ཆེ། ད་གཙོ་འཛིན་དབུ་ཁ་ཐུག་ལས་ལགས། ད་ཨ་ནི་འབདཝ་ད་ལུ་ད་ཅི་ང་ནཱ་གོང་ལུ་ཞུ་དོ་བཟུམ་སྦེ་ད་ནཱ་ཁྱད་ལྡན་ལུ་ཞུ་དོ་བཟུམ་སྦེ་ད་ང་བཅས་ད་རེས་སློབ་དཔོན་སློབ་སྦྱོང་གི་མཐོ་རིམ་སློབ་གྲྭ་གཉིས་ཀྱི་ནང་ལུ་ཏེ་ད་ཕྲང་སྟེ་ར་ཞུ་དགོ། མང་ཤོས་ཅིག་ཏེ་འདི་ནང་ལས་མཐར་འཁྱོལ་ཏེ་གི་སྦེ་འགྱོ་བའི་ད་སློབ་གྲྭ་ནང་འགྱོཝ་ད་ཧ་ལམ་སློབ་ཕྲུག་དང་འདྲ་འདྲ་སྦེ་ལགས། ཏེ་བཟོ་བཟོ་ཐངས་ལས་འབད་རུང་ཅ་བཟོ་བཟོ་ཐངས་ལས་འབད་རུང་གོ་ལ་གྱོན་ཐངས་ལས་འབད་རུང་སློབ་ཁང་ནང་ལས་ཕར་ཏེ་དེ་བཟུམ་མའི་སི་ཊི་ཀར་ལུ་ཅ་དེ་ཚུ་གནམ་ཁར་ལྷོང་། ད་ཨ་ནི་འབདཝ་ད་ལུ་ནཱ་བུ་གིས་ཐུགས་རྗེ་ཅིག་གནང་ཡི་ག་ཟེར་མི་ཅིག་ལགས། ཨ་ནི་འབདཝ་ད་ལུ་གདམ་འཐུ་གི་ཏེ་འདི་ནང་ལུ་བསྒྱུར་བཅོས་ཚུ་འབད་ནི་དང་ཁྱད་ཚད་ཚུ་ག་དེ་སྦེ་སོར་ནི་གི་ཐུགས་རྗེ་ཡོད་ག་ཟེར། ད་ཅི་ནཱ་གོང་ལས་ད་ནཱ་ང་བཅས་ར་ཆེ་མཐོ་ཅན་གྱི་ད་འཐུས་མི་ཞུ་དོ་བཟུམ་སྦེ་ཏེ་ང་བཅས་ཀྱི་ད་ང་བཅས་ར་ནཱ་ཤེས་རིག་མཐོ་རིམ་སློབ་གྲྭ་གཉིས་འདི་ནང་ལུ་གདམ་འཐུ་འབདཝ་ད་ལུ་ད་ང་བཅས་ཀྱི་སྐུ་ཚེ་འདི་ལུ་གཞི་བཞག་སྟེ་གདམ་འཐུ་འབདཝ་མ་གཏོགས་ཅིག་པོ་ཏེ་ང་བཅས་ཀྱི་རོགས་སློབ་དཔོན་འབད་ནི་གི་དང་འདོད་ཡོད་མི་འདི་ཚུ་ཏེ་ད་གདམ་འཐུ་རྐྱབ་ནི་གི་ཁེ་དབང་ད་ལྟོ་མེད་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་ཀྱི་ཀོ་མོན་ཨེཌ་མི་ཤཱན་སིས་ཊེམ་ཨོན་ལའིན་སྦེ་ཏེ་ག་ར་ལུ་ཕེར་ཨེནཌ་ཊེ་རནསི་པེ་རེནཊ་སིས་ཊེམ་ཟེར་ཏེ་ད་ང་བཅས་ཀྱིས་ཨ་ནི་འདི་ད་ལྟོ་ད་ལག་ལེན་འཐབ་དོ་ཟེར་ཞུ་ནི་ལགས། ཏེ་མ་པ་མནོ་བསམ་མ་བཏངམ་འདི་མེན། མནོ་བསམ་ལེ་ཤ་ཅིག་ར་བཏང་ཡི། བསྟུན་གྲོས་ལེ་ཤ་ཅིག་ར་འབད་ཡི་ལགས། ད་ང་བཅས་ཀྱིས་སློབ་དཔོན་བཙག་འཐུ་འབདཝ་ད་ལུ་བསྒྱུར་བཅོས་ག་ཅི་འབད་ཚུགས་ག་ཟེར། ཏེ་ཨིན་དེ་ར་འབད་རུང་ང་བཅས་བསྟུན་གྲོས་ག་དེམ་ཅིག་རྐྱབ་སྟེ་ར་འབད་རུང་མཐའ་མཇུག་ལྷོདཔ་ད་ལུ་ང་བཅས་ཀྱིས་ད་ཨ་ནི་སྦེ་བཙག་འཐུ་རྐྱབ་པ་ཅིན་དྲག་ནི་མས། ལག་ལེན་ཨ་ནི་སྦེ་འཐབ་པ་ཅིན་དྲག་ནི་མས་ཟེར་མི་འདི་ང་བཅས་རྡོག་རྡོག་རེ་རེ་སྦེ་ཐོན་མ་ཚུགས་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་དེ་ནང་ལུ་དཀའ་ངལ་གནམ་མེད་ས་མེད་འདུག་ལགས། ད་དཔེར་ན་ལུ་ད་ནཱ་ལུ་གནས་ཚུལ་བཟུམ་ཅིག་སྦེ་ཞུ་བ་ཅིན་ང་བཅས་ཀྱི་ཨ་ནི་ཨོན་ལའིན་སིས་ཊེམ་གྱི་ཌེ་ཊ་མའིན་འབད་དེ་བལྟཝ་ད་ལུ་ང་བཅས་ཀྱི་སློབ་དཔོན་འབད་ནི་ཟེར་མི་ཡོདཔ་ཅིག་8,000དེ་ཅིག་འདུག་ལགས། ག་ར་གི་ཅོའིསི་སྦེ་བཙུགས་ཏེ། Teaching, not necessarily as the first or second choice, but as a choice. ཏེ་ང་བཅས་ཀྱིས་ད་ལྟོ་གདམ་འཐུ་འབདཝ་ད་ལུ་ཅིག་ནང་ལུ་མ་ཐོབ་པ་ཅིན་གོ་སྐབས་ཅིག་ནང་ལུ་ཅིག་དེ་ནང་ལུ་མ་ཐོབ་པ་ཅིན་དོ་རུང་གཞན་ཁར་ཅིག་འབད་འབད་ད་ལྟོ་ཨ་ནི་སྦེ་འབད་དེ་ཡོད་ཟེར་ཞུ་ནི། ཏེ་ང་བཅས་ཀྱིས་དེ་བསྒྱུར་བཅོས་འབད་གེ་ཟེརཝ་ད་ལུ་ཏེ་ད་ཅི་ད་གོང་ལས་ཞུ་དོ་བཟུམ་སྦེ་ཏེ་ད་དེ་ལུ་ད་དེ་ལས་སླབ་ནི་ཟེར་ནི་ཏེ་གནམ་མེད་ས་མེད་མང་སུ་ར་ཐོན་ནི་མས་ལགས། ད་ནཱ་ང་བཅས་ར་ངན་ལྷད་བཀག་སྡོམ་གྱིས་ང་བཅས་ལུ་གནམ་མེད་ས་མེད་དྲི་བ་སྦོམ་སྦེ་ར་བཀོད་ནི་མས་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ད་གཅིག་ལུ་སེམས་མ་བདེ་བ་ཅིན་ཏེ་ཕྲང་ཕྲང་ར་ཞུ་ལོག་རྐྱབ། ཏེ་ཨིན་དེ་ར་འབད་རུང་ཏེ་ད་མ་འོངས་པ་ལུ་ཏེ་ད་ང་བཅས་ཀྱིས་བསྒྱུར་བཅོས་འབད་ཚུགསཔ་འོང་ཟེར་མནོ་བའི་གི་རེ་བ་བསྐྱེད་དེ་ཏེ་ང་བཅས་ད་ད་ཅི་གོང་ལས་ཞུ་དོ་བཟུམ་སྦེ་ཤེས་རིག་ལྷན་ཁག་དང་ཕྱག་སྦྲེལ་ད་ང་བཅས་ཀྱིས་ཨ་ནི་ག་དེ་སྦེ་འབད་བ་ཅིན་དྲག་ག་ཟེར་ཏེ་བསྟུན་གྲོས་རྐྱབ། ཏེ་ད་རུང་མ་པ་ཤེས་རིག་ལྷན་ཁག་གིས་འབད་རུང་ད་སྲིད་བྱུས་ར་ཏེ་བསྒྱུར་བཅོས་འབད་ནི་གི་ད་རུང་ཐུགས་བཞེད་གནང་སྟེ་ད་གནམ་ལོ་2019-20ལས་ཏེ་ང་བཅས་ཀྱིས་ད་ང་བཅས་ར་ནཱ་ཤེས་རིག་མཐོ་རིམ་སློབ་གྲྭ་ཚུ་ནང་ལུ་ད་སློབ་རིམ་12མཐར་འཁྱོལ་མི་ཚུ་མེན་པར་ད་མཐོ་རིམ་ཤེས་ཚད་ཤེས་ཡོན་སྦྱང་ཚར་མི་འདི་ཚུ་ད་post graduate programs ཏེ་ཨ་ནི་ནང་བཙུགས་ནི་གི་ཏེ་སྲིད་བྱུས་བརྩམས་ཏེ་ཡོད། ཏེ་དེ་ལུ་ང་བཅས་ཀྱིས་ད་དེ་སྦེ་འབད་ནི་གི་ཏེ་འཆར་གཞི་བརྩམས་དོ་ཟེར་ཞུ་ནི་ཨིན་ལགས། ཏེ་མ་པ་ད་རུང་དེ་གུ་ཐེབས་བཟུམ་ཅིག་སྦེ་ཞུ་བ་ཅིན་ཏེ་ང་བཅས་ལུ་སྐྱོན་བཏང་མི་ངོ་མ་ངོ་མ་ཅིག་ར་ཏེ་ང་བཅས་ར་ནཱ་སློབ་དཔོན་འདི་ཚུ་གི་ཏེ་ཀོ་མིའུ་ནི་ཀེ་ཤཱན་སི་ཀིལསི་ཏེ་ཁ་སླབ་ཐངས་འདི་ཚུ་ཏེ་ཨིང་སྐད་ནང་འབད་རུང་འདྲ་ང་བཅས་ར་ད་ནཱ་རྫོང་ཁ་ནང་འབད་རུང་འདྲ་ཏེ་ལེགས་ཤོམ་སྦེ་སླབ་མི་ཚུགས་པས་ཟེར་ཏེ་ད་ག་ར་གིས་དེ་སྦེ་སླབ་ཨིན་མས་ལགས། ཏེ་ལོ་བཞི་བཞི་རེ་ང་བཅས་ནཱ་ད་ཤེས་རིག་མཐོ་རིམ་སློབ་གྲྭ་འདི་ཚུ་ནང་ལུ་སྡོད་དེ་ཏེ་ག་ཅི་སྦྱང་མི་ན་ཟེར། ཏེ་ད་ང་བཅས་ཀྱིས་ཞིབ་འཚོལ་ཅིག་མ་པ་ཞིབ་འཚོལ་ཟེརཝ་ད་ཌིཔ་རི་སརཆ་འདི་འབདཝ་མེན་ལགས། ཏེ་ཨ་ནེ་སྦེ་ཌེ་ཊ་ནང་ལུ་བལྟ་སྟེ་འབདཝ་ད་ལུ་ང་བཅས་ར་སློབ་དཔོན་གྱི་ཏེ་ད་མཐོ་རིམ་སློབ་གྲྭ་ནང་ལུ་ད་འཛུལ་མི་འདི་ཚུ་ད་ཕྲང་སྟེ་ར་ཞུ་དགོ་པས། ཏེ་མང་ཤོས་ར་རུང་གཞན་ཁར་ཐོབ་པ་ཅིན་ཏེ་གཞན་ཁར་འཛུལ་ནི་ཨིན། ཏེ་གཞན་ཁར་མ་ཐོབ་པར་ནཱ་འོང་མི་ཨིན་ཟེར་མི་ཏེ་ད་སླབ་མི་ཙང་ཙ་ར་མས། ད་བརྒྱ་ཆ་ལས་འབད་བ་ཅིན་བརྒྱ་ཆ་80ཧབ་ཅིག་ཏེ་ད་ག་ར་དེ་སྦེ་སླབ་སྟེ་ཨིན་མས་ལགས། ཏེ་ཤུལ་ལས་འབད་རུང་ར་གོ་སྐབས་གཞན་ཁར་ལུ་ཐོབ་པ་ཅིན་ང་བཅས་གོ་སྐབས་ལེན་ཏེ་འགྱོ་ནི་ཨིན་ཟེར་ཏེ་ང་བཅས་ལུ་ཏེ་དེ་སྦེ་སླབ་ཨིན་མས། ཏེ་ཨ་ནེ་སྦེ་འབདཝ་ད་ལུ་ད་ཨ་ནི་སྲིད་བྱུས་བཟོཝ་ད་ལུ་ཏེ་ད་མི་ཕན་ག་ཟེར་ང་བཅས་ར་བསམ་འཆར་འབད་རུང་ཨ་ནེ་སྦེ་མནོཝ་མས་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ། མ་གཞི་ད་ག་ར་གིས་མཁྱེན་དོ་ལགས། འདི་གི་སྐོར་ལས་ཏེ་ག་དེམ་ཅིག་སྦེ་མ་ཐོབ་པ་ཅིན་ཏེ་གདམ་ཁ་མཇུག་ཅིག་སྦེ་བཞག་འབདཝ་ད་ལུ་ཏེ་ལོགས་ཅིག་ཁ་ལས་ཤེས་རིག་གི་སྤུས་ཚད་ཡར་དྲག་ལོ། ལོགས་ཅིག་ཁ་ལས་ཏེ་མར་ཉམས་འགྱོ་དོ་ལོ། ཏེ་མ་འོངས་པའི་ནང་ལུ་གོང་འཕེལ་བཏང་ནི་ཟེརཝ་ད་ལུ་ཏེ་དེང་སང་གི་ད་རེས་ནངས་པ་གི་ན་གཞོན་ཚུ་གི་ནང་སེམས་ཀྱི་རྒྱུད་ལུ་ཏེ་ང་གིས་ཏེ་གནམ་མེད་ས་མེད་མ་བརྗེད་ལགས། སློབ་དཔོན་ནང་ལུ་སྤྲོ་བ་སྐྱེ་མི་འདི་ཨིན། དེ་སྦེ་ད་བློན་པོ་ལུ་ཡང་ང་དྲི་བ་ཞུ་གེ། ད་ད་ལྟོ་ཨམ་བདེ་ཆེན་ཁ་ཐུག་ལས་ལགས་ཅིག་ད་ཚ་གྱང་སྦོམ་ཤོས་ཅིག་མང་ཤོས་ཅིག་གིས་ར་ག་དེ་སྦེ་སླབ་སྨོ་ཟེར་བ་ཅིན་ད་སྒེར་གྱི་སློབ་གྲྭ་ཚུ་ད་ལས་ཕར་ལགས། ད་གཞུང་གིས་ཡང་སྒེར་གྱི་སློབ་གྲྭ་ཟེར་ག་ལས་འདི་ནང་ཡང་ལྟ་རྟོག་དང་རྒྱབ་སྐྱོར་ཟེར་འདི་ཚུ་ཅིག་མེདཔ་བཟུམ་ཅིག་སྦེ། ཏེ་ཨ་ནི་འབདཝ་ད་ལུ་སྒེར་གྱི་སློབ་གྲྭ་ཆུང་བ་འབད་རུང་འདྲ། ཏེ་ཡར་སློབ་རིམ་12པ་ཚུན་ཚོད་འབད་མི་གི་ཏེ་འབྲིང་རིམ་སློབ་གྲྭ་གོང་མ་འབད་དེ་ར་འབད་རུང་འདྲ། དེ་ནང་ལུ་ཏེ་རོགས་དེ་ནང་གི་འཛིན་སྐྱོང་དང་ཏེ་དེ་ནང་གི་ཏེ་ཇོ་བདག་གི་ཁ་ཐུག་ལས་ག་དེ་འབད་རུང་བཏུབ་པས་ལགས། ད་སློབ་དཔོན་ཏེ་སྦྱོང་བརྡར་ཡོད་མི་ར་འབད་རུང་བཏུབ། མེད་དེ་འབད་རུང་བཏུབ། ཏེ་དེ་རང་གི་གདམ་ཁ་དང་འཁྲིལ་ཏེ་སྦེ་དེ་སྦེ་འབདཝ་ད་ལུ་ད་སྒེར་གྱི་སློབ་གྲྭ་གི་དེ་ཡང་འབྲུག་རྒྱལ་ཁབ་ནང་ཨིན་མས། དེ་ནང་དཔེ་ཆ་ལྷབ་མི་འབྲུག་པའི་གི་ཏེ་ན་གཞོན་སློབ་ཕྲུག་བུ་ཚ་བུམོ་ཚུ་འབདཝ་ད་ལུ་ད་ཧ་ལམ་ཏེ་རྒྱལ་ཡོངས་དང་ཏེ་སྒེར་གྱི་དེ་ཡང་ཏེ་སྲིད་བྱུས་དང་ཏེ་ཕྱོགས་སྟོན་ནི་ཏེ་དེ་ནང་ལུ་ག་ཅི་ར་འབད་རུང་ཏེ་རིགས་བསྒྲེས་ཏེ་གི་ཨ་ཙི་གཅིག་མཚུངས་སྦེ་ར་འགྱོ་དགོཔ་མེད་ག་ཟེར་མི་ཅིག་ལགས། དེ་ནང་ལུ་ནཱ་གིས་ག་དེ་སྦེ་ཚོད་ལྟ་ཚུགས་ཚུགསཔ་ཨིན་ན་ལགས། ལགས། ད་ནི་དྲི་བ་འདི་དྲི་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ག་ཅི་སྨོ་ཟེར་བ་ཅིན་ང་བཅས་ང་ར་ལུ་གོ་སྐབས་ཅིག་ཐོབ་ཅི་ལགས། ཨ་ནི་ཏེ་སྐབས་ང་བཅས་ཀྱིས་སྒེར་གྱི་ནང་འཛུལ་སྦེ་ལཱ་མ་འབདཝ་ཚུན་ཚོད་ང་བཅས་མི་ཤེས་པས་པ་ལགས། དཔེ་འབད་བ་ཅིན་ང་ཧེ་མ་གཞུང་ནང་སྡོདཔ་ད་ལུ་ཕར་སྒེར་གྱི་ནང་ག་དེ་སྦེ་ཡོདཔ་ཨིན་ན་ང་ར་ཨ་ནི་ག་ལེགས་ཤོམ་སྦེ་ཧ་མ་གོ་ལགས། ཧ་གོ་མ་ཚུགས། ད་ད་ལྟོ་ཕར་འབད་བའི་སྐབས་སུ་ལུ་ང་ད་ཅི་ཞུ་དོ་བཟུམ་སྦེ་ལགས། ད་སྒེར་གྱི་ནང་དཔེ་འབད་བ་ཅིན་ཧའི་ཡར་སེ་ཀེན་ཌ་རི་སི་ཀུལ་ནང་འབད་བ་ཅིན་ཀི་ལཱསི་10ལས་མཐར་འཁྱོལ་ཏེ་འོང་མི་ཨ་ལུ་ཚུ་གཞུང་གི་སློབ་གྲྭ་ནང་མ་ཐོབ་མི་ཨ་ལུ་ཚུ་ཐོན་འོང་ལགས་ང་བཅས་ནང་། ད་དཔེ་འབད་བ་ཅིན་པཱསི་པར་སེན་ཊེཇ་ཨ་ཙི་ཙི་མར་ཉུང་སུ་ཅིག་འབད་མི། ད་ཨ་ནི་བཟུམ་ཨ་ལུ་དང་གཅིག་ཁར་ལ་ལུ་ཅིག་འདི་རོགས་ཨ་ནི་འགྲེམ་མ་བཏང་དཔེ་ཆ་མ་བཏང་འདི་གིས་སྐུ་ལེགས་ཤོམ་མ་ཐོབ་པར་ཕར་ལྷོད་ནི་ཡོད་ལགས། དེ་འབདཝ་ད་ཨ་ལུ་ཚུ་ཨ་ནི་སྦེ་སྐུ་གནམ་མེད་ས་མེད་ལེགས་ཤོམ་མེད་མི་ཨ་ལུ་ཚུ་ང་བཅས་འབད་སར་འོངམ་ད་ལུ་ད་ཁོང་དང་གཅིག་ཁར་ལཱ་འབད་ནི་གི་དོན་ལུ་བཅུད་ལེགས་ཤོམ་སྟོན་ནི་གི་དོན་ལུ་སློབ་དཔོན་ཧེང་སྐལ་དྲགཔ་དགོ་པས་ལགས། གཞུང་དང་འཁྲིལཝ་ད་ཧེང་སྐལ་ང་བཅས་འབད་སར་སློབ་དཔོན་ལེགས་ཤོམ་དགོ་པས་ལགས། ག་ཅི་སྨོ་ཟེར་བ་ཅིན་སྦྱིན་བདག་ཁ་ཐུག་ལས་རོགས་བིཛ་ནེསི་ཁ་ཐུག་ལས་མནོ་བསམ་བཏང་རུང་ཁོང་རོགས་ལོ་གཅིག་གཉིས་སློབ་གྲྭ་ཕྱེ་བཞག་ནི་གི་མནོ་བསམ་མེན་པར་རྒྱུན་རིངམོ་སྦེ་སློབ་གྲྭ་བཞག་དགོཔ་ཁག་ཆེ་བས་ལགས། ཏེ་ཁོང་ལས་རོགས་ཨ་ནི་བཅུད་སྟོན་དགོཔ་ཁག་ཆེ་ལགས། ཏེ་སྒེར་གྱི་སློབ་གྲྭ་གི་བཅུད་མ་ཐོན་པ་ཅིན་ལོ་གཉིས་གསུམ་རྒྱབ་ལས་ཨ་ལུ་མི་ཐོན་མི་འོང་ལགས། ང་བཅས་ཨ་ལུ་མི་ཐོབ། ཏེ་ཨ་ནི་འབད་ནི་འདི་གིས་ཕྲང་ཞུ་བ་ཅིན་ཨ་ནི་ང་བཅས་གཞུང་གི་སློབ་གྲྭ་བ་མངམ་པེ་རེ་ཤར་ང་ཨ་ནི་སྦེ་བལྟ་བ་ཅིན་སྒེར་གྱི་སློབ་གྲྭ་ལུ་མངམ་འདུག་ལགས། ཏེ་སློབ་དཔོན་ཚུ་ཡང་ད་ང་གཞུང་གི་སློབ་གྲྭ་གི་སློབ་དཔོན་ཚུ་ལཱ་མི་འབད་ཟེར་མེན་མས་ལགས་དོ་རུང་། དེ་འབདཝ་ད་ང་གིས་ཨ་ནི་སྦེ་བལྟཝ་ད་ལུ་ཨ་ནི་སྒེར་གྱི་སློབ་གྲྭ་གི་སློབ་དཔོན་ཚུ་ཧེང་སྐལ་ཨ་ནི་ སེམས་ཤུགས་བསྐྱེད་དེ་ སེམས་ཤུགས་བསྐྱེད་དེ་འབད་དགོཔ་འདུག་ལགས། ག་ཅི་སྨོ་ཟེར་བ་ཅིན་ཨ་ལུ་ཡང་ཨ་ནི་སྦེ་འོང་། དེ་ལས་ད་མར་པ་རའི་མ་རི་སློབ་གྲྭ་ནང་འབད་རུང་རོགས་ཕམ་འདི་ཚུ་གིས་གནམ་མེད་ས་མེད་ཁོང་གི་ཨ་ལུ་ཚུ་ལུ་ཨ་ནི་ཁྱད་པར་ཨ་ནེམ་ཅིག་སྟོན་དགོ་ཟེར་མི་གི་རེ་བ་སྦོམ་འོང་མས་པ་ལགས། ཏེ་ལཱ་ཐེབས་འབད་དགོཔ་འདུག་ལགས། ཨ་ནི་འབད་ནི་འདི་གིས་ད་ང་ར་ཁ་ཐུག་ལས་འབད་བ་ཅིན་ང་ར་གིས་མཐོང་མཐོངམ་ཤེས་ཤེསཔ་འབུ་ནང་འདི་སྒེར་གྱི་སློབ་གྲྭ་འདི་ཚུ་འདི་ཨ་ནི་མར་ཀེཊ་ཀོམ་པི་ཊི་ཤཱན་གྱིས་འབད་དེ་ར་ཁོང་ཨ་ནི་རི་ལེགསི་འབད་མི་ཚུགས་ལགས། སློབ་དཔོན་འབད་རུང་ལེགས་ཤོམ་ཕར་དང་ཚུར་ལས་ཁྲིད་ཁྲིད་སྐབས་ང་བཅས་ཕར་ག་ཏེ་འདུག་ག་ཟེར་ཨ་ནི་གནམ་མེད་ས་མེད་བརྟག་ཞིབ་འབད་དགོ་ལགས། སློབ་དཔོན་ག་ཏེ་ལས་ཐོབ་ཨིན་ན། ཏེ་ཕར་ཡོད་མི་སློབ་དཔོན་འབུ་ནང་ང་བཅས་ཀྱིས་ཨ་ནི་ཁོང་ལུ་ཡར་རྒྱས་ག་དེ་སྦེ་གཏང་དགོཔ་ཨིན་ན། ཨ་ནི་འབད་ནི་འདི་གིས་ང་བཅས་པ་རའི་ཝེཊ་སི་ཀུལ་ལ་ལུ་ཅིག་གིས་མར་Samtse College of Education, Paro College of Education ཅིག་ཁར་ཨ་ནི་པེ་མེནཊ་བེ་སིསི་ནང་ཁོང་ལུ་ཨ་ནི་སར་བིསི་རི་ཀུ་ཨེསཊ་འབད་དེ་ང་བཅས་སློབ་དཔོན་ཚུ་མར་འགྱོ་སྟེ་ཡོད་ལགས། ནི་མ་ཧའི་སི་ཀུལ་རྐྱངམ་ཅིག་མེན་རོགས་པ་རའི་ཝེཊ་སི་ཀུལ་གཞན་གྱི་ཡོད་ལགས། ཏེ་ཨ་ནི་སྦེ་ཡར་རྒྱས་ཁོང་ལུ་ཡར་རྒྱས་བཏང་ཧིའུ་མེན་རི་སོརསི་ཌི་ཝེ་ལོབ་འབད་དེ་ཀོན་ཕི་ཌེནསི་འདི་གནམ་མེད་ས་མེད་ཧའི་ཡོད་ལགས། སྒེར་གྱི་སློབ་གྲྭ་གི་སློབ་དཔོན་ནང་། ལགས། ཏེ་ལཱ་གནམ་མེད་ས་མེད་འབད་དོ་ལགས། ཞུ། ལགས། པ་དེ་བཟུམ་སྦེ་ར་ཆ་ལ་རྣམ་གྲངས་ཅིག་འབད་བ་ཅིན་སྒེར་གྱི་སློབ་གྲྭ་ནང་ལུ་ཏེ་ཤུལ་ལས་ཏེ་གནམ་མེད་ས་མེད་གྲུབ་འབྲས་ལེགས་ཤོམ་ཐོན་ཚུགས་ནི་གི་འོས་འབབ་ཅིག་ཨིན་མས་ལགས། ད་གཞན་མི་འདི་ཚུ་ཏེ་ཞུ་དགོཔ་མིན་འདུག་ལགས། ན་ཧིང་གི་ད་ཊེ་རནསི་ཕོར་མེ་ཊིབ་པེ་ཌ་གོ་ཇི་ཟེརཝ་ད་ལུ་སློབ་སྟོན་གྱི་ལེགས་བཅོས་ལུ་དེ་ལས་ཨིན་ཕོར་མེ་ཤཱན་ག་ཅི་ཨིན་ན་ཤེ་རིང་ཟེར་བའི་གི་དེ་བཟུམ་ལེ་ཤ་ཅིག་ར་ད་སློབ་དཔོན་ཚུ་ལུ་ད་སྦྱོང་བརྡར་གནང་ནི་ཡང་རྒྱལ་ཁབ་ཡོངས་ལུ་རྒྱལ་ཁབ་ཀྱི་སློབ་དཔོན་ཡོངས་ལུ་གནང་ནི་འགོ་བཙུགས་ཡི། ཨིན་ཏེ་ར་འབད་རུང་ད་འདི་ཚ་གྱང་འདི་ག་ར་འདུག་ལགས། སློབ་དཔོན་གྱི་སྤུས་ཚད་ཡར་དྲག་གཏང་དགོཔ་འདི་ཁག་ཆེ་ཟེར་ལགས། ད་ལོགས་ཅིག་ཁ་ལས་ད་རེས་ནངས་པ་ཡང་ད་ཁག་འབག་གི་སློབ་དཔོན་ཟེར་ཧ་ལམ་400ལྷགཔ་ཅིག་ད་རེས་ཏེ་སློབ་སྟོན་ག་ཏེ་མེད་པར་འདི་ནང་ལུ་དྲི་བ་དྲིས་ལན་འབད་བའི་སྒང་ར་འདུག། ད་འདི་ཚུ་གིས་འདི་ཧེང་གི་སྤུས་ཚད་འདི་ཡར་དྲག་གཏང་ཚུགས་ག་ཟེར་མི་ཅིག་ཏེ་འདི་ད་འདི་ཚ་གྱང་སྦོམ་ཅིག་མས་ལགས། ལགས། སློབ་དཔོན་གནམ་མེད་ས་མེད་ཐོབ་ཚུགས་པར་གནམ་མེད་ས་མེད་ལཱ་ཁག་ཡོད་ཟེར་ཞུ་ནི་ལགས། ད་ད་རེས་ང་བཅས་སློབ་དཔོན་གདམ་འཐུ་འབད་ཐངས་ཀྱི་སྐོར་ལས་ལོ་རྒྱུས་ཐོན་ཡི། ད་ང་ར་གིས་སློབ་དཔོན་གྱི་གནས་སྟངས་འདི་ཧ་གོ་དགོ་པས། ང་ར་ཧེ་མ་སློབ་དཔོན་སྦེ་ཕྱག་ཞུ་ཡི། ཏེ་སློབ་དཔོན་སྦེ་འབད་མ་ཚུགསཔ་ང་གིས་སློབ་དཔོན་གྱི་ལཱ་འདི་གནམ་མེད་ས་མེད་ལཱ་ཁག་ཨིནམ་ལས་བརྟེན་ཏེ་གིས་སྦེ་ཏེ་ཧ་ལམ་ཅིག་དགོངསམ་ཞུ་དགོཔ་ཐོན་ཡི། སློབ་དཔོན་འབད་དགོཔ་འདྲཝ་ཅིག་འབད་བ་ཅིན་དུས་ཡུན་གནམ་མེད་ས་མེད་སྦོམ་དགོ་པས་ལགས། དུས་ཡུན་སྦོམ་དགོ་པའི་གི་ནང་འཁོད་ནང་ལས་ཏེ་རྒྱལ་ཁབ་ལུ་ཤ་ཚ་ཏེ་ཐེབས་ཅིག་དམིགས་བསལ་གྱི་ར་ཏེ་མེདཔ་འདྲཝ་ཅིག་འབད་བ་ཅིན་སློབ་དཔོན་ཡུན་བརྟན་སྦེ་ལོ་ཁལ་ལོ་30སྦེ་ཕྱག་ཞུ་ནི་འདི་ཏེ་གནམ་མེད་ས་མེད་ཏེ་རྐྱེན་དྲགས་འོང་ནི་མས་ཟེར་ཞུ་ནི། ད་ཨ་ནི་ཀོ་ལི་ཊི་གཉིས་ཁྱད་ཆོས་ཨ་ནི་གཉིས་འདི་དང་པ་དུས་ཡུན་སྦོམ། གཉིས་པ་ཏེ་རྒྱལ་ཁབ་ལུ་ཤ་ཚ་ཧིང་ར་མ་འདྲཝ་ཅིག་སྦེ་ཐེབས་ཅིག་སྦེ་ར་མེདཔ་འདྲཝ་ཅིག་འབད་བ་ཅིན་སྦུག་ན་ལས་ལྷོདཔ་ད་ལུ་ཏེ་ཡོདཔ་ཅིག་ཁ་ལས་འོ་བརྒྱལ་འུ་སྡུག་སྦེ་ཏེ་འགྱོ་ནི་གི་ཏེ་གནས་སྟངས་མཐོངམ་ཨིན་མས་ཟེར་ཞུ་ནི། ཏེ་ད་རེས་དེ་སྦེ་ཞུ་དགོ་མི་འདི་གཙོ་བོ་ར་སློབ་དཔོན་གྱི་ལཱ་འདི་ད་marked by bell ཨིན་མས་པ། ཉིན་ལྟར་བཞིན་དུ་གྷན་ཊི་དུམ་ཅིག་དེ་ནང་ལས་ཏེ་པི་རི་ཡཌ་གཅིག་ནང་ལས་བཀོ་བཞག། པི་རི་ཡཌ་གཉིས་ནང་ལུ་འགྱོ། དེ་ལས་ད་རུང་གྷན་ཊི་དུམ་ཅིག་དེ་ལས་ཏེ་ལྟོ་ཟ། ད་རུང་གྷན་ཊི་དུམ་ཅིག་རྩེད་ཐང་ནང་ལུ་འགྱོ། འབད་བའི་སྒང་ལས་ཉིནམ་གཅིག་ཉིནམ་གཉིས་མེན་པས། ཨ་རྟག་ར་ཟླཝ་རེ་བཞིན་དུ་ལོ་རེ་བཞིན་དུ་ལཱ་ཅོག་འཐདཔ་སྦེ་འདི་འབད་བའི་སྒང་ལས་ཡོདཔ་ཅིག་ཁ་ལས་གནམ་མེད་ས་མེད་ཏེ་ཨོམ་ངལ་ནི་གི་ཡོདཔ་ཅིག་ཁ་ལས་ཏེ་སེམས་ཤི་ནི་གི་གཞི་གནམ་མེད་ས་མེད་ཏེ་བྱུངམ་མས་ཟེར་ཞུ་ནི། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་ར་ད་རེས་རྫོང་ཁག་20གི་ནང་ལུ་ཏེ་སློབ་དཔོན་ང་བཅས་རྒྱལ་ཁབ་ནང་ལུ་སློབ་དཔོན་8000ལྷགཔ་ཅིག་སློབ་དཔོན་5000ལྷགཔ་ཅིག་དང་གཅིག་ཁར་ཏེ་ང་ཕྱད་ནི་གི་གོ་སྐབས་ཐོབ་ཅི། ང་གིས་བལྟཝ་ད་འདི་སློབ་དཔོན་ཨ་ནི་ཚུ་རེ་རེ་བཞིན་དུ་It's a story of sacrifice. ཁོང་ར་གི་སྟབས་བདེཝ་རྒྱབ་བཅུག་བཞག་སྟེ་གིས་སྦེ་རྒྱལ་ཁབ་ལུ་ཤ་ཚ། ཏེ་རོགས་གཞན་མི་གི་ཨ་ལུ་ལུ་ཏེ་ཤ་ཚ་ཧིང་ས་བསྐྱེད་དེ་གིས་སྦེ་དཀའཝ་སྤྱད་དེ་གིས་སྦེ་ཏེ་ཕྱག་ཞུ་ཐོན་ཡི་ཟེར་ཞུ་ནི། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ལྷན་ཁག་གི་ཧོངས་ལས་འདི་ཏེ་སློབ་དཔོན་ཁག་ཆེཝ་ཨིནམ་འདི་ཏེ་ནཱ་ང་བཅས་འཐུས་མི་ཆ་མཉམ་གྱིས་གསུངས་གནང་སྟེ་ཏེ་འདི་དེ་སྦེ་ར་ཨིན་ཟེར་ཞུ་ནི་ལགས། ཏེ་སློབ་དཔོན་འདི་ཁག་ཆེ་ར་ཆེ། ཏེ་སློབ་དཔོན་གྱི་སྟབས་བདེ་ཏོག་བཟོ་བྱིན་དགོཔ་ཁག་ཆེ། ཁོ་ར་གིས་ཕྱག་ཞུ་བའི་སྐབས་ལུ་ཞབས་ཏོག་ཞུ་བའི་སྐབས་ལུ་བྱ་སྟབས་བདེ་ཏོག་ཏོ་བཟོ་བྱིན་དགོཔ་ཁག་ཆེ། གཉིས་པ་གི་ཐད་ཁར་འབདཝ་ད་ལུ་ཏེ་སློབ་དཔོན་ཁོ་ར་གི་རིག་པ་རིག་རྩལ་དང་ཤེས་ཡོན་ཡར་དྲག་གཏང་ནི་གི་ནང་ལུ་ཡང་ཏེ་ང་བཅས་ཀྱིས་ལམ་ལུགས་ལེགས་ཤོམ་སྦེ་ཏེ་སྲིད་བྱུས་བརྩམས་ཏེ་གིས་སྦེ་བཟོ་བྱིན་དགོཔ་ཁག་ཆེ་ཟེར་ཞུ་ནི། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་རེས་ང་བཅས་སློབ་དཔོན་5000གིས་ཏེ་དེ་བཟུམ་ཕྱག་ཞུ་ས་བལྟཝ་ད་འདི་ཏེ་ང་བཅས་རྒྱལ་ཁབ་ནང་ལུ་ཏེ་ཤེས་རིག་འདི་ཏེ་ལོ་གཅིག་བ་ལོ་གཅིག་ལེགས་ཤོམ་འགྱོ་ཚུགས་པའི་གི་གོ་སྐབས་འདི་ར་ཏེ་ཐོབ་མས་ཟེར་ཞུ་ནི་ལགས། ལགས། ཏེ་ད་ཅི་ད་ཅི་ང་ཞུ་མི་འདི་ལགས། ད་ད་ནཱ་སློབ་སྟོན་ག་ནི་ཡང་མེདཔ་ལུ་ད་མཐོ་རིམ་ཤེས་ཚད་མཐར་འཁྱོལ་མི་ཚུ་འདི་ནང་ལུ་བློ་ཁག་འབག་གི་སློབ་དཔོན་སྦེ་དེ་སྦེ་ལེན་འབདཝ་ད་ལུ་འདི་ནང་ལུ་ལ་ལུ་ངེའི་ཆ་རོགས་ཡོད་ལགས། འདི་ནང་ལུ་དྲི་ཅིག་འབད་མི་ནང་ལུ་ཁོང་གིས་སླབ་ས་འདི་ནང་གི་སློབ་ཕྲུག་ཨ་ལུ་ཚུ་གིས་ཏེ་ད་མི་ཚུ་སྦེ་ལོ་ལགས། ཡ་ཧེ་མ་འདི་འགོ་ཐོག་ལུ་ད་འདི་ནཱ་སེམས་ཁར་བཙུགས་ཏེ་གིས་སྦེ་བྲིས་སྦེ་ལྷབ་འབདཝ་འདྲཝ་ལགས། ངོ་སྤྲོད་ནང་འདི་གནམ་མེད་ས་མེད་བཏང་ཅི་པ། དེ་ལས་མར་ཆོས་ཚན་གུ་ལུ་ལྷོད་པའི་སྒང་ལས་ག་ཅི་ཡང་མི་ཤེས་པས་ལོ་ལགས། མང་ཤོས་ཏེ་ཨ་ནི་ཚུ་ག་དེ་སྦེ་ལེན་སྦེ་ད་སློབ་གྲྭ་ཚུ་ནང་ལུ་བཏང་ནི་ལགས། དེ་གི་དམིགས་ཡུལ་ག་ཅི་སྨོ་ལགས་ད། ད་མ་པ་ང་བཅས་ལུ་དགོཔ་འདི་སློབ་དཔོན་སྦྱོང་བརྡར་འབད་ཚར་མི་སློབ་དཔོན་སྦྱོང་བརྡར་འབད་ཚར་ཏེ་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ཨ་ནི་གི་གྲས་ལས་གདམ་འཐུ་རྐྱབ་སྟེ་གིས་སྦེ་སློབ་གྲྭ་ཁ་ལས་ཕར་བཏང་དགོ་པས་པ། ཏེ་ད་ལྟོ་ཨ་ནི་འབད་མི་ཚུགས་པས། ག་ཅི་སྨོ་ཟེར་བ་ཅིན་སྦྱོང་བརྡར་འབད་ཚར་མི་སློབ་དཔོན་ཚུ་ག་ར་ལེན་ཚར་ཡི་ང་བཅས་ཀྱིས། ཨིན་དེ་ར་འབད་དེ་འབད་རུང་ད་ལྟོ་ང་བཅས་ར་གི་རྒྱལ་ཁབ་ནང་ལུ་སློབ་དཔོན་མ་ལང་མི་གི་གྱངས་ཁ་ལས་བྱས་པ་ཅིན་400དེ་ཅིག་ཡོད་པས། ཏེ་ད་སློབ་དཔོན་མེད་པ་འདི་ད་ང་བཅས་ར་གི་ཏེ་རོགས་ལྕོགས་གྲུབ་ཡོད་མི་ཏེ་རོགས་མཐོ་རིམ་ཤེས་ཚད་མཐར་འཁྱོལ་མི་ད་འདི་ནང་ལས་འཐུ་སྟེ་གིས་སྦེ་བཏང་པ་ཅིན་ད་འདི་ནང་ལུ་སྦྱོང་བརྡར་ཐད་ཀར་གྱི་དམིགས་བསལ་གྱི་སྦྱོང་བརྡར་སྤྲོད་དེ་གིས་སྦེ་བཏང་པ་ཅིན་ཏེ་མེད་པ་འདི་ཏེ་ཡོདཔ་ར་དྲག་ཟེར་མནོ་སྟེ་གིས་སྦེ་ཏེ་འདི་ད་རེས་ང་བཅས་ཀྱིས་གདམ་འཐུ་འབད་དོ་ཟེར་ཞུ་ནི། ཏེ་གདམ་འཐུ་འབདཝ་ད་ལུ་ཏེ་གནམ་མེད་ས་མེད་ཅོག་འཐདཔ་འདི་མེན་པས་ཟེར་ཞུ་ནི་ལགས། ཏེ་ད་ཅི་ནཱ་ང་བཅས་ར་གི་རྒྱལ་འཛིན་གཙུག་ལག་སློབ་སྡེ་གི་གཙོ་འཛིན་གྱིས་ཏེ་གསུངས་གནང་ཡི། ཏེ་ང་བཅས་མཐོ་རིམ་ཤེས་ཚད་མཐར་འཁྱོལ་མི་ཏེ་ལྕོགས་གྲུབ་ཡོད་མི་ཡང་མ་ཧེ་ཟེརཝ་ཅིག་འདུག་ཟེར་ཞུ་ནི། ཏེ་ཨ་ནཱ་ལས་ཏེ་ད་རེས་རོགས་1000དེ་ཅིག་གིས་ཏེ་འདི་ནང་ལུ་སྤྲོ་བ་བསྐྱེད་དེ་གིས་སྦེ་ང་སློབ་དཔོན་འབད་ནི་ཟེར་གདོང་ཁར་འཐོན་ཏེ་གིས་སྦེ་འོང་ཡི། ཏེ་འདི་ནང་ལས་ང་བཅས་ཀྱིས་གདམ་འཐུ་འབད་དེ་གིས་སྦེ་ཏེ་ཁོང་ལྕོགས་གྲུབ་ཅན་300ལྷགཔ་ཅིག་ང་བཅས་ཀྱིས་གདམ་འཐུ་འབད་དེ་གིས་སྦེ་ཏེ་སློབ་གྲྭ་ཁ་ལས་ཕར་བཏང་ནི་གི་ཏེ་གྲ་སྒྲིག་འབད་དོ་ཟེར་ཞུ་ནི་ལགས། ལགས་སོ་བཀའ་དྲིན་ཆེ་ལགས། ཏེ་མ་པ་མ་གཞི་ང་གིས་ཞུ་མི་འདི་ཏེ་ག་ར་འདི་ནང་ལུ་ཏེ་མཐོ་རིམ་ཤེས་ཚད་མཐར་འཁྱོལ་མི་ཚུ་ལྕོགས་གྲུབ་མིན་འདུག་ཞུ་རྩ་ལས་མེན། ཏེ་འབདཝ་ད་ལུ་འདི་ནང་ལུ་འོང་མི་ཚུ་མང་ཤོས་ཅིག་ལོ་འདི་ཅིག་སང་ཕན་པ་ལཱ་གཡོག་འཚོལ་ཏེ་གིས་སྦེ་གོ་སྐབས་ག་ཏེ་མ་ཐོབ་སྡོད་མི་ཚུ་ཨིན་མས་ཟེར་ཞུ་ནི་ལགས། མང་ཤོས་ལགས། ཐད་ཀར་ཐད་པ་རེ་ཞུ་བ་ཅིན་ཏེ་ད་འདི་ནང་ལས་ལ་ལུ་ཅིག་གདམ་ཁ་རྐྱབ་འབད་དོ་ཟེརཝ་ད་ལུ་ལེགས་ཤོམ་ཐོབ་ནི། ཏེ་སློབ་དཔོན་གྱི་སྤུས་ཚད་སྐོར་ལས་ལགས། ནཱ་བུ་གིས་ལགས་ཐད་ཀར་དུ་ཧེ་མ་ནཱ་སློབ་ཕྲུག་ཅིག་ལུ་ཕུལ་གེ་ལགས། དང་པ། ལགས་སོ། གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི། ད་ད་ཅི་གསུངས་ནི་འབདཝ་སྨོ་ལགས། ཨ་ནི་ཤེས་རིག་གི་སྤུས་ཚད་འདི་གཙོ་བོ་ར་སློབ་དཔོན་གྱི་ལྕོགས་གྲུབ་ལུ་རག་ལས་ཟེར་མས་པ། ད་སློབ་དཔོན་གྱི་ལྕོགས་གྲུབ་ལུ་རག་ལས་པ་ཅིན་སློབ་དཔོན་གྱི་ལྕོགས་གྲུབ་འདི་ཡར་རྒྱས་གཏང་དགོཔ་འདུག་ཟེར་ཞུ་ནི་ལགས། ད་སློབ་དཔོན་གྱི་ལཱ་འདི་གནམ་མེད་ས་མེད་ལཱ་ཁག་ཅིག་འབད་ནི་འདི་གིས་སློབ་དཔོན་མངམ་ར་དགོངསམ་ཞུ་སྟེ་འགྱོ་མི་འདུག་ཟེར་ཞུ་ནི་ལགས། དེ་ཡང་ཁོང་གིས་སློབ་གྲྭ་ནང་སློབ་ཕྲུག་སྟོང་ཕྲག་ལས་སྟོང་ཕྲག་བཅད་དེ་གིས་དེ་གི་ཕམ་གྱི་འགན་ཁུར་ཁོང་གིས་འབག་དགོ་པས་ཟེར་ཞུ་ནི་ལགས། དེ་གིས་མ་ཚད་པར་སློབ་སྟོན་འབད་དགོ་པས་ཟེར་ཞུ་ནི། དེ་འབདཝ་ད་ཨ་ནི་འབད་ནི་དེ་གིས་འགན་ཁུར་འདི་གནམ་མེད་ས་མེད་སྦོམ་ཨིན་མས་པ་ལགས། དེ་འབདཝ་ལས་བརྟེན་ཏེ་ཁོང་གནམ་མེད་ས་མེད་ཨ་ནི་ལཱ་གནམ་མེད་ས་མེད་ལཱ་འབད་དགོ་པས། རོགས་ལས་ངལ་ལས་མེད་པའི་སྒང་ལས་ཁོང་གི་སྤྲོ་བ་འདི་ཨ་ནཱ་ཞིམ་མས་ཟེར་ཞུ་ནི་ལགས། ད་སྤྲོ་བ་འདི་ཡར་རྒྱས་གཏང་ནིའི་དོན་ལུ་དང་ཁོང་གི་ལྕོགས་གྲུབ་བཏོན་ནི་གི་དོན་ལུ་ལཱ་སྙིང་རུས་བསྐྱེད་དེ་འབད་ནི་གི་དོན་ལུ་ཁོང་ལུ་ཐབས་ལམ་ག་ཅི་ར་འདུག་ཟེར་ཞུ་ནི་ལགས། གཞུང་གི་ཁ་ཐུག་ལས་འདི་ལུ་ངལ་ལས་ག་དེ་སྦེ་ར་ཡོད་ཟེར་ཞུ་ནི་ལགས། ཁོང་ལུ་ད་རིས་ཀྱི་དངུལ་ཕོགས་རྐྱངམ་ཅིག་མེན་པར་དེ་ལས་ལྷག་པའི་གི་ཐབས་ལམ་གཞན་ག་ཅི་ར་གནང་དགོཔ་འདུག་ཟེར་དེ་དྲི་བ་ཐུང་ཀུ་ཅིག་ཞུ་ནི། ལགས་བཀའ་དྲིན་ཆེ། ལགས་ལགས། ལགས། གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་མ་པ་རུང་ད་ལྟོ་ཡར་ལས་བུམོ་འདི་གིས་གསལ་པོ་ར་ཞུ་དེས་ཟེར་ཞུ་ནི་ལགས། ཏེ་བུམོ་འདི་གིས་ཞུ་མི་འདི་དང་ང་གིས་ནཱ་ལས་ཞུ་ནི་འབད་མི་འདི་ཧ་ལམ་གཅིག་ཚ་ཙམ་ཅིག་སྦེ་འགྱོ་དོ་ཟེར་ཞུ་ནི་ལགས། ཏེ་ད་རུང་ད་རེས་ནངས་པ་གི་ད་རེས་ཀྱི་དོན་ཚན་འདི་སྤུས་ཚད་ཉམས་མི་གི་སྐོར་ལས་ཕར་ཨིན་མས་པ་ལགས། ཤེས་རིག་གི་སྤུས་ཚད་ཏེ་མ་ཉམས་པ་ཅིན་རུང་ཉམས་སོ་དེས་ཟེར་མི་སླབ་འོང་ལགས། ཏེ་ཉམས་སོ་ནི་འདི་གིས་ཉམས་སོ་དེས་ཟེར་མི་འདི་འདི་ཨིན་མས་པ་ལགས། ཏེ་ད་ཉམས་དགོ་མི་འདི་ང་རའི་ཁ་ཐུག་ལས་འབད་བ་ཅིན་ཏེ་ཐད་རི་བ་རི་ཉམས་སོ་ཡི་ཟེར་ང་གིས་ཞུཝ་མེན་ལགས། ད་རུང་ཏེ་འདི་བདེན་ཚིག་རྫུན་ཚིག་ཨིན་ཟེར་ཞུ་ནི་ལགས། ཏེ་ད་ཉམས་སོ་ཡི་ཟེར་མི་གིས་དེ་སྦེ་ཤེས་མི་འདི་ག་ཅི་སྨོ་ཟེར་བ་ཅིན་ད་རེས་ནངས་པ་གི་མཐོ་རིམ་སློབ་གྲྭ་ལྟ་འོང་མི་བུ་ཚུ་འདི་ཚུ་གིས་ཏེ་ཞུ་ཚིག་ཅིག་སྒྲ་དག་ཏོག་ཏོ་སྦེ་གུ་ཞ་གང་ཞུ་སྒྲོམ་སྦེ་བྲི་མ་ཚུགས་པའི་སྟེང་འདི་གིས་སྦེ་ཏེ་ཁོང་གིས་ཏེ་མ་ཉམས་སོ་ཟེར་མི་འདི་ཨིན་མས་ལགས། ཏེ་དེ་སྦེ་ཉམས་དགོ་མི་འདི་ག་ཅི་སྨོ་ཟེར་བ་ཅིན་ཏེ་གཙོ་བོ་ར་ཁག་གཉིས་སྦེ་འགྱོཝ་མས་ཟེར་ཞུ་ནི་ལགས། ཏེ་གཙོ་བོ་ར་གཅིག་འདི་ཏེ་རྩ་གཞུང་འདི་ཀ་རི་ཀུ་ལམ་འདི་ཁག་ཆེ་ཟེར་ཞུ་ནི་ལགས། ཏེ་དེ་མ་ལས་བུ་ཚུ་འདི་ཚུ་དཔེ་ཆ་སྟོན་མི་སྒང་ལས་ར་ཏེ་ལེགས་ཤོམ་སྦེ་སྤུས་ཚད་འབད་རུང་ལེགས་ཤོམ་སྦེ་ཏེ་དེ་ལས་སྒྲ་དག་ཏོག་ཏོ་སྦེ་ཏེ་དེ་སྦེ་མེད་པ་ཅིན་ཏེ་གུ་ཞ་གང་ཞུ་ལེགས་ཤོམ་སྦེ་སྒྲ་རྐང་ལག་ཡུལ་ལས་ཚངམ་སྦེ་མ་སྡོད་པ་ཅིན་ཏེ་སྤུས་ཚད་ཡང་ཧུད་ཅིག་ཧུད་ཅིག་མར་ཉམས་འགྱོཝ་མས་ཟེར་མི་འདི་དེ་ཨིན་མས་ཟེར་ཞུ་ནི་ལགས། ཏེ་ད་རེས་ནངས་པ་གི་དུས་ཚོད་ནང་འབད་བ་ཅིན་ཧེ་མ་ལེགས་ཤོམ་སྦེ་འགྱོ་སྟེ་ཨོ་ཏོ་ཏོ་སྦེ་འགྱོ་སྡོད་པའི་སྒང་ར་བར་སྐོར་ཅིག་ལས་ཕར་ནདཔ་ཟེར་མི་ཅིག་ཐོན་རྐྱབ། དེ་ལས་བར་སྐོར་ལས་ཕར་མི་ང་བཅས་ར་ལྷན་ཁག་ནང་ལས་ཕར་ཨིན་རུང་འདྲ་ལས་ཁུངས་ནང་ལས་ཕར་ཨིན་རུང་འདྲ་མི་ཁ་དྲག་དབང་ཆེ་རེ་མར་ཕྱི་རྒྱལ་ཁབ་ལུ་འགྱོ་ཞིནམ་ཏེ་དེ་ལས་མར་ཕྱི་ལས་པའི་གི་གནས་སྐབས་རོགས་མར་ཁོང་རའི་མར་འགྱོ་བཏུབ་དང་མ་བཏུབ་འདི་ང་བཅས་ཞུ་ནི་མེད། ཏེ་ནཱ་ང་བཅས་རའི་གི་ནཱ་འབྲུག་པའི་གནས་སྟངས་གུ་ཕྲང་ཕྲང་ར་ ཏེ་ག་ནི་གིས་མོ་བཏབ་སྦེ་ལེགས་ཤོམ་ཅིག་མ་འབདཝ་ལས་ཏེ་དེ་ནང་བཙུགས་འབད་ཞིནམ་ཏེ་དེ་ལས་ག་ར་འཛག་ཚུགས་ཏོག་གི་འོང་དེ་གིས་ཞིནམ་ཅིག་ལེགས་ཤོམ་སྦེ་འགྱོ་མ་བཏུབ་མི་འདི་དེ་ཨིན་ཟེར་ཞུ་ནི་ལགས། ལགས། ཏེ་ད་དཔེ་འབད་བ་ཅིན་རྫོང་ཁག་བཟུམ་ཅིག་འབད་དེ་འབད་ཞུ་རུང་དེ་སྔ་གི་རྫོང་ཁག་རུ་གསུམ་དར་ལོ་འགྲེལ་བཤད་ལོ་ཟེར་མི་ཚུ་ད་རེས་ནངས་པ་མེད་ལགས། ཨ་ནི་བཟུམ་ཨ་ཙི་རེ་ཨ་ཙི་རེ་བཙུགསཔ་མ་གཏོགས་ཅིག་པོ་མ་ཞུན་ཏ་སྦེ་མེད་ནི་འདི་གིས་ཏེ་དེ་རྫོང་ཁག་ད་རེས་ནངས་པ་གི་ང་བཅས་འབྲུག་པའི་གཡུས་ཁ་ལུ་ང་བཅས་འབྲུག་རྒྱལ་ཁབ་ནང་ལུ་སློབ་གྲྭ་ང་བཅས་ད་སློབ་གྲྭ་ནང་ལུ་ཕར་ད་ལོ་ཁལ་ཧ་ཅི་ལགས། ཏེ་ད་ལྟོ་རྫོང་ཁག་ལས་སྦེ་ལངམ་སྦེ་མེད་ལགས། རྫོང་ཁག་ལས་སྦེ་ལངམ་སྦེ་མེད་མི་འདི་གཙོ་བོ་ར་འོ་ནི་སྦེ་ཏེ་མར་ལས་དཔེ་ཆ་སྟོན་སྦེ་སྟོན་མི་སྐབས་སུ་ལུ་འོ་ནི་བཟུམ་ཏེ་སྒྲ་དག་ཏོག་ཏོ་སྦེ་ལེགས་ཤོམ་སྦེ་ད་ཆོས་ཚན་ཨིན་རུང་འདྲ་མར་ལས་རྩ་གཞུང་ཨིན་རུང་འདྲ་ལེགས་ཤོམ་ཅིག་གནམ་མེད་ས་མེད་གཏིང་ཟབ་ཟབ་སྦེ་དེ་སྔ་ཨོ་ཏོག་ཏོ་སྦེ་ཡོད་མི་འདི་མེདཔ་བཟོ་ནི་འདི་གིས་ཨིན་ཟེར་ཞུ་ནི་ལགས། ང་རའི་ཚོར་སྣང་འབད་བ་ཅིན། ལགས། ཏེ་དེ་ལས་སློབ་དཔོན་སྤུས་ཚད་ལས་འབད་དེ་གིས་འབད་བ་ཅིན་ཏེ་ད་ང་བཅས་སློབ་གྲྭ་ནང་ལུ་ཕར་སློབ་དཔོན་འདི་ཚུ་ཏེ་སློབ་དཔོན་ལང་མི་མེད་ཟེར་ཞུ་ནི་ལགས། ཏེ་སློབ་དཔོན་འདི་གིས་དཔེ་ཆ་གཅིག་སྟོན་ནི་མས་གཉིས་སྟོན་ནི་མས་གསུམ་སྟོན་ནི་མས། ད་ལྟོ་ར་དཔེ་ཆ་ཡར་སྟོན་མི་ཤོང་། དེ་ལས་ད་ལྟོ་ར་གེམས་ཨེནཌ་སི་པོརཊསི་ཨིན་ལོ་ད་ལྟོ་ར་སི་ཀའུཊ་ཨིན་ལོ་ད་ལྟོ་ར་ག་ཅི་ཨིན་ལོ་གོ་ཅི་ཨིན་ལོ་ཟེར་ཞིནམ་ཏེ་ལའི་བྲེ་རི་ཨིན་རུང་སློབ་དཔོན་འབད། ད་སློབ་གྲྭ་ཆུང་བ་ནང་ལུ་ཕར་ད་ཁག་ཆེ་ཤོས་འདི་ར་མར་སློབ་གྲྭ་ཆུང་བ་ནང་ལུ་ཕར་ཨིན་ས། སློབ་གྲྭ་ཆུང་བ་འདི་མར་ཧ་ལམ་ཅིག་ད་ལྟོ་མར་ལུ་ཕར་ནང་མི་རྒྱབ་སུ་13་ཅིག་སྦེ་བཞག་ཡི་ཟེར་ཞུ་ནི་ལགས། ཏེ་སློབ་དཔོན་འབད་རུང་མ་ལངམ་ཅིག་ཏེ་དེ་ལས་ད་ཅི་ད་དུས་ཚར་གསུམ་ཅིག་སྦེ། ཏེ་རུང་བུམོ་འདི་གིས་ད་ཅི་ཡར་ལས་བུམོ་འདི་གིས་རུང་ནཱ་ཞུ་དོ་བཟུམ་སྦེ་ཏེ་སློབ་དཔོན་ཆ་ཁྱབ་ལུ་རྒྱབ་སྐྱོར་འབད་དེ་འབད་ཞུ་རུང་ཐོབ་མི་ཡོད་རུང་མ་ཐོབ་བཟོ་ད་ལྟོ། ད་མ་ཐོབ་ཐད་རི་བ་རི་བཟོ་དེས་ཟེར་ཞུ་ནི་མེད། ཏེ་ང་ད་རིས་ནངས་པ་གི་གནས་ཚུལ་གུ་ཅིག་ཞུ་ད་བ་ཅིན་ཞུ་བ་ཅིན་ཏེ་ད་རུང་ཡ་པི་ཝན་ནང་འགྱོ་ནི་མེད་ལོ་མར་ལས་ག་ཅི་འབད་དགོ་ལོ་ག་ཅི་འབད་དགོ་ལོ་ཟེར་རུང་ཤ་ར་ར་སྦེ་འགྱོ་སྟེ་མི་དེ་རུང་མེདཔ་བཟོ་ཡི་ལགས། ཨ་ནི་བཟུམ་སྦེ། ཏེ་ཨ་ནི་འབད་ནི་འདི་སློབ་དཔོན་ཚུ་ཏེ་ད་མ་ཐོབ་ཐོབ་བཟོ་གསུམ་འདི་ཏེ་ང་གིས་ཞུ་ནི་མེད་ལགས་རུང་། ད་མ་ཐོབ་མི་ཐོབ་བཟོ་བ་དེ་རུང་གཞུང་གི་སྲིད་བྱུས་ལམ་ལུགས་འཁྲིལ་དགོ་པས། ཏེ་དེ་ཁར་ལུ་རུང་གཞུང་གཡོག་རྐྱབ་མི་གཞན་དང་འཁྲིལ་དགོ་པས་ལགས་གཞན་གྱི་ཏེ། ཏེ་དེ་འབདཝ་ད་རུང་ད་ལྟོ་ཚུན་ཚོད་རྒྱལ་གཞུང་ལྷན་ཚོགས་ཀྱི་ཁ་ཐུག་ལས་ཐོབ་སྡོད་མི་དེ་ཕུ་ཡར་ཨིན་ལོ་དོ་མར་ཨིན་ལོ་ཟེར་ཞིནམ་ཏེ་ཡར་བསྟུན་གྲོས་རྐྱབ་མར་བསྟུན་གྲོས་རྐྱབ་སྟེ་ཐོབ་མི་དེ་མ་ཐོབ་བཟོ་བཞག། མ་ཐོབ་མི་ཐོབ་བཟོ་མ་ཚུགས་པའི་སྒང་ལས་ཏེ་རང་བཞིན་གྱིས་ར་མི་རྩ་ཤེས་མི་དེ་ཨ་ནི་སྦེ་ཤི་སྦེ་འབད་ཞིནམ་ཏེ་ད་དེ་དེ་སྦེ་འགྱོ་དོ་མེན་ན་ཟེར་མནོཝ་མས་ལགས། ཏེ་དེ་འབདཝ་ད་ང་གིས་ཞུ་མི་འདི་ང་རའི་བསམ་འཆར་ཨིན། དེ་སྦེ་ཐད་རི་བ་རི་དོ་རུང་ང་གིས་དེ་སྦེ་ཞུ་ཡི་ཟེརཝ་ད་ལུ་འདི་དོན་དག་སྦོམ་དེ་ཨིན། ཤེས་རིག་སྤུས་ཚད་ཉམས་དགོ་མི་དོན་དག་དེ་ཨིན་ཟེར་དེ་སྦེ་རྩ་དང་ཕུ་ལས་མེད་ཟེར་ཞུ་ནི་ལགས། དེ་འབདཝ་ད་ཏེ་ཨ་ཙི་རེ་སྐྲག་སྐྲག་རོགས་རྐྱབ་ད་བྱེམ་རྒྱས་པ་ཨ་ཙི་རེ་ཕོགཔ་ཨིན་ཟེར་ཞུ་ནི་ལགས། ལགས་སོ་བཀའ་དྲིན་ཆེ་ལགས། ལགས་སོ་བཀའ་དྲིན་ཆེ། བཀའ་དྲིན་ཆེ་ཟེར་ཞུ་ནི་ལགས། མ་པ་ང་གིས་འདི་ད་ང་ར་སློབ་དཔོན་འབད་ནི་འདི་གིས་ལགས། སློབ་དཔོན་གྱི་ལྕོགས་གྲུབ་དང་སློབ་ཕྲུག་གི་ལྕོགས་གྲུབ་ལུ་མི་ཞུ་ལགས། ག་ཅི་སྨོ་ཟེར་བ་ཅིན་ད་ནི་ཞུ་བ་ལུ་ཏེ་ཕར་ལས་ཏེ་ལོག་སྟེ་ང་ར་ལུ་འོངམ་མས་པ་ལགས། དེ་འབདཝ་ད་ལུ་ང་གིས་བསམ་འཆར་ཅིག་ཡོད་ཟེར་ཞུ་ནི་ལགས། ད་བསམ་འཆར་འདི་ག་བཟུམ་ཅིག་སྨོ་ཟེར་བ་ཅིན་ཏེ་ང་བཅས་ར་གི་མ་འོངས་ཡོན་ཏན་ལུ་ཕན་ནི་གི་དོན་ལུ་ལགས། ང་བཅས་ཀྱི་འདི་སློབ་དཔོན་གྱི་ས་ཐོབ་འབདཝ་ད་ལུ་ལགས། ཨ་ནི་ང་བཅས་ཀྱི་ཨིང་སྐད་ནང་འབད་བ་ཅིན་ཏེ་ཨེན་ཊྲེནསི་ལགས། ཨ་ནི་འདི་གནམ་མེད་ས་མེད་ལཱ་ཁག་སྦེ་བཟོ། དེ་ལས་ཨེག་ཛིཊ་ལགས། མར་ཕྱི་ཁར་འཐོན་འགྱོ་ནི་གི་འདི་ལགས། ཨ་ནི་འདི་སྒོ་ཡངས་དྲགས་སྦེ་བཞག་པ་ཅིན་རོགས་རིག་པ་ཡོད་མི་དེ་ལས་ལ་ལུ་ཨ་ནི་ག་ཅི་ལོ་ཨ་ནི་ཞིབ་འཚོལ་འབད་བ་སློབ་གྲྭ་གི་ཐོག་ལས་སྦེ་ཞིབ་འཚོལ་འབད་བ་ཏེ་རང་གི་སློབ་སྟོན་འབད་ནི་གི་ཞིབ་འཚོལ་འབད་བ་ཏེ་འཆར་གཞི་བརྩམ་ནི་གི་ཨ་ནི་ཞིབ་འཚོལ་འབད་བ་འགྱོ་ནི་གི་གོ་སྐབས་འདུག་པ་ལགས། འཛུལ་ནི་གི་གོ་སྐབས་འདུག་ལགས། ད་ཨ་ནི་ནང་ལུ་ཏེ་ང་བཅས་ར་གིས་ཏན་ཏན་སྦེ་ཏེ་ཨ་ལུ་ཚུ་ལུ་རྐྱངམ་ཅིག་སྦེ་བཀོ་མ་བཞག་པར་སྦེ་ལགས། ད་ལྷན་ཁག་ནང་ལས་ཕར་ག་དེམ་ཅིག་ཡོད་ལགས་སྤྲོ་བ་ཡོད་མི་ལགས། ཏེ་ཤེས་རིག་བློན་པོ་ལས་འགོ་བཟུང་སྟེ་ར་ཏེ་ང་བཅས་སློབ་གྲྭ་ནང་ལུ་ཏེ་ཨ་ནི་སློབ་སྟོན་འབད་བ་ཅིན་ཏེ་འོང་ནི་གི་གོ་སྐབས་ཅིག་གནང་པ་ཅིན་ད་ཨ་ནི་ལས་བརྟེན་ཏེ་སྦེ་ལགས་ང་བཅས་ཀྱི་སློབ་དཔོན་འདི་ཚུ་གི་ལྕོགས་གྲུབ་འདི་ཡར་འགྱོ་ནི་མས་པ་ལགས། ཏེ་ད་ལྟོ་གི་གནས་སྟངས་འབད་བ་ཅིན་ལགས་ཨ་ལུ་ཚུ་ད་ཅི་ཞུ་དེ་ལགས། ག་ཏེ་ཡང་མ་ཐོབ་མི་ཨ་ལུ་འདི་ཚུ་ཐབས་ར་མེད་པ་གཅིག་ལགས། གཉིས་པ་ཟེརཝ་ད་ལུ་ཕམ་གྱིས་ཨིན་མས་པ་ལགས། ངེ་གི་ཨ་ལུ་འདི་མ་པ་ལས་སློབ་དཔོན་ར་འབད་དགོ་པས། ཨ་ལུ་འདི་མ་པ་ལས་སྤྲོ་བ་མེད་པས། ཨ་ལུ་འདི་པའི་ལོཊ་འབད་ནི་གི་སྤྲོ་བ་འདུག། དེ་ལས་ཕམ་གྱིས་ག་བཟུམ་བལྟཝ་སྨོ་ཟེར་བ་ཅིན་ཨ་ལུ་འདི་ཨ་ཙི་ཅིག་གི་ད་ཡང་དྲགས་མེད་པ་ཅིན་ཏེ་ཨའོ་ཨ་ནི་གིས་འདི་པའི་ལོཊ་འབད་མི་ཚུགས་ལོ། ཨ་ནི་ཚུ་ངེ་གི་འདི་སློབ་དཔོན་ནང་ལུ་སོང་ནི་ཟེར། ད་ཨ་ནི་ནང་སོང་ཤ། ད་ཨ་ནི་གི་དཀའ་ངལ་སྦོམ་འདུག་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ཏེ་ང་བཅས་ཀྱི་འཛུལ་ནི་གི་སྒོ་འདི་གནམ་མེད་ས་མེད་ཨིང་སྐད་ནང་འབད་བ་ཅིན་སི་ཊིཀ་སྦེ་སྨོ་ལགས། ཨ་ནི་བཟུམ་ཅིག་བཟོ་སྟེ་འཐོན་འགྱོ་ནི་གི་འདི་རུང་ད་ལོ་ངོ་གསུམ་འབད་གསུམ་གཉིས་འབད་གཉིས་དེ་ལས་སྒོ་ཡངས་དྲགས་སྦེ་བཞག་པ་ཅིན་ད་ཨ་ནི་བཟུམ་ཅིག་ང་བཅས་ལུ་ཕན་མི་ཐོགས་ག་ཟེར་ཞུ་ནི་སྦེ་ལགས། བཀའ་དྲིན་ཆེ་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅི་ཁག་ཆེ་ཤོས་འདི་མཁྱེན་དགོཔ་འདི་མ་པ་ཐོབ་རིམ་པ་འདི་ཡང་ག་ནི་བ་ཁག་ཆེ་དོ་དོ། དེ་བ་ལྷག་པའི་ཀུན་སློང་ཀུན་སྤྱོད་ཏེ་འབྲུག་པའི་མི་ཁུངས་ཅིག་འབདཝ་ད་ལུ་དད་དམ་ལྷད་མེད་སྒོ་ལས་ཕྱག་ཞུ་ནི་ཀུན་སློང་ཀུན་སྤྱོད་འདི་ར་མི་ལེགས་ག་ཟེར། ད་ཐོབ་རིམ་པ་འདི་གིས་ར་ཐད་རི་བ་རི་སྤུས་ཚད་འདི་སློབ་དཔོན་གྱི་སྤུས་ཚད་དང་ད་མི་ཚེ་གཅིག་སློབ་དཔོན་ནང་ཞུ་ནི་ནང་ལུ་ཏེ་རྒྱབ་སྐྱོར་འདི་སྦོམ་སྦེ་ར་གནང་འོང་ག་མི་གནང་འོང་ག་ཏེ་ང་བཅས་ཞུ་ནི་མེད། ཨིན་དེ་ར་འབད་རུང་ད་མ་ཐོབ་རིམ་པའི་སྐོར་ལས་ང་བློན་པོ་ལུ་ཞུ་གེ། དེ་མ་ཞུ་མ་ཅིག་ད་ཅིག་འཕྲོ་མཐུད་ཞུ་དགོ་པས་ལགས། ད་ནཱ་གི་རང་རྐྱང་གི་ཐུགས་འཆར་འབད་རུང་འདྲ་ག་ཞུ། དེ་བཟུམ་མའི་གི་སློབ་སྟོན་ག་ཅི་ཡང་མེད་པའི་གི་མཐོ་རིམ་ཤེས་ཚད་མཐར་འཁྱོལ་ཟེར་ད་ཁག་འབག་གི་ཐོག་ལས་སློབ་དཔོན་ནང་ ནང་ལུ་གནངམ་འབདཝ་ད་ལུ་ཧེ་མ་ལས་ཤེས་རིག་གི་སྤུས་ཚད་ལོ་རྒྱུས་ཐོན་པ་འདི་འདི་གིས་ག་དེ་སྦེ་ཏེ་ཕན་རླབས་ཅིག་ཆེ་འོང་ག་ཟེར་མི་ཅིག་འདི་ལགས། ད་ད་ཅི་ལས་ར་གོང་ལུ་ཞུ་ཡི། ཏེ་སློབ་དཔོན་གྱི་ཕྱག་ལཱ་དང་གཞན་མི་གི་ཕྱག་ལཱ་འདི་མི་འདྲ་ཟེར། ག་ཅི་སྨོ་ཟེར་བ་ཅིན་སློབ་དཔོན་གྱི་ཕྱག་ལཱ་འདི་ཆོས་ཡོན་ཏན་རྐྱངམ་ཅིག་སྤྲོད་ནི་མེན་པར་ཨ་ལུ་གི་ཀུན་བཟང་ཤེས་ཡོན་འདི་ཡར་རྒྱས་གཏང་དགོཔ་ལས་བརྟེན་ཏེ་གིས་སྦེ་སློབ་དཔོན་གྱི་མཇུག་ལུ་ཁོ་ར་ཡོན་ཏན་ཡོད་པའི་གི་ཁར་ལུ་ཁོ་ར་ལུ་འདི་གི་ལྟག་ལུ་ཁོ་ར་གི་ཁྱད་རིག་གོང་འཕེལ་གྱི་འདི་ནང་ལུ་འཇམ་མཉེན་ཅིག་ཡོདཔ་འདྲཝ་ཅིག་འབད་བ་ཅིན་འདི་གིས་ཧེང་སྐལ་ར་ཁོ་ར་ལེགས་ཤོམ་འགྱོ་ནི་ཅིག་མ་གཏོགས་འདི་ནང་ལུ་ཏེ་གནོདཔ་ཅིག་རྩ་ལས་ར་མེད་ཟེར་ཞུ་ནི་སྦེ་ཨིན། ད་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ར་མཐའ་ཟུར་ནང་ལས་ཕར་ཏེ་སློབ་གྲྭ་བཀང་མ་གི་སྐོར་སློབ་དཔོན་འདི་ཚུ་དང་གཅིག་ཁར་ཏེ་གྲོས་བསྟུན་འབད་ཏེ་སློབ་ཕྲུག་འདི་ཚུ་དང་གཅིག་ཁར་ང་བཅས་ཀྱིས་བློ་སླབ་འབདཝ་ད་ལུ་ཏེ་ད་ལྟོ་ནཱ་གིས་ཏེ་བསམ་འཆར་བཀོད་གནང་དོ་བཟུམ་སྦེ་ཏེ་ས་གནས་ཏེ་སློབ་གྲྭ་ཁག་སོ་སོ་ནང་ལས་ཏེ་ང་བཅས་ལུ་དེ་སྦེ་བཤདཔ་མས་ཟེར་ཞུ་ནི་སྦེ་ཨིན། ཏེ་རབ་བྱུང་པ་ཅིན་འདི་ཏེ་སློབ་དཔོན་རོགས་སློབ་དཔོན་གྱི་ཡོན་ཏན་ལས་མཐར་འཁྱོལ་བའི་གི་ལྟག་ལུ་དེ་གི་ལྟག་ལུ་སྦྱོང་བརྡར་ཡོད་མི་འདི་ཡོདཔ་འདྲཝ་ཅིག་འབད་བ་ཅིན་ཏེ་ད་ཅི་ང་སྔོན་གོང་ལས་ར་ཞུ་ཡི། རོགས་ཞིབ་འཚོལ་གྱིས་འབད་དེ་འབད་རུང་འདི་གིས་ཧེང་སྐལ་ར་ཕན་ཐོགས་ནི་མ་གཏོགས་ཏེ་འདི་ནང་ལུ་རང་གི་སྦྱོང་བརྡར་ཅིག་མེདཔ་འདྲཝ་ཅིག་འབད་བ་ཅིན་ཁེ་ཕན་འདི་ག་དེ་སྦེ་ཡོདཔ་ཨིན་ན་ག་ལྷགཔ་སྦེ་ཏེ་སློབ་དཔོན་འདི་ཚུ་གིས་མཁྱེན་ཟེར་ཞུ་ནི་སྦེ་ཨིན། དེ་ཤུལ་ལུ་ཕུལ་དགོ་ནི་སྦེ་ལགས། ཏེ་སྐར་མ་རེ་རེ་ལགས། དང་པ་ར་ནཱ་ལས་ལགས། མཇུག་མཇུག་ར་ད་ང་བཅས་ཀྱི་སྤུས་ཚད་འདི་ད་ཅི་བློན་པོ་གིས་གསུངས་དོ་བཟུམ་སྦེ་ཡར་འགྱོ་ཡི་ག་མར་འགྱོ་ཡི་ག་ཟེར་ཨ་ནི་གུ་གཞི་མ་བཞག་པར་གཙོ་བོ་ར་ཨ་ནི་ལཱ་རྩ་འགེངས་འབད་ནི་གི་ཨ་ནི་གུ་ཕོ་ཀཱས་འབད་བ་ཅིན་ལེགས་ཤོམ་འོང་ཟེར་མནོཝ་མས་ལགས། ཏེ་ཨ་ལུ་ཚུ་ཡང་ད་ལྟོ་ནཱ་ཨོ་ཌི་ཡེནསི་ནང་ཨ་ལུ་མངམ་འདུག། ད་ཕྱག་འབད་རུང་ང་གི་ཁ་ཐུག་ལས་འབད་བ་ཅིན་ཀོ་ལི་ཊི་ཡར་འགྱོ་ཡི་ག་མར་འགྱོ་ཡི་ག་ཟེར་ཨ་ནི་གུ་གཞི་མ་བཞག་པར་ཕྱག་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་སྐབས་དང་ཕྱག་གི་སྐབས་མ་འདྲཝ་ཨིན། ང་གིས་ཨ་ནི་སྦེ་བལྟཝ་ད་ཕྱག་གི་དུས་ཚོད་འདི་གནམ་མེད་ས་མེད་ལཱ་ཁག་བཟུམ་ཅིག་མཐོངམ་མས། ཨ་ནི་འབད་ནི་འདི་གིས་རོགས་ཕར་ཨེ་ཇུ་ཀེ་ཤཱན་གྱི་བུ་ལུ་པིརིནཊ་ནང་ཡང་འདུག། ཏེ་ད་རེས་ནངས་པ་གི་ཕྱག་གི་ཤེས་བོ་ང་བཅས་ཀྱི་ས་མར་གྱི་བྲེཀ་ནང་ཊི་ཅརསི་ལུ་ English for Effective Communication ཟེར་མི་ཝོརཀ་ཤོབ་ཅིག་འབད་ཡི། ཏེ་ཨ་ནི་ English for Effective Communication workshop འདི་འབད་དགོ་མི་འདི་རྫོང་ཁ་ནང་ཅིག་འབད་ཡི། ཨ་ནི་འབད་དགོ་མི་དོན་དག་འདི་ཀོ་མིའུ་ནི་ཀེ་ཤཱན་སི་ཀིལསི་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན། Especially for you ག་ཅི་སྨོ་ཟེར་བ་ཅིན་ཀོ་མིའུ་ནི་ཀེ་ཤཱན་འདི་ 21st century skill ཁག་ཆེ་ཏོག་ཏོ་ཅིག་འབད་ནི་འདི་གིས་ད་ལྟོ་ཁྱེད་ཀྱིས་མནོ་དོ་ཨ་ནི་བདེ་ཆེན་སྒྲོལ་དཀར་གྱི་རྫོང་ཁ་འདི་གནམ་མེད་ས་མེད་ལེགས་ཤོམ་མིན་འདུག་ཟེར། ད་ལྟོ་ང་གིས་ཕར་ཁྱོད་ལུ་སླབ་དགོ་མི་འདི་ལེགས་ཤོམ་སྦེ་སླབ་མི་ཚུགས་པས། སོ་ཨ་ནི་ར་ཨིན་ལགས་ཨེག་ཛམ་པཱལ་ཅིག། སོ་ཕྱག་གི་སྦེ་ཨ་ལུ་ཁྱོད་ར་འབད་རུང་ཕྱག་གི་སི་ཀིལསི་འདི་ཚུ་ཀི་ལཱསི་ནང་ལས་ཕར་དཔེ་ཆ་སྟོནམ་ད་ལུ་ལེགས་ཤོམ་སྦེ་ཧོན་འབད་འབད། Especially stressing on communication skills. ལགས་སོ། བཀའ་དྲིན་ཆེ། གཙོ་འཛིན་ཁ་ཐུག་ལགས། ལགས་སོ། ད་ཤེས་རིག་སྤུས་ཚད་ཀྱི་ད་སྐོར་ལས་ད་སླབ་ཨིན་མས། དེ་འདི་ང་བཅས་ག་ར་གིས་ཚ་གྱང་ད་སྦོམ་སྦེ་ར་འབག་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ལགས། ད་སྤུས་ཚད་ཡོད་ག་མེད་ག་གི་ལོ་རྒྱུས་མེན་པར་ད་མ་འོངས་པ་ལུ་ང་བཅས་ར་གི་ན་གཞོན་འདི་ཚུ་ལྕོགས་གྲུབ་ཅན་ག་དེ་སྦེ་བཟོ་ཚུགས་ག་ཟེར་གྱི་ཏེ་ཐུགས་ཚ་གྱང་འདི་ད་ང་བཅས་ཀྱིས་འབག་དགོཔ་འདི་ངེས་བདེན་ར་ཨིན། ག་ཅི་སྨོ་ཟེར་བ་ཅིན་ད་ཅི་ནཱ་སློབ་དཔོན་རིན་ཆེན་གྱིས་ཞུ་དེ་ད་མ་འོངས་པ་ལུ་གནས་སྟངས་འདི་ག་དེ་སྦེ་འོང་ག་ང་བཅས་ག་གིས་མི་ཤེས་ལགས། ད་རོགས་མཁས་མཆོག་འདི་ཚུ་སླབ་དོ་བཟུམ་འབད་བ་ཅིན་ཏེ་མ་འོངས་པ་ལུ་འདི་ཏེ་ང་བཅས་ཀྱིས་ད་ལྟོ་ལཱ་འབད་དོ་བཟུམ་མའི་འདི་མ་པ་ལས་ར་མི་འོང་ཟེར་མས་པ་ལགས། ག་ཅི་སྨོ་ཟེར་བ་ཅིན་ཊེཀ་ནོ་ལོ་ཇི་འདི་ད་གནམ་མེད་ས་མེད་ཌི་ཝེ་ལོབ་འགྱོ་སྟེ་ད་མ་འོངས་པ་ལུ་འདི་ང་བཅས་ར་མི་གིས་ཧིའུ་མཱན་བིའིངསི་གིས་ལཱ་འབད་སྡོད་མི་འདི་མང་ཤོས་ར་རོ་བོཊསི་དང་དེ་ལས་ཨར་ཊི་ཕི་ཤཱལ་ཨིན་ཊེ་ལི་ཇེནསི་གིས་འབད་དེ་ཡར་འགྱོ་འོང་། ཏེ་ང་བཅས་ར་ད་ལྟོ་ལཱ་འབད་མི་གི་དོན་ལས་ཏེ་ཤེས་ཡོན་ཅན་འདི་ཏེ་ད་མ་འོངས་པ་ལུ་ཕན་མི་ཐོགས་ཟེར་ཏེ་ད་དེ་སྦེ་སླབ་ཨིན་མས་ལགས། ད་དེ་ཚུ་ང་བཅས་ར་ག་ར་སློབ་དཔོན་འབདཝ་ལས་བརྟེན་ཏེ་དེ་གི་མནོ་བསམ་བཏང་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ཨིན་ལགས། ལགས། ཁྱེད་དང་། ལགས། ག་ར་གིས་ད་ལྟོ་ནཱ་གསུངས་དོ་བཟུམ་སྦེ་ར་ཨིན། ཏེ་ཤེས་རིག་གི་སྤུས་ཚད་ཀྱི་ཐད་ཁར་ལྷོདཔ་ད་ལུ་ཏེ་ག་ར་གིས་ངོས་ལེན་ཡོད། ཚ་གྱང་ལངམ་ཅིག་སྦེ་ཏེ་དེ་འདི་ང་བཅས་ར་གི་མི་སྡེ་ནང་རྐྱངམ་ཅིག་མེན། མངའ་བདག་རིན་པོ་ཆེ་ཞབས་ལས་ཡང་ཏེ་ནཱ་བུ་གི་གསུང་བཤད་འདི་ཚུ་མཇལ་ཏེ་སྦེ་འབདཝ་ད་ལུ་ཡང་ལས་ཡང་དུ་མངའ་བདག་རིན་པོ་ཆེ་གིས་ཏེ་ཁག་ཆེ་མི་ཆེ་འདི་གཙོ་རིམ་མང་ཤོས་ཡོད་པའི་གི་ནང་ལས་ཏེ་གཙོ་རིམ་དང་པ་འདི་ར་ཏེ་ང་བཅས་ར་གི་ཤེས་རིག་འདི་ཨིན་ཟེར། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ང་བཅས་ར་གི་ད་ལས་ཕར་ད་ལྟོ་གི་གནས་སྟངས་འདི་ལུ་གཞི་བཞག་སྟེ་གིས་སྦེ་ཡར་རྒྱས་དང་བསྐྱར་ཞིབ་འདི་ཚུ་འབད་དེ་གིས་སྦེ་མ་འོངས་པ་ལུ་ང་བཅས་ར་གི་བུ་བརྒྱུད་འདི་ཚུ་ལུ་ཆོས་ཡོན་ཏན་འདི་དར་བ་དྲགཔ་སྦེ་ག་དེ་སྦེ་སྟོན་ཚུགས་ནི་ཨིན་ན། འདི་ལུ་ང་བཅས་ར་ག་ར་གིས་བརྩོན་ཤུགས་བཏོན་དགོཔ་འདི་ག་ར་གིས་ངོས་ལེན་མས། འདི་ལུ་ཏེ་ཤེས་རིག་ལྷན་ཁག་གིས་ཡང་ཏེ་ད་འདི་ནང་ལུ་བརྩོན་ཤུགས་བསྐྱེད་དེ་གིས་སྦེ་ལས་རིམ་འདི་ཚུ་ཏེ་འདྲ་མིན་སྣ་ཚོགས་ཏེ་བཏོན་དང་སྟོན་བཞིན་པ་འདུག། ཏེ་འདི་ལུ་ང་བཅས་ག་ར་གི་ཧོངས་ལས་ཏེ་རྗེས་སུ་ཡི་རང་ཡོད་ཟེར་ཞུ་ནི་ལགས། མ་པ་ང་བཅས་ཤེས་རིག་ནང་ལུ་ཕྱག་ལཱ་གནང་མི་སློབ་དཔོན་འབད་དེ་འབད་རུང་དེ་ལས་ང་བཅས་ལྷན་ཁག་ནང་ལུ་ཏེ་སྲིད་བྱུས་བརྩམ་མི་ང་བཅས་ར་འབད་དེ་འབད་རུང་ཏེ་ད་ལྟོ་ཕྱག་ཞུ་འབདཝ་ད་ལུ་ཏེ་ཧ་ལམ་ བྱ་སྟབས་བདེ་ཏོག་ཏོ་སྦེ་འགྱོ་དོ་ཟེར་ཞུ་ནི་ལགས། བྱ་སྟབས་བདེ་ཏོག་ཏོ་སྦེ་འགྱོ་དོ་ཟེར་ཞུ་དགོ་མི་འདི་གཙོ་བོ་ར་ང་བཅས་ཀྱི་ཤེས་རིག་གི་ལམ་ལུགས་ནང་ལུ་ཁྱད་ཆོས་གནམ་མེད་ས་མེད་བཟངམ་མདོ་སྟེ་འབད་དེ་འབད་རུང་ཏེ་ང་གིས་བལྟ་འབདཝ་ད་ལུ་གསུམ་དེ་ཅིག་འདུག་ཟེར་ཞུ་ནི། ཏེ་གཅིག་འདི་ང་བཅས་གསེར་ཁྲི་ཁ་ལས་ཤེས་རིག་གི་ཏེ་ཐུགས་འཆར་ང་བཅས་ར་ཤེས་རིག་གི་ལྟ་བ་ལམ་ག་ཏེ་ལས་འགྱོ་དགོཔ་ཨིན་ན། གནས་ཚད་ག་ཅི་བཟུམ་ཅིག་གུ་ལྷོད་དགོཔ་ཨིན་ན། གནས་སྟངས་ག་ཅི་བཟུམ་ཅིག་གུ་ལྷོད་དགོཔ་ཨིན་ན། ཏེ་ཨ་ནི་ང་བཅས་ར་གིས་བལྟཝ་ད་འདི་ཏེ་གནམ་མེད་ས་མེད་ཧིང་སངས་ས་སྦེ་ཡོད་ཟེར་ཞུ་ནི། ཏེ་ལྟ་བ་དང་འཆར་སྣང་འདི་ར་ཧིང་སངས་ས་སྦེ་ཡོདཔ་འདྲཝ་ཅིག་འབད་བ་ཅིན་དེ་ལས་འདི་ཐབས་བྱུས་དང་སྲིད་བྱུས་ལམ་ལུགས་ཚུ་བརྩམ་ནི་གི་ནང་ལུ་ཏེ་བྱ་སྟབས་བདེ་ཏོག་སྦེ་འབྱུངམ་མས་ཟེར་ཞུ་ནི། གཉིས་པ་གི་ཐད་ཁར་ཡོདཔ་ད་ལུ་ཏེ་ང་ར་གིས་ཏེ་ད་ཅི་ཞུ་དོ་བཟུམ་སྦེ་ཨིན། སློབ་དཔོན་སྟོང་ཕྲག་ལྔ་དེ་ཅིག་ལྷགཔ་ཅིག་ཏེ་ཆད་སོཔ་ཅིག། ཏེ་སློབ་དཔོན་རེ་རེ་བཞིན་དུ་ཏེ་ཁོ་ར་གི་སྟབས་བདེ་ཏོག་རྒྱབ་བཅུག་བཞག་སྟེ་གི་སྦེ་ཐ་དམ་ཚིག་ལས་རྒྱུ་འབྲས་ང་བཅས་ར་གི་རྒྱལ་ཁབ་ལུ་ཕྱག་ཞུ་དགོ་ཟེར་མནོ་བསམ་བཏང་སྟེ་གི་སྦེ་ཏེ་ཕྱག་ཞུ་མི་ཨ་ནི་སྦེ་ཏེ་མཇལ་ཡི་ཟེར་ཞུ་ནི། ཏེ་འདི་ཡང་ང་བཅས་ཀྱི་ཁྱད་ཆོས་བཟངམ་འདི་ཏེ་འདི་ཨིན་མས་ཟེར་ཞུ་ནི། ཏེ་གསུམ་པ་གི་ཐད་ཁར་ཡོདཔ་ད་ལུ་ཏེ་ཤེས་རིག་གི་ནང་ལུ་ཆ་མཉམ་གྱི་ཕམ་གྱི་ཧོངས་ལས་ཏེ་གཙུག་སྡེ་འདྲ་མ་འདྲཝ་ཏེ་རོགས་རྒྱལ་འཛིན་གཙུག་ལག་སློབ་སྡེ་ཏེ་ནཱ་ཡང་ཚོགས་སྡེ་གི་ཧོངས་ལས་འབད་དེ་འབད་རུང་གཞུང་གི་ཧོངས་ལས་འབད་དེ་འབད་རུང་ཤེས་རིག་འདི་ཁག་ཆེ། ཤེས་རིག་གུ་ཐུགས་ཀྱི་ཚ་གྱང་བཞེས་ཏེ་གི་སྦེ་ཏེ་རྒྱབ་སྐྱོར་གནང་བཞིན་དུ་ར་ཡོད་ཟེར་ཞུ་ནི། ཨ་ནི་ཁྱད་ཆོས་གསུམ་ཡོདཔ་ལས་བརྟེན་ཏེ་གི་སྦེ་ཏེ་ད་རེས་ང་བཅས་ཀྱི་གསུང་གྲོས་སྟབས་བདེཝ་མ་བདེཝ་ཚུ་ག་ར་ཏེ་སེལ་མ་ཚུགསཔ་འདི་རྩ་དང་སྤུ་ལས་མི་མཐོངམ་མས། ཏེ་ང་གིས་འདི་ཏེ་འདི་གོ་སྐབས་སྦོམ་ཅིག་སྦེ་ཏེ་ཨ་ནི་ཁྱད་ཆོས་ཚུ་ང་བཅས་ཀྱིས་ངོས་ལེན་འབད་དེ་གི་སྦེ་ཏེ་གཡོག་བཀོལ་ཏེ་གི་སྦེ་ཏེ་འབདཝ་འདྲཝ་ཅིག་འབད་བ་ཅིན་ཏེ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་འདི་ཏེ་ང་བཅས་ཨ་ལུ་བུ་ཚུ་སྦོམ་ཐལ་འབདཝ་ད་ལུ་ཏེ་ག་ཏེ་འགྱོ་སྟེ་འབད་དེ་འབད་རུང་འཛམ་བུ་གླིང་ག་ཏེ་འགྱོ་སྟེ་འབད་དེ་འབད་རུང་ར་ང་འབྲུགཔ་ཨིན་ཟེརཝ་ད་ལུ་དཔའ་ཉམས་བསྐྱེད་དེ་གི་སྦེ་སླབ་ཚུགསཔ། མགུ་ཏོ་ཡར་སེང་སྟེ་གི་སྦེ་ང་འབྲུག་པའི་གི་མི་ངོམ་ཨིན་ཟེར་སླབ་ཚུགས་པའི་གི་གནས་སྟངས་ཅིག་ཨ་ནི་བཟོ། གཉིས་པ་གི་ཐད་ཁར་ཡོདཔ་ད་ལུ་རྒྱལ་ཁབ་ག་ཏེ་འགྱོ་སྟེ་འབད་དེ་འབད་རུང་ར་ཁོ་ར་གི་རིག་པ་རིག་རྩལ་དང་ཤེས་ཡོན་ལྕོགས་གྲུབ་ཚུ་ལག་ལེན་འཐབ་སྟེ་གི་སྦེ་ཏེ་གཞན་མི་རྒྱལ་ཁབ་ཀྱི་ཏེ་ཨ་ལུ་བུ་ཚུ་གིས་འབད་ཚུགས་མི་ང་བཅས་ཨ་ལུ་བུ་ཚུ་གིས་འགྲན་ཟླ་སྦེ་འབད་ཚུགས་པའི་གི་གནས་སྟངས་ཏེ་བཟོ་ཚུགས་པའི་གི་ཏེ་གོ་སྐབས་སྦོམ་སྦེ་ར་ཏེ་མཇལཝ་མས་ཟེར་ཞུ་ནི། ད་ཨ་ནི་འབདཝ་ལས་བརྟེན་ཏེ་གི་སྦེ་ད་རེས་བཟུམ་གྱི་རྩོད་བསྡུར་བྱུང་མི་འདི་གིས་ཡང་ཏེ་ང་བཅས་ཀྱི་ཐབས་བྱུས་གསརཔ་ཐབས་ལམ་གསརཔ་བཏོན་ནི་གི་ནང་ལུ་ཏེ་ཁེ་ཕན་སྦོམ་སྦེ་ར་ཏེ་ཐོབ་ཚུགས་པས་ཟེར་ཞུ་ནི་ལགས། ལགས་ལགས་སོ་བཀའ་དྲིན་ཆེ་ལགས། ཏེ་མ་གཞི་གིས་མང་ཤོས་ཅིག་གིས་ར་ལས་རིམ་འདི་ལེགས་ཤོམ་སྦེ་ར་གཟིགས་སོང་མནོ་བའི་གི་རེ་བ་འདི་ང་བཅས་ཁ་ཐུག་བསྐྱེད་དོ། ཏེ་ད་རེས་ཏེ་མཇུག་བསྡུ་སྦེ་ཞུ་དགོཔ་ཅིག་འབད་བ་ཅིན་ད་རེས་ཤེས་རིག་སྤུས་ཚད་ཀྱི་གནད་དོན་གྱི་ཐོག་ལས་ང་བཅས་ཀྱིས་དེ་སྦེ་རྩོད་བསྡུར་གྱི་ཐོག་ལས་ཏེ་འདི་ནང་ལུ་ནཱ་སློབ་དཔོན་གོངམ་སློབ་དཔོན་ཚུ་སློབ་ཕྲུག་ཚུ་ནཱ་ཞུ་སྟེ་གི་སྦེ་དེ་སྦེ་འབདཝ་ད་ལུ་མཐའ་མཇུག་ཁར་འབདཝ་ད་ལུ་ཁག་ཆེ་ཤོས་འདི་ག་དེ་སྦེ་འགྱོཝ་སྨོ་ཟེར་བ་ཅིན་ད་ལ་ལུ་གི་སློབ་དཔོན་ཚུ་གི་ཁ་ཐུག་ལས་འབད་བ་ཅིན་རྩ་གཞུང་ཧེ་མ་མེད་དེ་ད་རེས་མེདཔ་བཟོ་འབདཝ་ད་ལུ་དེ་གིས་སྟབས་མ་བདེཝ་སྤུས་ཚད་ལས་གནོད་དོ་བཟུམ་སྦེ་ལོགས་ཅིག་ཁ་ལས་ད་རེས་ཡོད་མི་འདི་དེ་ཐིམ་བཟོ་སྟེ་གི་སྦེ་ཏེ་བསྒྱུར་བཅོས་མ་འབད་བར་འབདཝ་ད་ལུ་དེ་གིས་སྟབས་མ་བདེཝ་ཡོདཔ་བཟུམ་ཅིག་སྦེ་ལོགས་ཅིག་ཁ་ལས་སློབ་དཔོན་འདི་ཚུ་ལུ་ཐོབ་རིམ་པ་དང་ཏེ་མཐུན་རྐྱེན་འདི་ཚུ་གི་ལོ་རྒྱུས་ཐོན་འབདཝ་ད་ལུ་ཏེ་འདི་ཚུ་ག་ར་ཏེ་གཞུང་གི་ཁ་ཐུག་ལས་སྲིད་བྱུས་བརྩམས་དང་བརྩམས་བཞིན་དུ་ཏེ་དེ་གི་ནང་ལས་ཤེས་རིག་ལྷན་ཁག་གིས་ཕྱག་ལཱ་མཛདཔ་ཨིན་མས། དེ་གི་ནང་ལས་ཏེ་རྒྱལ་འཛིན་གཙུག་ལག་སློབ་སྡེ་དང་དེ་བཟུམ་སྦེ་གི་འབྲེལ་བ་ཡོད་པའི་གི་ཏེ་ལྷན་ཁག་དང་གཙུག་སྡེ་ཚུ་གིས་རྒྱབ་སྐྱོར་གནང་དང་གནང་བཞིན་དུ་འབདཝ་ད་ལུ་ཏེ་མཐའ་མཇུག་ཁར་འབདཝ་ད་ཁག་ཆེ་ཤོས་ཕུན་སུམ་ཚོགས་དགོཔ་འབད་བ་ཅིན་ཏེ་ང་རའི་ཁ་ཐུག་གསོལ་འདེབས་ཟེར་ཟེར་རུང་ཕམ་དང་སློབ་ཕྲུག་འདི་ར་ཁག་མི་ཆེ་ག་ཟེར་ཞུ། མཐའ་མཇུག་ཁར་ལུ་ཕམ་དང་སློབ་དཔོན་གྱིས་ར་འབད་རུང་ཏེ་འགན་ཁུར་འདི་འདྲན་འདྲ་འབག་སྟེ་གི་སྦེ་ཏེ་སློབ་དཔོན་དང་ཏེ་གཞུང་དང་གཅིག་ཁར་ལུ་མཉམ་འབྲེལ་འབད་དེ་གི་སྦེ་ཏེ་དེ་མཐུན་འབད་དེ་གི་སྦེ་ཏེ་ཕྱག་ལཱ་གནང་དགོཔ་ཅིག་འབད་བ་ཅིན་ཏེ་མ་འོངས་པའི་ནང་འབྲུག་རྒྱལ་ཁབ་འདི་ནང་ལུ་ཤེས་རིག་གི་སྤུས་ཚད་འདི་ཡར་དྲག་ཏེ་ངེས་པར་དུ་འགྱོ་འོང་མནོ་བའི་གི་རེ་བ་འདི་ང་བཅས་ཁ་ཐུག་བསྐྱེད་དོ་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གི་ད་རེས་ནཱ་དུས་ཚོད་མེད་དེ་ར་འབད་རུང་ཏེ་མི་རྗེ་བློན་པོ་གིས་གཙོས་ཏེ་གི་མཁས་ཅན་གྱི་འཐུས་མི་མཁས་བཙུན་གཙུག་ལག་སློབ་སྡེ་གི་གཙོ་འཛིན་གོངམ་དེ་བཟུམ་སྦེ་སྒེར་གྱི་ཁ་ཐུག་ལས་ཏེ་དེ་བཟུམ་སྦེ་བཅའ་མར་གཏོགས་གནང་མི་འདི་ལུ་བཀའ་དྲིན་ཆེ། དེ་བཟུམ་སྦེ་ར་ཏེ་ནཱ་སློབ་དཔོན་དང་སློབ་ཕྲུག་ཚུ་གིས་ཡང་བཅའ་མར་གཏོགས་གནང་མི་འདི་ལུ་བཀའ་དྲིན་ཆེ་ཞུ་ནི་ལགས། ཏེ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ། ད་འདི་གུ་ཐུག་སྟེ་གི་སྦེ་ང་བཅས་ར་ད་འདི་ད་ལས་ཏེ་ཆོས་ཚན་ཁྱད་ཆོས་ཏེ་ལུ་ཏེ་མ་འོངས་ནང་བྱོན་ནི་གི་སྦེ་ཞུ་ནི་ལགས། ཨེབ་ཚུགས་ཚུགས་ཏེ་ཕར་བཞུགས་ས་ཧ་ར་ཨེབ་སྟེ་གི་སྦེ།